ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་སེམས་རྟོགས་ཁ་རྫོང་ནང་སྦེ་ཉིནམ་གསུམ་གྱི་རིང་སྤྱན་རས་གཟིགས་ཀྱི་སྒྲུབ་ཆེན་འདི་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་ད་རིས་ལས་འགོ་བཙུགས་མི་སྒྲུབ་ཆེན་འདི་ནང་དགེ་སློང་ཞལ་གྲངས་150གིས་གྲལ་ཁར་གཏོགས་པའི་བསྒང་ར་འདུག། སྒྲུབ་ཆེན་འདི་ཡང་འཛམ་གླིང་ཞི་བདེ་དང་དགའ་སྐྱིད་འབྱུང་ཐབས་ཀྱི་དོན་ལུ་གནང་དོ་ཡོདཔ་ཨིན་མས། ཏེ་སྒྲུབ་ཆེན་འདི་གིས་བྱམས་དང་སྙིང་རྗེ་ལུ་གཙོ་རིམ་བཟུང་དོ་ཡོདཔ་ད་སྒྲུབ་ཆེན་འདི་ཡང་གཟའ་ཟླ་བའི་ཚེ་གྲོལ་ནིའི་ལས་རིམ་འདུག། ད་ང་བཅས་ར་འཕགས་པ་སྤྱན་རས་གཟིགས་ཀྱི་སྐུ་འདྲ་འདི་གཞན་དང་ནཱ་གི་འདི་རྩ་ལས་མི་འདྲ་ཡ་ལགས། ད་ནཱ་གི་འདི་མ་འདྲ་མི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་ཏེ་ནཱ་གི་འདི་ང་བཅས་ར་ད་བླ་སྒྲུབ་ཟེར་ཏེ་ང་བཅས་ར་ད་ཐུན་བཏང་མི་གི་གནས་སྐབས་འདི་ནང་ལུ་ཏེ་བླ་སྒྲུབ་བཏང་མི་གི་གནས་སྐབས་འདི་ནང་ལུ་ལྷ་འདི་སྤྱན་རས་གཟིགས་སེམས་དཔའ་སུམ་བརྩེགས་ཟེར་མི་འདི་གསལ་དགོ་པས་ལགས། ད་ཨ་ནི་སྦེ་འབད་ནི་འདི་གིས་ནཱ་གི་འདི་ཏེ་སེམས་དཔའ་སུམ་བརྩེགས་འདི་ཨིན་པས། ཏེ་ཨ་ནི་སྦེ་འབད་ནི་འདི་གིས་རྟེན་འདི་གནམ་མེད་ས་མེད་ཀྱི་བྱིན་རླབས་ཨིན་པས། ང་བཅས་ར་ད་འཕགས་པ་སྤྱན་རས་གཟིགས་ལུ་གསོལཝ་བཏབ་འགྱོ་ཅི་འབད་བ་ཅིན་སྤྱིར་གྱིས་འཛམ་བུ་གླིང་འདི་ནང་ལུ་ཏེ་ང་བཅས་ར་ཞི་བདེ་བྱུང་ནི་ཨིན་པས། ལྷག་པར་དུ་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་དཔོན་ཏེ་ཡབ་སྲས་ཀྱིས་དབུ་གཙོས་པའི་གི་ཏེ་ང་བཅས་ར་སྐུ་འཁོར་ལྷན་རྒྱས་ཆ་ཁྱབ་སྐུ་ཚེ་ཞབས་པད་བརྟན། འབངས་འདི་ཏེ་ཆ་ཁྱབ་འདི་ཏེ་བདེ་སྐྱིད་རྫོགས་ལྡན་གྱི་དཔལ་ལུ་ལོངས་སྤྱོད་འབད་བའི་ཏེ་འབད་ཚུགས་པའི་གི་དམིགས་ཡུལ་གྱིས་འབད་འབད་ཞིནམ་ལས་ཏེ་ང་གིས་ཏེ་སྒྲུབ་ཆེན་འདི་དེ་སྦེ་འགོ་འདྲེན་འཐབ་འཐབཔ་ཨིན་ཟེར་ཞུ་ནི་ལགས། འབྲུག་ལུ་ཧེ་མའི་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་མི་ལུང་ཕྱོགས་ཀྱི་གོ་བསྡུར་ཞལ་འཛོམས་ནང་ལུ་ལྷོ་ཨེ་ཤི་ཡ་དང་ཤར་ལྷོ་ཨེ་ཤི་ཡ་གི་རྒྱལ་ཁབ་ཚུ་ནང་ལས་ཞིབ་འཚོལ་པ་དང་གསོ་བའི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། དེ་སྒང་ཁོང་ཆ་ཁྱབ་ཀྱིས་ནད་ཡམས་ཚུ་ཐོན་པ་ཅིན་དེ་འཕྲོ་ལས་ར་གདོང་ལེན་འབད་ཐངས་དང་སྟབས་མ་བདེཝ་ཡོད་མི་ཚུ་མཉམ་འབྲེལ་སྦེ་སེལ་དགོ་པའི་སྐོར་ལས་གྲོས་བསྡུར་འབད་ཡོདཔ་ཨིན་མས། ཏེ་རྒྱལ་སྤྱི་གི་སྨན་ཁབ་ལྟེ་བའི་ནང་ལས་དྲུང་འཚོ་ཅིག་གིས་བཤད་མི་ནང་འབྲུག་ལུ་སྨན་ཁབ་ཀྱི་ཁྱབ་ཚད་དང་ནད་པའི་འཛིན་སྐྱོང་གི་ལམ་ལུགས་ཚུ་སྒྲིང་སྒྲིང་ཡོདཔ་ལས་གསོ་བའི་གི་ལམ་ལུགས་འདི་གཞན་དང་མ་འདྲཝ་ཅིག་འདུག་ཟེར་ཨིན་མས། ཨིན་རུང་ནད་ཡམས་རེ་ཐོན་པ་ཅིན་གྲ་སྒྲིག་ཚུ་འབད་དགོཔ་འདུག་ཟེར་བཤད་ཅི། དེ་ཡང་ལྟ་རྟོག་དང་སྨན་ཁབ་ཚུ་བརྩིས་ཏེ་སྦེ་ལུང་ཕྱོགས་ཀྱི་མཉམ་འབྲེལ་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། Interesting, and since I came the first time to Bhutan, འབྲུག་ལུ་གསོ་བའི་ལམ་ལུགས་འདི་སྒྲིང་སྒྲིང་དང་དཔེ་སྟོན་བཏུབ་སྦེ་འདུག། ཏེ་ནད་པའི་བརྡ་དོན་ལམ་ལུགས་ལས་བརྟེན་མི་ཚུ་སྨན་ཁང་ནང་འོང་པའི་སྐབས་བརྡ་དོན་ཁ་གསལ་ཚུ་ག་ར་སྟབས་བདེ་ཏོག་ཏོ་སྦེ་ཐོབ་ཚུགས་པས། ཨིན་རུང་ནད་ཡམས་ཚུ་ཐོན་པའི་སྐབས་ལུང་ཕྱོགས་རྒྱལ་ཁབ་ཚུ་གི་བར་ན་མཉམ་འབྲེལ་འབད་དགོཔ་ཁག་ཆེ། This needs to be a regional or broader approach to be prepared for a future pandemic. རྩི་རང་ལུ་སྡོད་མི་དང་ཐིམ་ཕུག་དང་གསར་སྤང་གི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་འགྲམ་ཕུ་ལུ་ཡོད་པའི་འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་བླུགས་སའི་གི་ས་གོ་ནང་ཞབས་ཏོག་མགྱོགས་དྲགས་སྦེ་མ་ཐོབ་མི་ལུ་བརྟེན་ཏེ་དབུགས་སྐམ་སྟེ་འདུག། དེ་ཡང་རྒྱུན་འགྲུལ་འཐབ་མི་ཚུ་ས་གོ་འདི་ནང་ས་སྣུམ་བླུགས་ནིའི་དོན་ལུ་གྱལ་ནང་ལུ་ཡུན་རིངམོ་སྦེ་སྒུག་དགོཔ་ཐོན་ཏེ་ཟླཝ་གཉིས་ལྷགཔ་ཅིག་འགྱོ་དོ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་སླབ་མི་ནང་ཞབས་ཏོག་འདི་ཡར་དྲག་གཏང་ནིའི་དོན་ལུ་ལས་བྱེདཔ་མང་སུ་སྦེ་བཙུགས་དགོཔ་འདུག་ཟེར་ཨིན་མས། ཨ་ནི་འདི་དམ་ཕུ་ལུ་ཡོད་པའི་འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་བླུགས་སའི་ས་གོ་ནང་ཉིན་ལྟར་གྱི་མཐོང་སྣང་ཅིག་ཨིནམ་ད་དེ་ནང་སྣུམ་འཁོར་ཚུ་དྲོ་པ་ཆུ་ཚོད་ཕྱེད་དང་10་དེ་ཅིག་ལས་བརྒལ་ནང་སྟེ་དེ་ཡང་ཆུ་ཚོད་ཕྱེད་དང་གསུམ་དེ་ཅིག་ལུས་དོ་ཡོདཔ་ཨིན་མས། དེ་མ་ཚད་ཉིན་མ་ཁམས་ཅིག་ཁར་ས་སྣུམ་ཕབ་ལེན་འབད་བའི་སྐབས་ལུ་ཡང་གནས་སྟངས་དེ་དེ་སྦེ་ར་འོང་དོ་ཡོདཔ་ལས་དེད་གཡོགཔ་ཚུ་ཙིགཔ་ཟ་བའི་ཤུགས་ཀྱིས་དེ་ནང་གི་ལས་བྱེདཔ་ཚུ་དང་གཅིག་ཁར་ཁ་ཤ་ཡང་རྐྱབ་དོ་ཡོདཔ་ཨིན་མས། མ་གཞི་ས་གོ་དེ་ནང་ས་སྣུམ་བླུགས་ནི་གི་འཕྲུལ་ཆས་དྲུག་ཡོད་རུང་སྐོར་རྒྱབ་རེ་ནང་ལས་བྱེདཔ་གཅིག་ལས་བརྒལ་མི་འོང་དོ་ཡོད་པའི་ཁར་ས་སྣུམ་པེ་ཊོལ་དང་ཌི་ཟེལ་གཉིས་ཆ་ར་ལས་བྱེདཔ་དེ་གིས་བླུགས་དགོ་དོ་ཡོདཔ་ལས་དུས་ཡུན་ལེ་ཤ་འགོར་དོ་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་ད་རེས་མི་སྟོབས་མ་ལང་པའི་དཀའ་ངལ་ཐོན་མི་དེ་ཡང་ཟླཝ་དག་པ་ཅིག་གི་ཧེ་མ་ལས་བྱེདཔ་དག་པ་ཅིག་ནང་འཁོད་ཀྱི་སྟབས་མ་བདེཝ་ཚུ་ལས་བརྟེན་དགོངསམ་ཞུ་འགྱོ་མི་ལུ་བརྟེན་ཏེ་ཨིན་ཟེར་བཤད་ཅི། ཧེ་མ་འབད་བ་ཅིན་འདི་མི་རོགས་ས་གོ་བཞི་ཆ་ར་ནང་ལས་སྦེ་ཨ་ནི་མར་ཁུ་བླུགས་དེས་ལགས། ཏེ་ད་རེས་ནངས་པ་འབད་བ་ཅིན་འདི་མི་གཅིག་གིས་པེ་ཊོལ་བླུགས་མི་ཡང་ཏེ་མི་གཅིག་ཌི་ཟེལ་བླུགས་མི་ཡང་གཅིག་འབདཝ་ད་ལུ་ལ་ལུ་ཅིག་ཀས་ཊ་མར་གྱིས་ཏེ་རོགས་ལ་ལུ་ཅིག་ཚབ་ཚབ་ཡོད་མི་ཨ་ནི་ཚུ་འབདཝ་ད་ལུ་ཏེ་ཧེ་ཏེ་ཚེ་ཨ་ནི་འབདཝ་མས་ལགས། ཏེ་མར་ཁུ་འདི་ལེན་ན་འདི་ཡོདཔ་ཅིག་ཨ་དྷ་གྷན་ཊ་གྷན་ཊ་ཅིག་ཨ་ནེམ་ཅིག་འདི་མ་པ་ལས་དགོ་མས། མར་ཁུ་བླུགས་མི་མི་ཕུད་རྡོག་གཅིག་ལས་མེད། འདི་ཡར་རྐྱབ་མར་རྐྱབ། དེ་ལས་ཁྲེ་ཁྲེ་བ་ང་བཅས་ད་ཨ་ཙི་ཚབ་ཚབ་ཡོད་ཨ་ནི་སྦེ་འགྱོ་དགོ་པས་ཟེར་སླབ་ད། ཏེ་ཁྱེད་ར་འགྱོ་འགྱོ་ནི་ར་ཨིན་ཟེར་མས་ལགས། ཁྱེད་ར་འགྱོ་འགྱོ་ནི་ར་ཨིན། ང་བཅས་ལུ་ནང་ད་ག་ནི་ཡང་མེད་ཟེར་སླབ་མི་འདུག་ལགས། ད་ཨ་ནི་འབདཝ་ད་ད་ང་གིས་ཁ་སེམས་ཚ་ཅིག་འདི་ཞུ། ཏེ་ཁྱེད་ར་སྟབས་བདེ་ནི་ཅིག་འབད་བ་ཅིན་ཏེ་ང་བཅས་འདི་ག་ནི་ཡང་མེདཔ་ཅིག་མེན་སྨོ་ཟེར་ཞུ་ཡི་ལགས། ད་ང་བཅས་ད་ཏེ་མི་སེར་ལུ་ཞབས་ཏོག་ཞུ་མི་ཅིག་ཨིན་ཟེར་ལགས་ཧོར་ཅིག་འབད་འབདཝ་ད། སུ་ང་པ་གི་ག་ག་སི་ལིག་པུ་ལ་ག་ཡི་ལུག་ཅོན་ཅང་འོ་ནི་ག་གི་ལུག་པོ་ལགས། ང་གི་ཆ་རོགས་ཚུ་གིས་འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་འདི་ལེགས་ཤོམ་འདུག་ཟེར་སླབ་སྟེ་ཏེ་ང་བཟུམ་གྱི་མི་ལེ་ཤ་ཅིག་གིས་ར་ཨ་ནི་ས་སྣུམ་བླུགས་ས་འདི་གདམ་ཁ་རྐྱབ་དོ་ཡོདཔ་ལས་ས་གོ་འདི་ནང་གོ་རྡོག་དྲགས་ཅིག་ལུ་འགྱུར་མས། དེ་མ་ཚད་ཐིམ་ཕུག་དང་དགེ་ལེགས་ཕུག་ལུ་རྒྱུན་འགྲུལ་འཐབ་མི་ཚུ་ཡང་ནཱ་ལུ་སྒུགཔ་མས། ཏེ་ཨིན་རུང་འབྲུག་ཚོང་འབྲེལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་འབད་བ་ཅིན་ས་སྣུམ་བླུགས་སའི་ནང་ལཱ་འབད་མི་གསརཔ་འཕྲལ་ར་བཙུགས་ནི་སྦེ་ཡོད་ཟེར་བཤད་ཅི། ཚེ་དབང་པེ་སེན་ཇར། འཕྲལ་འཕྲལ་མི་ཚུ་ཚབ་ཚབ་སྦེ་འགྱོ་མི་ཡོདཔ་ད་ང་བཅས་ས་སྣུམ་དུམ་གྲ་ཅིག་ལས་བརྟེན་ཏེ་ལོ་དགོཔ་ཐོནམ་མས། དེ་བཟུམ་སྦེ་ས་སྣུམ་བླུགས་ནི་འདི་གནམ་མེད་ས་མེད་དུས་ཚོད་འགོརཝ་མས། ང་བཅས་བཟུམ་གྱི་དེད་གཡོགཔ་ཚུ་ལུ་འདི་དུས་ཚོད་འདི་གནམ་མེད་ས་མེད་ཁག་ཆེཝ་ལས་འགྲུལ་པ་ཐོབ་པའི་སྐབས་ལུ་མགྱོགས་སུ་ཅིག་སྦེ་འགྱོ་དགོ་པས། ཨིན་རུང་ས་སྣུམ་བླུགས་སའི་ས་གོ་འདི་ནང་གྱལ་ནང་འདི་ཡོད་མི་འདི་གིས་ཕྱིསཔ་མས། ཏེ་ས་གོ་འདི་ནང་སྣུམ་འཁོར་ཚུ་ལེ་ཤ་སྦེ་སྒུག་མི་ལུ་བརྟེན་ཐིམ་ཕུག་དང་གསར་སྤང་གི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ཐུགས་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་འབད་བ་ཅིན་ས་སྣུམ་བླུགས་སའི་ས་གོ་ནང་ལཱ་འབད་མི་ཐེབས་བཙུགས་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ལས་མགྱོགས་པ་ར་བཙུགས་འོང་ཟེར་བཤད་ཅི། ཏེ་ས་སྣུམ་བླུགས་སའི་ས་གོ་འདི་སྤྱི་ལོ་2023སྤྱི་ཟླ་8པའི་ནང་ལས་གཡོག་བཀོལ་ནི་འགོ་བཙུགས་ཡོད་རུང་ད་རེས་རྩི་རང་ལུ་འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་བླུགས་ས་རྩིས་ཏེ་ས་སྣུམ་བླུགས་སའི་ས་གོ་གཉིས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་དགའ་ཚལ་ཚོགས་གོངམ་རྒེད་འོག་ནང་ལུ་ཞིང་ཆུ་མ་ལངམ་པའི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་དཀའ་ངལ་དེ་ལས་བརྟེན་སོ་ནམ་གྱི་ལཱ་དང་འཚོ་བའི་གནས་སྟངས་ལུ་ཐོ་སྦོམ་སྦེ་ར་ཕོག་ཅི་ཟེར་ཨིན་མས། ཨིན་རུང་ཤུལ་མ་གི་ལོ་ལྔ་གི་ནང་འཁོད་ཞིང་ཆུ་གི་ལས་འགུལ་སྦོམ་ཅིག་འགོ་འདྲེན་འཐབ་ནི་འཆར་གཞི་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། ཞིང་ཆུ་མ་ལངམ་པའི་དཀའ་ངལ་ཡོད་རུང་སོ་ནམ་པ་ཚུ་གིས་ཆར་ཆུ་ལུ་བརྟེན་ཏེ་ལྕང་ལཱ་ཚུ་རྐྱབ་སྟེ་ར་ཡོད་རུང་ཆརཔ་འདི་ཏན་ཏན་སྦེ་མི་རྐྱབ་དོ་ཡོདཔ་ལས་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་སོ་ནམ་པ་ཚུ་དང་འཁྲིལཝ་ད་ད་རེས་ཡོད་པའི་ཞིང་ཆུའི་སྐབས་མང་ཤོས་ཅིག་ར་ཆརཔ་ལུ་བརྟེན་དགོ་དོ་ཡོདཔ་ལས་ཆརཔ་མ་རྐྱབ་པ་ཅིན་ཞིང་ཆུ་ལངམ་སྦེ་མི་ཐོབ་པས་ཟེར་བཤད་ཅི། ས་གནས་ཀྱི་མི་ཚུ་གིས་ལྕང་ལཱ་རྐྱབ་ནི་གི་དོན་ལས་ཆར་ཆུ་བརྟེན་སྡོད་དེ་ལོ་ངོ་བཅུ་ཕྲག་ལས་བཅད་དེ་ལང་ནུག། མི་ཚུ་གིས་སླབ་མིའི་ནང་ཞིང་ཆུ་མ་ལངམ་པའི་དཀའ་ངལ་ལས་བརྟེན་ས་གཞི་མང་ཤོས་ཅིག་ར་བཟའ་སྤྱོད་མ་འབད་བར་ལུས་ཏེ་ཡོདཔ་མ་ཚད་ཐབས་ལམ་ཚུ་མགྱོགས་སུ་ཅིག་སྦེ་མ་བཏོན་པ་ཅིན་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐོན་ནི་མས་ཟེར་ཨིན་མས། དེ་ཡང་ད་རེས་རྒེད་འོག་དེ་ནང་ཆུ་གཞི་ཨེ་ཀར་280མ་ལངམ་ཅིག་དང་སྐམ་གཞི་ཨེ་ཀར་80དེ་ཅིག་བཟའ་སྤྱོད་མ་འབད་བར་བཞག་སྟེ་ཡོདཔ་ཨིན་མས། སྔོན་མ་ང་བཅས་ར་ཕ་མའི་སྐབས་ལུ་འབད་བ་ཅིན་ཏེ་ས་གཞི་ང་ར་གིས་བལྟཝ་ད་སྔོན་མ་འདི་སྤང་ཆུང་ཀུ་ཅིག་ར་མ་མཐོང་ལགས། ག་ར་ལྕང་ལཱ་རྐྱབ་སྟེ་གིས་སྦེ་དགུན་འབད་བ་ཅིན་དགུན་ཐོག་དཀར་པད་ཁ་ནཱ་བཏབ་སྟེ་སྦེ་འདུག་ཟེར་ཞུ་ནི་ལགས། ད་ད་རེས་ནངས་པ་ད་ང་བཅས་ར་ས་གི་ཚ་དྲོད་དང་བསྟུན་གནམ་གཤིས་ཀྱི་འགྱུར་བ་དང་བསྟུན་སྦེ་འབད་ང་ལས་ཞིང་ཆུ་འདི་གནམ་མེད་ས་མེད་དཀའ་ངལ་སྦོམ་སྦེ་ཐོན། མ་ལངམ་མི་དཀའ་ངལ་ཐོནམ་ལས་བརྟེན་ཏེ་སྦེ་ད་དགུན་ཐོག་བཏབ་ནི་ཕར་སྦེ་བཞག། ད་ལྕང་ལཱ་གི་ བྱཱར་གྱི་ལཱ་འབད་ནི་ནང་ལུ་ཞིང་མངམ་ར་སྤང་ལུས་ཏེ་ཡོད་ཟེར་ཞུ་ནི་ལགས། དང་པ་ཅིག་ལུ་ཆར་ཆུ་དུས་ལུ་འབབ་མ་བཏུབ་པའི་གི་དཀའ་ངལ། གཉིས་པ་ཟེརཝ་ད་ལུ་ཞིང་ཆུ་སྤྱོད་ཐངས་ཀྱི་ཐོབ་དབང་འདི་འདྲ་མཉམ་དང་དྲང་བདེན་མེད་པའི་གི་དཀའ་ངལ་དང་གདོང་ལེན་མི་ཉམ་ཆུང་འདི་ཚུ་ལུ་ཏེ་ད་སྦོམ་སྦེ་ར་བྱུང་སྟེ་གི་ཡོད་ཟེར་ཞུ་ནི་ཨིན་ལགས། ཆུ་འདི་མེད་པའི་སྒང་ལས་མི་སེར་གྱི་རེ་བ་དང་རེ་ཞིག་མ་རྫོགས་པར་ལཱ་ག་དེ་སྦེ་སེམས་ཤུགས་བསྐྱེད་འབད་དེ་འབད་ས་ཅི་རུང་ཏེ་ད་འབྲུ་སྣ་དགུ་ག་ར་ལུ་དགོ་མི་འདི་དུས་ཚོད་ཁར་ལུ་ཆུ་འདི་མེད་པ་ཅིན་ཏེ་ཡར་རྒྱས་མི་བཏང་པས་ལགས། མ་བཏང་པའི་སྒང་ལས་ཏེ་ད་མི་སེར་ལུ་ཐོ་འདི་བརྒྱ་ཆ་ལས་བརྒྱ་སྦེ་ར་ཕོག་དོ་ཟེར་ཞུ་ནི་ཨིན་ལགས། ངེ་གི་སྤྱི་འོག་ནང་བཟུམ་ཅིག་འབད་བ་ཅིན་འདི་ད་ས་གཞི་གི་འདི་ཧ་ལམ་ད་ག་ར་ཆམ་ཆིམ་རེ་ཡོད་པའི་འབད་ནི་འདི་གིས་ལགས། ད་ཨ་ནི་ཆུ་ལས་བརྟེན་ཏེ་འབད་སྒང་ལས་ཏེ་ས་འདི་ཚུ་སྤང་ལུས་འབད་བའི་སྒང་ལས་ཏེ་ལ་ལུ་ཅིག་འདི་ད་ལོ་གཅིག་གི་ལྟོ་ཡང་མ་ལངམ་ཡོད་ཟེར་ཞུ་དོ་ལགས། ད་དགུན་ལུ་ས་བཞི་གི་ལཱ་འབད་འབད་གེ་ཟེར་བ་ཅིན་ཆུ་འདི་ལས་བརྟེན་སྨོ་ལགས། ས་བཞི་གི་ལཱ་ཡང་འབད་ཐབས་ཅིག་མེདཔ་ཅིག་ཡར་སོང་སྦེ་འབད་ནི་འདི་གིས་ཏེ་དེ་སྦེ་ས་གོ་མེད་པའི་སྒང་ལས་ཏེ་ད་ང་བཅས་མི་སེར་ཉམ་ཆུང་ཏེ་ད་ཨ་ཙི་ཙི་བརྒྱ་ཆ་ལས་བརྒྱ་ཕོག་པ་ཅིན་ཁལ་གཅིག་དེ་ཅིག་ལུ་འདི་ཐོ་སྦོམ་སྦེ་ར་ཕོག་སྟེ་ཡོད། ས་གནས་ཐུང་ནི་ནང་འདི་ཏེ་ཨ་ཙི་ཙི་དུས་ཅི་ལཱ་འབད་མི་འདི་གིས་སང་ཕོད་ཐོན་ཏེ་མ་ལངམ་སྦེ་ཡོད་ཟེར་ཞུ་དོ་ལགས། ཨིན་རུང་ཞིང་ཆུ་མ་ལང་པའི་དཀའ་ངལ་དེ་སྤྱི་ལོ་2030ལས་སེལ་ཚུགས་པའི་རེ་བ་འདུག། དེ་ཡང་ད་རེས་ཡོད་པའི་ཆུའི་ཀ་ཁ་ལས་ཀི་ལོ་མི་ཊར་20ལྷགཔ་ཅིག་གི་ས་ཁར་ཡོད་མི་ཧེ་མཚོ་གཙང་ཆུ་ནང་ལས་ཞིང་ཆུ་བཏོན་ནི་གི་འཆར་གཞི་ཡོད་མི་ལུ་བརྟེན་ཏེ་ཨིན་མས། ཨེ་ཤི་ཡན་ཌི་ཝེ་ལོབ་མེནཊ་བེངཀ་ཟེར་ADBགི་ཁ་ཐུག་ལས་སྦེ་ཏེ་ཏི་རུ་འདི་དེ་ནང་ལས་སྦེ་བཏང་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ཏི་རུ་གི་ཚད་གཞི་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ས་ཡ་600ལྷགཔ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་སར་ཝེ་འདི་ཚུ་ག་ར་ཡོངས་སུ་རྫོགས་སྦེ་རྐྱབ་སྟེ་གི་སྦེ་ད་མཇུག་མཇུག་ར་ཏེ་ནཱ་ལུ་ཊེན་ཌར་རྐྱབ་ནི་གི་གདོང་ཁ་གུ་དཔག་སྟེ་གི་སྦེ་ཡོད་ཟེར་ཞུ་ནི། ཨ་ནི་ཊེན་ཌར་འདི་ད་ད་རེས་དབྱིན་ཟླ་བདུན་པའི་གི་ཟླ་མཇུག་ཡང་ན་དབྱིན་ཟླ་བརྒྱད་པའི་གི་ཟླ་འགོ་ལུ་ཏེ་ཊེན་ཌར་འདི་རྐྱབ་ནི་གི་གདོང་ཁ་གུ་དཔག་སྟེ་གི་སྦེ་ད་ཨ་ནི་ཅིག་གི་གནས་ས་ཁར་ལུ་ལྷོད་དེ་གི་སྦེ་ཡོད་ཟེར། ཏེ་ལས་འགུལ་དེ་གིས་མགར་ས་མཚོ་གོངམ་དང་མགར་ས་མཚོ་འོགམ་རྒེད་འོག་གཉིས་ནང་འཐུང་ཆུ་དང་ཞིང་ཆུ་དེ་མ་ལ་ལངམ་སྦེ་བཀྲམ་ཚུགས་ནི་ཨིནམ་ལས་ས་གནས་ཀྱི་འཚོ་བའི་གནས་སྟངས་དེ་ཡར་དྲག་བཏང་ཚུགས་པའི་རེ་བ་འདུག། ནཱ་མི་སེར་སོ་ནམ་པ་ཚུ་གིས་སླབ་དོ་བཟུམ་འབད་བ་ཅིན་ཞིང་ཆུ་མ་ལང་མིའི་དཀའ་ངལ་ལས་བརྟེན་ཏེ་གིས་སྦེ་ཁོང་ར་སོ་ནམ་གྱི་ལཱ་འབད་ནི་ནང་ལུ་ཐོ་ཕོགཔ་རྐྱངམ་ཅིག་གིས་མེན་པར་ཞིནམ་ད་ག་དེམ་ཅིག་སྦེ་འབད་དེ་ར་འབད་ས་ཅི་རུང་སོ་ནམ་གྱི་ཐོན་ཤུགས་ལུ་ཐོ་སྦོམ་སྦེ་ར་ཕོགཔ་མས་ཟེར་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ཁོང་སོ་ནམ་གྱི་ལཱ་འབད་ནི་ནང་ལུ་ཡང་བློ་སྟོབས་མར་ཉམས་བཅུག་མས་ཟེར་བཤདཔ་མས། ཨིན་རུང་ཁོང་གིས་སླབ་དོ་བཟུམ་འབད་བ་ཅིན་གལ་སྲིད་ཁོང་ལུ་ཞིང་ཆུ་ཚུ་མ་ལ་ལངམ་སྦེ་ར་ཐོབ་འགྱོ་ཅི་འབད་བ་ཅིན་ཁོང་གིས་ལཱ་ཚུ་རྩ་འགེངས་ཏེ་ར་འབད་ནི་ནང་ལུ་བརྩོན་ཤུགས་བསྐྱེད་འོང་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་དང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་དུམ་གྲ་རེ་དང་ཡང་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་ལྔ་པའི་ཚེས་16གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་ཡིག་ཚང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་རྩིས་རིག་གི་སློབ་སྦྱོང་འགོ་བཙུགས་ནི་རྒྱན་ཆ་བཏགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོག་པའི་ཁར་ཟླ་ནག་ཕོགཔ་ལས་དེ་གི་གྲིབ་ཅིག་འཛུལ་དགོཔ་འདི་ཁག་ཆེ། ཏེ་ནངས་པ་གི་ཉིནམ་འདི་ཁར་ལུ་འབད་མ་བཏུབ་སྟེ་འབད་བ་ཅིན་ཁང་གསར་རབ་གནས་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ལཱ་འགོ་བཙུགས་ནི་ཚུ་ཨིན་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་17གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་སྡོད་གནས་སྤོ་ནི་དང་བང་མཛོད་བཙོང་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤི་མེ་ཏོག་བཙུགས་ནི་དང་སྨན་བཟོ་ནི་དང་བསྟེན་ནི་དེ་ལས་མནའམ་གཏོང་ལེན་འབད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། ཨོ་རྒྱན་སྦྱོང་བརྡར་སྤེལ་ཁང་གིས་ཟླཝ་བཞི་གི་རིང་ལྟ་བཤལ་ལམ་སྟོན་པའི་སྦྱོང་བརྡར་བྱིན་ནི་ཟེར་ཨིནམ་ད་སྦྱོང་བརྡར་འདི་དང་གཅིག་ཁར་རྒྱ་མི་གི་ཁ་སྐད་སྦྱོང་བརྡར་འདི་རིན་མེད་སྟོང་པ་སྦེ་བྱིན་འོང་ཟེར་ཨིན་མས། དེ་མ་ཚད་སློབ་ཕྲུག་ཨ་ལོ་ཚུ་ལུ་ཟུར་ཐེབས་སློབ་སྦྱོང་ལས་རིམ་ཡང་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་77888142དང་773000743ཡང་ན་uilctitop@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་ འབྱོན་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་ཝར་སིས་ JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788 དེ་ལས་ 330787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་དང་སྤ་རོ་རྫོང་ཁག་གི་ས་གནས་ཁག་ཚུ་ནང་ལུ་མི་ཊར་30 འབད་མི་ཊ་ཝར་ཕའུན་ཌེ་ཤཱན་དང་སོ་ལར་ཕའུན་ཌེ་ཤཱན་བཟོ་སྐྲུན་དེ་ལས་ལྕགས་ཀྱི་རོཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་24 ཉིན་མ་ཆུ་ཚོད་12 དང་སྐར་མ་30 གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2 དང་སྐར་མ་30 ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ 343434 དང་ཐད་ཀར་ཨང་40227 ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། མནོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀིན་ཟུག་བཞག་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་བྲི་ནི་བཅའ་ནི་འདི་ཚུ་བྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཨ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་འགྱོ་གེ་ཤོག། ཡ། ཡ་ཧེ་ཆོ་ཤེ། ཨ་ཁུ་ཨ་ཙི་ཅིག་སྒུག་ཤིག། ཡ་ཆེ་ཧེ་ཆོ། ཡ་ཆེ་ཡ། ཨ་ཁུ། ཡ་ཆེ། ཨ་ཁུ་སྐུ་མཁྱེན་པ་ང་ལུ་ཅང་ཅིག་འདི་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་ར་ཁྱོད་རྒས་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ག་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་ར་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་དུས་ཚོད་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚོར་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཨོའི་ག་དེ་སྦེ་ལོ་ཁྱོད་ཀྱིས། ཨོའི་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིད་ས་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁ་ཡི་ཝེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་ཟེར་བསྟན་པས། ཨ་ཙི། ཁུ་ཤིག། ད་འདི་ཟེར། མ་འབད་མེ། མ་འབད་ཤིག། མ་འབད་ཤིག། ད་འདི་ཟེར། ཨའུ། མ་འབད། མ་འབད། མ་ཟེར། མ་འབད། ད་ང་། ཤུ། དུཤ། ཚུ་ཨ། དུཤ། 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 ཤུ། ཤོག་འདི་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་གེ་ཡ། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་པ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་མི་མེད་མས། མ་པ་སླབ་ད་རུང་ག་ཅི་མས་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་འདི་གིས། ཤུ་དུཤ། ཤུ་དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་གིས་ང་ལུ་འབད་མི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ནི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་བདེན་ཚིག་ར་རེ་མི་བཏུབ། ཕོ་རྒས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངུ་མི་ཚར་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཨིན་ཟེར་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་དེ་གིས། ཅི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་དགོ་ན་ཆེ། ནམ་ཡོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཆི་གི་མེན་ཆི། ཨ་ཅོ་ང་རྩེ་ག། རྩེ་རྩེ། བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་གོ་ཏེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐབ་གུ་བཟུང་། དེ་ལས་ལགཔ་ཨེ་ཙི་ལུ་དཀྲོག། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་གོ་ཏེ་འདི་མི་དཀྲོག་པས་གོ། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་གིས་ངེའི་ཀ་ཡི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀ་ཡི་ཅིག་བཅག་བཅགཔ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་། བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཕྱི་ནང་འོང་ནི་མི་ཤེས་པས་པ་ཨ། ག་འཛོལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེ་ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་བདེ་སྐྱིད་ལུ་ཡང་ང་བཟུམ་སྦེ་དཀའ་ངལ་འབྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅེ་ཅེ། སྐར་མ། ཁྱོད་ཚོད་མ་ཟ་ཐུབ་པ་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག། བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་འཁྱིད་སྦེ་སྦེ་ནང་ན་རྩེདམོ་རྩེ་བར་ཚུར་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་པ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། བཏུབ་པ་ཤིག། ཁའི་ཝེ། བློ་གཏད་པའི་མི་གིས་ཧིང་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱེ་ལས་རྐྱབ་སྡོད་ནུག་པ་ཏེ་ང་། ང་ལྡེ་མིག་བློ་ཁེལ་མི་ཁེལ་ཝེ། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ནི་ན། ཨ་ལོ་འདི་དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་གཞི་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ནི་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འབདན་ཏེ་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ་རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་བལྟ་བ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་ཐུག་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་དོ་ཡོད། བཏུབ་གོ་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་གོ་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལུ་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་ག་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་བལྟ་ད། མ་འབད། ཕར་འབད། ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་གོ་ཤིག། ང་ཚེ་ཧེ་མ་ཁ་ཅིག་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་མེན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཆེན་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཆུ། ཕ་ཆ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཆུ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཆུ། སྐུ་མཁྱེན་གསུངས་ཅི་ད་ཨ་ཆུ། ག་ཅི་གི་སྐུ་མཁྱེན་གསུངས་ཅི། སྐུ་མཁྱེན་གསུངས་ཅི་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལས་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཅི་གི་ཤེས་ཅི་མཐོང་ཅི་ར་ཏེ་ང་བཅས་ལུ་སྙན་ཞུ་མ་འབད་བ་ཅིན་ཏེ་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁུ་ཁི། ཝ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚ་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱིས་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། དེ་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུ་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅུག་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་སྦེ་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་སྦེ་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞི་ཁུངས་དང་འཁྲབ་རྩེད། རྩེ་ས་གི་ས་གོ། རིག་གཞུང་། ལམ་ལུགས། གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་མཛད་གནང་ཟེར་ཞུ་ནི་སྦེ་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་བབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། ཨོ་རྒྱན་སྦྱོང་བརྡར་སྤེལ་ཁང་གིས་ཟླཝ་བཞི་གི་རིང་ལྟ་བཤལ་ལམ་སྟོན་པའི་སྦྱོང་བརྡར་བྱིན་ནི་ཟེར་ཨིནམ་ད་སྦྱོང་བརྡར་འདི་དང་གཅིག་ཁར་རྒྱ་མི་གི་ཁ་སྐད་སྦྱོང་བརྡར་འདི་རིན་མེད་སྟོང་པ་སྦེ་བྱིན་འོང་ཟེར་ཨིན་མས། དེ་མ་ཚད་སློབ་ཕྲུག་ཨ་ལོ་ཚུ་ལུ་ཟུར་ཐེབས་སློབ་སྦྱོང་ལས་རིམ་ཡང་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་77888142་དང་773000743་ཡང་ན་uilctitop@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33ཀླད་ཀོར་788དེ་ལས་33ཀླད་ཀོར་787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་དང་སྤ་རོ་རྫོང་ཁག་གི་ས་གནས་ཁག་ཚུ་ནང་ལུ་མི་ཊར་30འབད་མི་ཊ་ཝར་ཕའུན་ཌེ་ཤཱན་དང་སོ་ལར་ཕའུན་ཌེ་ཤཱན་བཟོ་སྐྲུན་དེ་ལས་ལྕགས་ཀྱི་རོཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་24ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་4ཀླད་ཀོར་27ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་ བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་བཅར་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་སེམས་རྟོགས་ཁ་རྫོང་ནང་སྦེ་འཛམ་གླིང་ཞི་བདེ་གི་དོན་ལུ་སྤྱན་རས་གཟིགས་ཀྱི་སྒྲུབ་ཆེན་འདི་དབུ་བཞུགས་གནང་དོ་ཡོདཔ་ཨིན་མས། འབྲུག་གསར་གཏོད་ལྟེ་བ་གིས་མི་མང་སྲིད་བྱུས་ཡར་དྲག་གཏང་ནི་དང་ལོ་ལྔའི་འཆར་གཞི་13པ་འདི་ལྟ་སྐྱོང་འབད་ནི་ནང་རྒྱབ་སྐྱོར་འབད་ནི་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་སེམས་རྟོགས་ཁ་རྫོང་ནང་སྦེ་ཉིནམ་གསུམ་གྱི་རིང་སྤྱན་རས་གཟིགས་ཀྱི་སྒྲུབ་ཆེན་འདི་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་ད་རིས་ལས་འགོ་བཙུགས་མི་གི་སྒྲུབ་ཆེན་འདི་ནང་དགེ་སློང་ཞལ་གྲངས་150གིས་གྲལ་ཁར་གཏོགས་པའི་བསྒང་ར་འདུག། སྒྲུབ་ཆེན་འདི་ཡང་འཛམ་གླིང་ཞི་བདེ་དང་དགའ་སྐྱིད་འབྱུང་ཐབས་ཀྱི་དོན་ལུ་གནང་དོ་ཡོདཔ་ཨིན་མས། ཏེ་སྒྲུབ་ཆེན་འདི་གིས་བྱམས་དང་སྙིང་རྗེ་ལུ་གཙོ་རིམ་བཟུང་དོ་ཡོདཔ་ད་སྒྲུབ་ཆེན་འདི་ཡང་གཟའ་ཟླ་བའི་ཚེ་གྲོལ་ནིའི་ལས་རིམ་འདུག། ད་ང་བཅས་ར་འཕགས་པ་སྤྱན་རས་གཟིགས་ཀྱི་སྐུ་འདྲ་འདི་གཞན་དང་ནཱ་གི་འདི་རྩ་ལས་མི་འདྲ་ལགས། ད་ནཱ་གི་འདི་མ་འདྲ་མི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་ཏེ་ནཱ་གི་འདི་ང་བཅས་ར་ད་བླ་སྒྲུབ་ཟེར་ཏེ་ང་བཅས་ར་ད་ཐུན་བཏང་མི་གི་གནས་སྐབས་འདི་ནང་ལུ་ཏེ་བླ་སྒྲུབ་བཏང་མི་གི་གནས་སྐབས་འདི་ནང་ལུ་ལྷ་འདི་སྤྱན་རས་གཟིགས་སེམས་དཔའ་སུམ་བརྩེགས་ཟེར་མི་འདི་གསལ་དགོ་པས་ལགས། ད་ཨ་ནི་སྦེ་འབད་ནི་འདི་གིས་ནཱ་གི་འདི་ཏེ་སེམས་དཔའ་སུམ་བརྩེགས་འདི་ཨིན་པས། ཏེ་ཨ་ནི་སྦེ་འབད་ནི་འདི་གིས་རྟེན་འདི་གནམ་མེད་ས་མེད་ཀྱི་བྱིན་རླབས་ཨིན་པས། ང་བཅས་ར་ད་འཕགས་པ་སྤྱན་རས་གཟིགས་ལུ་གསོལཝ་བཏབ་འགྱོ་ཅི་འབད་བ་ཅིན་སྤྱིར་གྱིས་འཛམ་བུ་གླིང་འདི་ནང་ལུ་ཏེ་ང་བཅས་ར་ཞི་བདེ་འབྱུང་ནི་ཨིན་པས། ལྷག་པར་དུ་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་དཔོན་ཏེ་ཡབ་སྲས་ཀྱིས་དབུ་གཙོས་པའི་གི་ཏེ་ང་བཅས་ར་སྐུ་འཁོར་ལྷན་རྒྱས་ཆ་ཁྱབ་སྐུ་ཚེ་ཞབས་པད་བརྟན། འབངས་འདི་ཏེ་ཆ་ཁྱབ་འདི་ཏེ་བདེ་སྐྱིད་རྫོགས་ལྡན་གྱི་དཔལ་ལུ་ལོངས་སྤྱོད་སྦེ་སྦེ་ཏེ་འབད་ཚུགས་པའི་གི་དམིགས་ཡུལ་གྱིས་སྦེ་འབད་ཞིནམ་ལས་ཏེ་ང་གིས་ཏེ་སྒྲུབ་ཆེན་འདི་དེ་སྦེ་འགོ་འདྲེན་འཐབ་འཐབཔ་ཨིན་ཟེར་ཞུ་ནི་ལགས། འབྲུག་ལུ་ཧེ་མ་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་མི་གི་ལུང་ཕྱོགས་ཀྱི་གོ་བསྡུར་ཞལ་འཛོམས་ནང་ལུ་ལྷོ་ཨེ་ཤི་ཡ་དང་ཤར་ལྷོ་ཨེ་ཤི་ཡ་གི་རྒྱལ་ཁབ་ཚུ་ནང་ལས་ཞིབ་འཚོལ་པ་དང་གསོ་བའི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། དེ་ཁར་ཁོང་ཆ་ཁྱབ་ཀྱིས་ནད་ཡམས་ཚུ་ཐོན་པ་ཅིན་དེ་འཕྲོ་ལས་ར་གདོང་ལེན་འབད་ཐངས་དང་སྟབས་མ་བདེཝ་ཡོད་མི་ཚུ་མཉམ་འབྲེལ་སྦེ་སེལ་དགོ་པའི་སྐོར་ལས་གོ་བསྡུར་འབད་ཡོདཔ་ཨིན་མས། ཏེ་རྒྱལ་སྤྱི་གི་སྨན་ཁབ་ལྟེ་བའི་ནང་ལས་དྲུང་འཚོ་གཅིག་གིས་བཤད་མི་ནང་འབྲུག་ལུ་སྨན་ཁབ་ཀྱི་ཁྱབ་ཚད་དང་ནདཔ་འཛིན་སྐྱོང་གི་ལམ་ལུགས་ཚུ་སྒྲིང་སྒྲིང་ཡོདཔ་ལས་གསོ་བའི་ལམ་ལུགས་དེ་གཞན་དང་མ་འདྲཝ་ཅིག་འདུག་ཟེར་ཨིན་མས། ཨིན་རུང་ནད་ཡམས་རེ་ཐོན་པ་ཅིན་གྲ་སྒྲིག་ཚུ་འབད་དགོཔ་འདུག་ཟེར་བཤད་ཅི། དེ་ཡང་ལྟ་རྟོག་དང་སྨན་ཁབ་ཚུ་བརྩིས་ཏེ་སྦེ་ལུང་ཕྱོགས་ཀྱི་མཉམ་འབྲེལ་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། Interesting, and since I came the first time to Bhutan, འབྲུག་ལུ་གསོ་བའི་ལམ་ལུགས་འདི་སྒྲིང་སྒྲིང་དང་དཔེ་སྟོན་བཏུབ་སྦེ་འདུག། ཏེ་ནད་པའི་བརྡ་དོན་ལམ་ལུགས་ལས་བརྟེན་མི་ཚུ་སྨན་ཁང་ནང་འོང་པའི་སྐབས་བརྡ་དོན་ཁ་གསལ་ཚུ་ག་ར་སྟབས་བདེ་ཏོག་ཏོ་སྦེ་ཐོབ་ཚུགས་པས། ཨིན་རུང་ནད་ཡམས་ཚུ་ཐོན་པའི་སྐབས་ལུང་ཕྱོགས་རྒྱལ་ཁབ་ཚུ་གི་བར་ན་མཉམ་འབྲེལ་འབད་དགོཔ་ཁག་ཆེ། This needs to be a regional or broader approach to be prepared for a future pandemic. རྩི་རང་ལུ་སྡོད་མི་དང་ཐིམ་ཕུག་དང་གསར་སྤང་གི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་འགྲམ་ཕུ་ལུ་ཡོད་པའི་འབྲུག་ཚོང་འབྲེལ་ལས་འཛིན་གྱི་སོ་ནམ་བླུག་སའི་གི་ས་གོ་ནང་ལུ་ཞབས་ཏོག་ཚུ་མགྱོགས་དྲགས་སྦེ་མ་ཐོབ་མི་ལུ་བརྟེན་དབུགས་སྐམ་སྟེ་འདུག། དེ་ཡང་རྒྱུན་འགྲུལ་འཐབ་མི་ཚུ་ས་གོ་འདི་ནང་སོ་ནམ་བླུག་ནི་གི་དོན་ལུ་གྱལ་ནང་ལུ་ཡུན་རིངམོ་སྦེ་སྒུག་དགོཔ་ཐོན་ཏེ་ཟླཝ་གཉིས་ལྷགཔ་ཅིག་འགྱོ་དོ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་སླབ་མི་ནང་ཞབས་ཏོག་འདི་ཡར་དྲག་གཏང་ནིའི་དོན་ལུ་ལས་བྱེདཔ་མང་སུ་སྦེ་བཙུགས་དགོཔ་འདུག་ཟེར་ཨིན་མས། ཨ་ནི་འདི་འགྲམ་ཕུ་ལུ་ཡོད་པའི་འབྲུག་ཚོང་འབྲེལ་ལས་འཛིན་གྱི་སོ་ནམ་བླུག་སའི་ས་གོ་ནང་ཉིན་ལྟར་གྱི་མཐོང་སྣང་ཅིག་ཨིནམ་ད་དེ་ནང་སྣུམ་འཁོར་ཚུ་དྲོ་པ་ཆུ་ཚོད་ཕྱེད་དང་10་དེ་ཅིག་ལས་བརྒལ་ནང་སྟེ་དེ་ཡང་ཆུ་ཚོད་ཕྱེད་དང་གསུམ་དེ་ཅིག་ལུས་དོ་ཡོདཔ་ཨིན་མས། དེ་མ་ཚད་ཉིན་མ་ཁམས་ཅིག་ཁར་སོ་ནམ་ཕབ་ལེན་འབད་བའི་སྐབས་ལུ་ཡང་གནས་སྟངས་འདི་དེ་སྦེ་ར་འོང་དོ་ཡོདཔ་ལས་དེད་གཡོགཔ་ཚུ་ཙིགཔ་ཟ་བའི་ཤུགས་ཀྱིས་དེ་ནང་གི་ལས་བྱེདཔ་ཚུ་དང་གཅིག་ཁར་ཁ་ཤ་ཡང་རྐྱབ་དོ་ཡོདཔ་ཨིན་མས། མ་གཞི་ས་གོ་དེ་ནང་སོ་ནམ་བླུག་ནི་གི་འཕྲུལ་ཆས་དྲུག་ཡོད་རུང་སྐོར་རྒྱབ་རེ་ནང་ལས་བྱེདཔ་གཅིག་ལས་བརྒལ་མི་འོང་དོ་ཡོད་པའི་ཁར་སོ་སྣུམ་པེ་ཊོལ་དང་ཌི་ཟེལ་གཉིས་ཆ་ར་ལས་བྱེདཔ་དེ་གིས་བླུག་དགོ་དོ་ཡོདཔ་ལས་དུས་ཡུན་ལེ་ཤ་འགོར་དོ་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་ད་རེས་མི་སྟོབས་མ་ལང་པའི་དཀའ་ངལ་ཐོན་མི་དེ་ཡང་ཟླཝ་དག་པ་ཅིག་གི་ཧེ་མ་ལས་བྱེདཔ་དག་པ་ཅིག་ནང་འཁོད་ཀྱི་སྟབས་མ་བདེཝ་ཚུ་ལས་བརྟེན་དགོངསམ་ཞུ་འགྱོ་མི་ལུ་བརྟེན་ཏེ་ཨིན་ཟེར་བཤད་ཅི། ཧེ་མ་འབད་བ་ཅིན་འདི་མི་རོགས་ས་གོ་བཞི་ཆ་ར་ནང་ལས་སྦེ་ཨ་ནི་མར་ཁུ་བླུག་དེས་ལགས། ཏེ་ད་རེས་ནངས་པ་འབད་བ་ཅིན་འདི་མི་གཅིག་གིས་པེ་ཊོལ་བླུག་མི་ཡང་ཏེ་མི་གཅིག་ཌི་ཟེལ་བླུག་མི་ཡང་གཅིག་འབདཝ་ད་ལུ་ལ་ལུ་ཅིག་ཀས་ཊ་མར་གྱིས་ཏེ་རོགས་ལ་ལུ་ཅིག་ཚབ་ཚབ་ཡོད་མི་ཨ་ནི་ཚུ་འབདཝ་ད་ལུ་ཏེ་ཧེ་ཏེ་ཚེ་ཨ་ནི་འབདཝ་མས་ལགས། ཏེ་མར་ཁུ་འདི་ལེན་ན་འདི་ཡིབ་ཅིག་ཨ་ད་གྷན་ཊ་གྷན་ཊ་ཅིག་ཨ་ནེམ་ཅིག་འདི་མ་པ་ལས་འགོརཝ་མས། མར་ཁུ་བླུག་མི་མི་ཕུད་རྡོག་གཅིག་ལས་མེད། འདི་ཡར་རྐྱབ་མར་རྐྱབ། དེ་ལས་ཁྲེ་ཁྲེ་བ་ང་བཅས་ད་ཨ་ཙི་ཚབ་ཚབ་ཡོད་ཨ་ནི་སྦེ་འགྱོ་དགོ་པས་ཟེར་སླབ་ད། ཏེ་ཁྱེད་ར་འགྱོ་འགྱོ་ནི་ར་ཨིན་ཟེར་མས་ལགས། ཁྱེད་ར་འགྱོ་འགྱོ་ནི་ར་ཨིན། ང་བཅས་ལུ་ནང་ད་ག་ནི་ཡང་མེད་ཟེར་སླབ་མི་འདུག་ལགས། ད་ཨ་ནི་འབདཝ་ད་ད་ང་གིས་ཁ་སེམས་ཚ་ཅིག་འདི་ཞུ། ཏེ་ཁྱེད་ར་སྟབས་བདེ་ནི་ཅིག་འབད་བ་ཅིན་ཏེ་ང་བཅས་འདི་ག་ནི་ཡང་མེདཔ་ཅིག་མེན་སྨོ་ཟེར་ཞུ་ཡི་ལགས། ད་ང་བཅས་ད་ཏེ་མི་སེར་ལུ་ཞབས་ཏོག་ཞུ་མི་ཅིག་ཨིན་ཟེར་ལགས་ཧོར་ཅིག་འབད་འབདཝ་ད། ང་གིས་ཆ་རོགས་ཚུ་གིས་འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་འདི་ལེགས་ཤོམ་འདུག་ཟེར་སླབ་སྟེ་ཏེ་ང་བཟུམ་གྱི་མི་ལེ་ཤ་ཅིག་གིས་ར་ཨ་ནི་ས་སྣུམ་བླུག་ས་འདི་གདམ་ཁ་རྐྱབ་དོ་ཡོདཔ་ལས་ས་གོ་འདི་ནང་གོ་རྡོག་དྲགས་ཅིག་ལུ་འགྱུརཝ་མས། དེ་མ་ཚད་ཐིམ་ཕུག་དང་དགེ་ལེགས་ཕུག་ལུ་རྒྱུན་འགྲུལ་འཐབ་མི་ཚུ་ཡང་ནཱ་ལུ་སྒུགཔ་མས། ཏེ་ཨིན་རུང་འབྲུག་ཚོང་འབྲེལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་འབད་བ་ཅིན་ས་སྣུམ་བླུག་སའི་ནང་ལཱ་འབད་མི་གསརཔ་འཕྲལ་ར་བཙུགས་ནི་སྦེ་ཡོད་ཟེར་བཤད་ཅི། ཚེ་དབང་པེ་སེན་ཇར། འཕྲལ་འཕྲལ་མི་ཚུ་ཚབ་ཚབ་སྦེ་འགྱོ་མི་ཡོདཔ་ད་ང་བཅས་ས་སྣུམ་དུམ་གྲ་ཅིག་ལས་བརྟེན་ཏེ་ལོག་དགོཔ་ཐོནམ་མས། དེ་བཟུམ་སྦེ་ས་སྣུམ་བླུག་ནི་འདི་གནམ་མེད་ས་མེད་དུས་ཚོད་འགོརཝ་མས། ང་བཅས་བཟུམ་གྱི་དེད་གཡོགཔ་ཚུ་ལུ་འདི་དུས་ཚོད་འདི་གནམ་མེད་ས་མེད་ཁག་ཆེཝ་ལས་འགྲུལ་པ་ཐོབ་པའི་སྐབས་ལུ་མགྱོགས་སུ་ཅིག་སྦེ་འགྱོ་དགོ་པས། ཨིན་རུང་ས་སྣུམ་བླུག་སའི་ས་གོ་འདི་ནང་གྱལ་ནང་འདི་ཡོད་མི་འདི་གིས་ཕྱིསཔ་མས། ཏེ་ས་གོ་འདི་ནང་སྣུམ་འཁོར་ཚུ་ལེ་ཤ་སྦེ་སྒུག་མི་ལུ་བརྟེན་ཐིམ་ཕུག་དང་གསར་སྤང་གི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ཐུག་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་འབད་བ་ཅིན་ས་སྣུམ་བླུག་སའི་ས་གོ་ནང་ལཱ་འབད་མི་ཐེབས་བཙུགས་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ལས་མགྱོགས་པ་ར་བཙུགས་འོང་ཟེར་བཤད་ཅི། ཏེ་ས་སྣུམ་བླུག་སའི་ས་གོ་འདི་སྤྱི་ལོ་2023སྤྱི་ཟླ་བརྒྱད་པའི་ནང་ལས་གཡོག་བཀོལ་ནི་འགོ་བཙུགས་ཡོད་རུང་ད་རེས་རྩི་རང་ལུ་འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་བླུག་ས་རྩིས་ཏེ་ས་སྣུམ་བླུག་སའི་ས་གོ་གཉིས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་དགའ་སེལ་ཚོགས་གོངམ་རྒེད་འོག་ནང་ཞིང་ཆུ་མ་ལངམ་པའི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་དཀའ་ངལ་དེ་ལས་བརྟེན་སོ་ནམ་གྱི་ལཱ་དང་འཚོ་བའི་གནས་སྟངས་ལུ་ཐོ་སྦོམ་སྦེ་ར་ཕོག་ཅི་ཟེར་ཨིན་མས། ཨིན་རུང་ཤུལ་མ་གི་ལོ་ལྔ་གི་ནང་འཁོད་ལུ་ཞིང་ཆུ་གི་ལས་འགུལ་སྦོམ་ཅིག་འགོ་འདྲེན་འཐབ་ནིའི་འཆར་གཞི་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། ཞིང་ཆུ་མ་ལངམ་པའི་དཀའ་ངལ་ཡོད་རུང་སོ་ནམ་པ་ཚུ་གིས་ཆར་ཆུ་ལུ་བརྟེན་ཏེ་ལྕང་ལཱ་ཚུ་རྐྱབ་སྟེ་ར་ཡོད་རུང་ཆརཔ་འདི་ཏན་ཏན་སྦེ་མི་རྐྱབ་དོ་ཡོདཔ་ལས་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་སོ་ནམ་པ་ཚུ་དང་འཁྲིལཝ་ད་ད་རེས་ཡོད་པའི་ཞིང་ཆུའི་སྐབས་མང་ཤོས་ཅིག་ར་ཆརཔ་ལུ་བརྟེན་དགོ་དོ་ཡོདཔ་ལས་ཆརཔ་མ་རྐྱབ་པ་ཅིན་ཞིང་ཆུ་ལངམ་སྦེ་མི་ཐོབ་པས་ཟེར་བཤད་ཅི། ས་གནས་ཀྱི་མི་ཚུ་གིས་ལྕང་ལཱ་རྐྱབ་ནི་གི་དོན་ལས་ཆར་ཆུ་བརྟེན་སྡོད་དེ་ལོ་ངོ་བཅུ་ཕྲག་ལས་བཅད་དེ་ལང་ནུག། མི་ཚུ་གིས་སླབ་མིའི་ནང་ཞིང་ཆུ་མ་ལངམ་པའི་དཀའ་ངལ་ལས་བརྟེན་ས་གཞི་མང་ཤོས་ཅིག་ར་བཟའ་སྤྱོད་མ་འབད་བར་ལུས་ཏེ་ཡོདཔ་མ་ཚད་ཐབས་ལམ་ཚུ་མགྱོགས་སུ་ཅིག་སྦེ་མ་བཏོན་པ་ཅིན་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐོན་ནི་མས་ཟེར་ཨིན་མས། དེ་ཡང་ད་རེས་རྒེད་འོག་དེ་ནང་ཆུ་ཞིང་ཨེ་ཀར་280མ་ལངམ་ཅིག་དང་སྐམ་ཞིང་ཨེ་ཀར་80དེ་ཅིག་ས་སྤྱོད་མ་འབད་བར་བཞག་སྟེ་ཡོདཔ་ཨིན་མས། སྔོན་མ་ང་བཅས་ར་ཕ་མའི་སྐབས་ལུ་འབད་བ་ཅིན་ཏེ་ས་གཞི་ང་ར་གིས་བལྟཝ་ད་སྔོན་མ་འདི་སྤང་ཆུང་ཀུ་ཅིག་ར་མ་མཐོང་ལགས། ག་ར་ལྕང་ལཱ་རྐྱབ་སྟེ་གིས་སྦེ་དགུན་འབད་བ་ཅིན་དགུན་ཐོག་དཀར་པའི་ཁར་ནགས་བཏབ་སྟེ་སྦེ་འདུག་ཟེར་ཞུ་ནི་ལགས། ད་ད་རེས་ནངས་པ་ད་ང་བཅས་ར་ས་གི་ཚ་དྲོད་དང་བསྟུན་གནམ་གཤིས་ཀྱི་འགྱུར་བ་དང་བསྟུན་སྦེ་འབད་ང་ལས་ཞིང་ཆུ་འདི་གནམ་མེད་ས་མེད་དཀའ་ངལ་སྦོམ་སྦེ་ཐོན། མ་ལང་མི་དཀའ་ངལ་ཐོནམ་ལས་བརྟེན་ཏེ་སྦེ་ད་དགུན་ཐོག་བཏབ་ནི་ཕར་སྦེ་བཞག། ད་ལྕང་ལཱ་གི་བྱཱར་གྱི་ལཱ་འབད་ནི་ནང་ལུ་ཞིང་མངམ་ར་སྤང་ལུས་ཏེ་ཡོད་ཟེར་ཞུ་ནི་ལགས། དང་པ་ཅིག་ལུ་ཆར་ཆུ་དུས་ལུ་འབབ་མ་བཏུབ་པའི་གི་དཀའ་ངལ། གཉིས་པ་ཟེརཝ་ད་ལུ་ཞིང་ཆུ་སྤྱོད་ཐངས་ཀྱི་ཐོབ་དབང་འདི་འདྲ་མཉམ་དང་དྲང་བདེན་མེད་པའི་གི་དཀའ་ངལ་དང་གདོང་ལེན་མི་ཉམ་ཆུང་འདི་ཚུ་ལུ་ཏེ་ད་སྦོམ་སྦེ་ར་བྱུང་སྟེ་གི་ཡོད་ཟེར་ཞུ་ནི་ཨིན་ལགས། ཆུ་འདི་མེད་པའི་སྒང་ལས་མི་སེར་གྱི་རེ་བ་དང་རེ་ཞིག་མ་རྫོགས་པར་ལཱ་ག་དེ་སྦེ་སེམས་ཤུགས་བསྐྱེད་འབད་དེ་འབད་ས་ཅི་རུང་ཏེ་ད་འབྲུ་སྣ་དགུ་ག་ར་ལུ་དགོ་མི་འདི་དུས་ཚོད་ཁར་ལུ་ཆུ་འདི་མེད་པ་ཅིན་ཏེ་ཡར་རྒྱས་མི་བཏུབ་པས་ལགས། མ་བཏུབ་པའི་སྒང་ལས་ཏེ་ད་མི་སེར་ལུ་ཐོ་འདི་བརྒྱ་ཆ་ལས་བརྒྱ་སྦེ་ར་ཕོག་དོ་ཟེར་ཞུ་ནི་ཨིན་ལགས། ངེ་གི་སྤྱི་འོག་ནང་བཟུམ་ཅིག་འབད་བ་ཅིན་འདི་ད་ས་གཞི་གི་འདི་ཧ་ལམ་ད་ག་ར་ཆམ་ཆིམ་རེ་ཡོད་པའི་འབད་ནི་འདི་གིས་ལང་ལགས། ད་ཨ་ནི་ཆུ་ལས་བརྟེན་ཏེ་འབད་སྒང་ལས་ཏེ་ས་འདི་ཚུ་སྤང་ལུས་སྦེ་འབད་སྒང་ལས་ཏེ་ལ་ལུ་ཅིག་འདི་ད་ལོ་གཅིག་གི་ལྟོ་ཡང་མ་ལངམ་ཡོད་ཟེར་ཞུ་དོ་ལགས། ད་དགུན་ལུ་ས་བཞི་གི་ལཱ་འབད་འབད་གེ་ཟེར་བ་ཅིན་ཆུ་འདི་ལས་བརྟེན་སྨོ་ལགས། ས་བཞི་གི་ལཱ་ཡང་འབད་ཐབས་ཅིག་མེདཔ་ཅིག་ཡར་སོང་སྦེ་འབད་ནི་འདི་གིས་ཏེ་དེ་འབད་སའི་ས་གོ་མེད་པའི་འབད་སྒང་ལས་ཏེ་ད་ང་བཅས་མི་སེར་ཉམ་ཆུང་ཏེ་ད་ཨ་ཙི་ཅིག་བརྒྱ་ཆ་ལས་བརྒྱ་ཕོག་པ་ཅིན་ཁལ་གཅིག་དེ་ཅིག་ལུ་འདི་ཐོ་སྦོམ་སྦེ་ར་ཕོག་སྟེ་ཡོད། ས་གནས་ཐུང་ནི་ནང་འདི་ཏེ་ཨ་ཙི་ཅིག་དུས་ཅི་ལཱ་འབད་མི་འདི་གིས་སང་ཕོད་ཐོན་ཏེ་མ་ལངམ་སྦེ་ཡོད་ཟེར་ཞུ་དོ་ལགས། ཨིན་རུང་ཞིང་ཆུ་མ་ལང་པའི་དཀའ་ངལ་དེ་སྤྱི་ལོ་2030ལས་སེལ་ཚུགས་པའི་རེ་བ་འདུག། དེ་ཡང་ད་རེས་ཡོད་པའི་ཆུའི་ཀ་ཁ་ལས་ཀི་ལོ་མི་ཊར་20ལྷགཔ་ཅིག་གི་ས་ཁར་ཡོད་མི་ཧེ་མཚོ་གཙང་ཆུ་ནང་ལས་ཞིང་ཆུ་བཏོན་ནི་གི་འཆར་གཞི་ཡོད་མི་ལུ་བརྟེན་ཏེ་ཨིན་མས། ཨེ་ཤི་ཡན་ཌི་བེ་ལོབ་མེནཊ་བེངཀ་ཟེར་ཨེ་ཌི་བི་གི་ཁ་ཐུག་ལས་སྦེ་ཏེ་ཏི་རུ་འདི་དེ་ནང་ལས་སྦེ་བཏང་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ཏི་རུ་གི་ཚད་གཞི་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ས་ཡ་600ལྷགཔ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་སར་ཝེ་འདི་ཚུ་ག་ར་ཡོངས་སུ་རྫོགས་སྦེ་རྐྱབ་སྟེ་གི་སྦེ་ད་མཇུག་མཇུག་ར་ཏེ་ནཱ་ལུ་ཊེན་ཌར་རྐྱབ་ནི་གི་གདོང་ཁ་གུ་དཔག་སྟེ་གི་སྦེ་ཡོད་ཟེར་ཞུ་ནི། ཨ་ནི་ཊེན་ཌར་འདི་ད་ད་རེས་དབྱིན་ཟླ་བདུན་པའི་གི་ཟླ་མཇུག་ཡང་ན་དབྱིན་ཟླ་བརྒྱད་པའི་གི་ཟླ་འགོ་ལུ་ཏེ་ཊེན་ཌར་འདི་རྐྱབ་ནི་གི་གདོང་ཁ་གུ་དཔག་སྟེ་གི་སྦེ་ད་ཨ་ནི་ཅིག་གི་གནས་ས་ཁར་ལུ་ལྷོད་དེ་གི་སྦེ་ཡོད་ཟེར། ཏེ་ལས་འགུལ་དེ་གིས་མགར་ས་མཚོ་གོངམ་དང་མགར་ས་མཚོ་འོགམ་རྒེད་འོག་གཉིས་ནང་འཐུང་ཆུ་དང་ཞིང་ཆུ་དེ་མ་ལ་ལངམ་སྦེ་བཀྲམ་ཚུགས་ནི་ཨིནམ་ལས་ས་གནས་ཀྱི་འཚོ་བའི་གནས་སྟངས་དེ་ཡར་དྲག་བཏང་ཚུགས་པའི་རེ་བ་འདུག། ནཱ་མི་སེར་སོ་ནམ་པ་ཚུ་གིས་སླབ་དོ་བཟུམ་འབད་བ་ཅིན་ཞིང་ཆུ་མ་ལང་མིའི་དཀའ་ངལ་ལས་བརྟེན་ཏེ་གིས་སྦེ་ཁོང་ར་སོ་ནམ་གྱི་ལཱ་འབད་ནི་ནང་ལུ་ཐོ་ཕོགཔ་རྐྱངམ་ཅིག་གིས་མེན་པར་ཞིནམ་ད་ག་དེམ་ཅིག་སྦེ་འབད་དེ་ར་འབད་ཟེར་ཅི་རུང་སོ་ནམ་གྱི་ཐོན་ཤུགས་ལུ་ཐོ་སྦོམ་སྦེ་ར་ཕོགཔ་མས་ཟེར་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ཁོང་སོ་ནམ་གྱི་ལཱ་འབད་ནི་ནང་ལུ་ཡང་བློ་སྟོབས་མར་ཉམས་བཅུག་མས་ཟེར་བཤདཔ་མས། ཨིན་རུང་ཁོང་གིས་སླབ་དོ་བཟུམ་འབད་བ་ཅིན་གལ་སྲིད་ཁོང་ལུ་ཞིང་ཆུ་ཚུ་མ་ལ་ལངམ་སྦེ་ར་ཐོབ་འགྱོ་ཅི་འབད་བ་ཅིན་ཁོང་གིས་ལཱ་ཚུ་རྩ་འགེངས་ཏེ་ར་འབད་ནི་ནང་ལུ་བརྩོན་ཤུགས་བསྐྱེད་འོང་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་གནས་སྐབས་གསརཔ་དང་སྲིད་བྱུས་དྲག་ཤོས་ཚུ་བརྩམ་ནི་གི་དོན་ལུ་བྷུ་ཊཱན་ཨི་ནོ་ཝེ་ཤཱན་ལེབ་ཟེར་མི་གི་གསར་གཏོད་ཀྱི་ལྟེ་བ་གསརཔ་ཅིག་སྒོ་ཕྱེ་ནུག། ཏེ་ལྟེ་བ་འདི་ནང་ལུ་མི་སེར་ཚུ་དང་འབྲེལ་བའི་གི་སྲིད་བྱུས་ཚུ་བརྩམ་ནིའི་དོན་ལས་ཐབས་ལམ་དང་གནས་དུས་དེ་ལས་གྲོས་འཆར་མ་འདྲཝ་ཚུ་བརྗེ་སོར་འབད་ཚུགས་ནི་ཨིན་མས། དེ་གིས་སྦེ་བློན་ཆེན་ཡིག་ཚང་དང་ལྷན་རྒྱས་གཞུང་ཚོགས་ཀྱིས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་མཉམ་འབྲེལ་འབད་དེ་སྲིད་བྱུས་གསརཔ་གི་གནས་སྐབས་དང་ཐབས་ལམ་གྱི་བརྟག་དཔྱད་ཅིག་འགོ་འདྲེན་འཐབ་ནི་ཨིན་མས། མ་གཞི་ལྟེ་བ་འདི་ཟླཝ་བཞི་གི་ཧེ་མ་ལས་གཞི་བཙུགས་འབད་ཡོད་རུང་གཞུང་འབྲེལ་དུ་ད་རེས་སྒོ་འབྱེད་འབད་ནུག། ཏེ་ལྟེ་བ་འདི་ཡང་འཐུས་མི་དྲུག་འབད་མི་སྡེ་ཚན་གཅིག་གིས་འཛིན་སྐྱོང་འཐབ་ནི་ཨིནམ་ད་འདི་གིས་སྲིད་བྱུས་ཀྱི་ལམ་སྟོན་དང་ཐབས་ལམ་གྱི་བརྟག་དཔྱད་དེ་ལས་ལོ་ལྔ་འཆར་གཞི་13པ་འདི་བསྟར་སྤྱོད་འབད་ནི་ནང་རྒྱབ་སྐྱོར་འབད་ནི་ཨིན་མས། སྡེ་ཚན་འདི་གིས་བཤད་མི་ནང་ཁོང་གི་ཧོངས་ལས་ལས་སྡེ་དང་མི་ངོ་རྐྱང་ཚུ་ལུ་སྟབས་མ་བདེཝ་ཐོན་མི་ཚུ་སེལ་ནི་གི་དོན་ལས་གསར་གཏོད་ཀྱི་ཐབས་ལམ་ཚུ་སྟོན་འོང་ཟེར་ཨིན་མས། You can innovate, use the Bhutan Innovation Lab as your safety valve. ལས་སྡེ་དང་འགོ་དཔོན་ལ་ལུ་ཅིག་གིས་ལཱ་ཚུ་གཞན་དང་མ་འདྲཝ་སྦེ་འབད་ནི་གི་འཆར་གཞི་ཡོད་རུང་ག་དེ་སྦེ་འགོ་བཙུགས་ནི་ཨིན་ན་ཚུ་མ་ཤེས་པར་ཡོདཔ་འོང་། དེ་གིས་སྦེ་འབྲུག་གསར་གཏོད་ལྟེ་བ་ནང་འོང་སྟེ་ཐབས་ལམ་ཚུ་སྟོན་ཚུགས། ཏེ་ལྟེ་བ་འདི་ནང་འོང་སྟེ་མཉམ་འབྲེལ་འབད་བ་ཅིན་ལོ་ལྔ་འཆར་གཞི་13པའི་ལས་སྣ་ཚུ་ང་བཅས་ཀྱིས་དམིགས་ཡུལ་བཀོད་མི་ལས་ལྷག་སྟེ་འགྲུབ་ཚུགས། Overachieve the targets of the 13th Five-Year Plan. The establishment of the lab is providing a platform. ད་རེས་ཀྱི་དཀའ་ངལ་འདི་སེལ་ནི་གི་དོན་ལས་གནས་སྟངས་དང་བསྟུན་པའི་སྲིད་བྱུས་དང་ཐབས་ལམ་ཚུ་སྟོན་དགོཔ་ཁག་ཆེ། དེ་གིས་སྦེ་ལྟེ་བ་དེ་གིས་སྲིད་བྱུས་ཚུ་བརྩམ་ནི་ནང་ཕན་སྦོམ་སྦེ་ར་ཐོགས་འོང་། ད་རུང་ལྟེ་བ་དེ་གིས་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་འགྲུབ་ནི་དང་དུས་རབས་21པའི་དཔལ་འབྱོར་གྱི་མདུན་ལམ་ལུ་ཡང་ཕན་ཐོགས་འབྱུང་། And provide a deeper analysis. ཏེ་ལྟེ་བ་དེ་ནང་ལས་ཐབས་ལམ་དང་པ་དེ་ར་སྨན་ཁང་ནང་དུས་བཏབ་བཟོ་ནི་གི་ལམ་ལུགས་ཡར་དྲག་བཏང་སྟེ་འཇོན་ཐང་ཅན་དང་ནདཔ་ཚུ་ལུ་ཕན་ཐོགས་ཡོདཔ་སྦེ་བཟོ་ནི་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་དང་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཐབས་ལམ་འདི་དུས་ཅི་སྤྱི་ཟླ་བརྒྱད་པ་དང་ཡང་ཅིན་དགུ་པའི་ནང་ལས་ལག་ལེན་འཐབ་ནི་ཨིན་མས། དེ་དང་གཅིག་ཁར་ལྟེ་བ་དེ་གིས་ལྟ་བཤལ་ལས་སྡེ་གི་དོན་ལས་གྲུབ་འབྲས་གཞི་བཞག་གི་ཐབས་བྱུས་ཅིག་བཟོ་བའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ད་རེས་སློབ་ཕྲུག་ཚུ་གནམ་བྱཱར་གྱི་ངལ་གསོ་ནང་བཏང་སྟེ་ཡོདཔ་ལས་དུས་ཚོད་འཕྲོ་བརླག་མ་བཏང་པར་ཁོང་ར་ལུ་ཕན་ཐོགས་པའི་ཡོན་ཏན་ཚུ་ལྷབ་ནིའི་དོན་ལུ་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་ཐིམ་ཕུག་ལུ་ཡོད་པའི་ན་གཞོན་སྤྱི་མཐུན་ཞབས་ཏོག་ལྟེ་བ་གིས་བདུན་ཕྲག་གཅིག་གི་རིང་འགོ་འདྲེན་འཐབ་མི་གནམ་བྱཱར་གྱི་གྲལ་གཏོགས་ལས་རིམ་འདི་ཨིན་མས། ཏེ་ལས་རིམ་འདི་ཁ་ཙ་མཇུག་བསྡུ་ནུག། ལས་རིམ་དེ་ནང་ཨ་ལུ་སྐྱེས་ལོ་8་ལས་15་གི་བར་ན་འབད་མི་60་ལྷགཔ་ཅིག་གིས་གྲལ་ཁར་གཏོགས་ནུག། དེ་ཁར་ཨ་ལུ་ཚུ་གིས་ཁོང་རའི་སྤྲོ་བ་དང་འཁྲིལ་ཞབས་ཁྲ་ལྷབ་ནི་དང་ལག་བཟོའི་ཐོན་སྐྱེད་བཟོ་ནི་དེ་ལས་ཅེསི་རྩེ་ནི་དང་ཀི་དེབ་ཧ་ནི་ཚུ་བརྩིས་ཏེ་གཞན་རིག་རྩལ་ཚུ་ལྷབ་དོ་ཡོདཔ་ཨིན་མས། ཏེ་ལས་རིམ་དེ་ལས་བརྟེན་ཨ་ལུ་ཚུ་ལུ་ཕན་ཐོགས་པའི་དམིགས་གཏད་བསྐྱེད་དེ་སློབ་སྟོན་པ་སྦེ་ན་གཞོན་ཁལ་གཅིག་བརྒྱད་ཀྱིས་ཁས་བླངས་འབད་ནུག། ང་བཅས་ན་གཞོན་ཚུ་མེདཔ་ཐལ་སོ་ཡི། དུས་ཚོད་འདི་ར་ངལ་འཚོ་བའི་སྐབས་ལུ་འབད་ནི་དེ་གིས་ང་བཅས་ར་ཅང་འཆམ་ཤེས་མ་སྡོད་པར་ང་བཅས་ར་གིས་ང་བཅས་ར་ལཱ་ང་བཅས་ར་ཡོན་ཏན་གསརཔ་ལྷབ་ཚུགས། ཨ་ནི་ང་བཅས་ར་མི་འདི་ཚུ་མཉམ་སྦེ་འབྲེལ་བ་འཐབ་ཚུགས་པས་ལགས། ལས་རིམ་དེ་ནང་ཕམ་དང་ཨ་ལུ་ཚུ་གིས་སྤྲོ་བ་བསྐྱེད་མི་མང་སུ་ཐོན་དོ་ཡོདཔ་སྦེ་བཤད་ཅི། དྲོ་པ་ང་བཅས་ནཱ་ལུ་པྲོ་གརམ་གྱི་དེ་ལས་ནཱ་སྐྱེལ་བར་འོང་། དེ་ལས་ཕྱི་རུ་ལེན་པར་འོང་། ཏེ་ཨ་ལུའི་ཁ་ཐུག་ལས་འབད་དེ་འབད་རུང་གནམ་མེད་ས་མེད་སྤྲོ་བ་ལེན་ཏེ་ལགས། གི་ཊར་འདི་ཚུ་རྡུང་ནི་གི་ཏེ་ཁོ་ར་སྤྲོ་བ་ར་ཨ་ནི་མིའུ་ཛིཀ་དཀྲོག་ནི་གི་གནམ་མེད་ས་མེད་སྤྲོ་བ་ཡོད་པ་ལགས། ཏེ་ཨ་ནི་འབདཝ་ད་ད་ལྟོ་ལྷབ་ཡང་ལྷབ་ནུག་ལགས། ན་ཧིང་ལས་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཚུ་ཡང་ལྷབ་སྟེ་ཏེ་མོ་དང་གཅིག་ཁར་ཁོ་དང་གཅིག་ཁར་ནུབ་ཡང་འཁྱིད་འོང་སྟེ་ད་ལྟོ་གནམ་མེད་ས་མེད་ལྷབ་དོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་མའི་ལས་རིམ་ཚུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་འོག་ལུ་ཡོད་པའི་ལས་རིམ་དང་ན་གཞོན་མཉམ་འབྲེལ་སྡེ་ཚན་གྱིས་རྫོང་ཁག་ཁག་གི་ན་གཞོན་ལྟེ་བ་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། ལཱ་ག་ཅི་མེདཔ་ད་ལུ་ཏེ་མེདཔ་ཐལ་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ད་ལུ་ཁོང་གི་སློབ་གྲྭ་གི་ངལ་གསོ་འདི་ད་ག་ཅི་ལོ་གནམ་མེད་ས་མེད་དོན་དག་དང་ལྡནམ་ཅིག་སྦེ་ཏེ་རྫོགས་བཅུག་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་བཟུམ་ལས་རིམ་འདི་འགོ་འདྲེན་འཐབ་དོ་ཟེར་ཞུ་དོ། ཁྲིམས་སྲུང་གི་ཐོ་བཀོད་དང་འཁྲིལཝ་ད་དུས་ཅི་རྒྱལ་ཁབ་ནང་ན་གཞོན་ཁྲིམས་འགལ་གྱི་བྱ་ངན་ནང་ཚུད་མི་90་ལྷགཔ་ཅིག་ཐོན་ཡོདཔ་སྦེ་བཀོད་ནུག། ཏེ་ངལ་གསོ་གི་སྐབས་དེ་བཟུམ་མའི་ལས་རིམ་འགོ་འདྲེན་འཐབ་མི་དེ་གིས་ཨ་ལུ་ཚུ་ལུ་ཁྲིམས་འགལ་གྱི་ལཱ་འབད་ནི་ལས་བཀག་ནི་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར། གཙོ་དོན་ཚུ་ལོག་སྟེ་ར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་སེམས་རྟོགས་ཁ་རྫོང་ནང་སྦེ་འཛམ་གླིང་ཞི་བདེ་གི་སྤྱན་རས་གཟིགས་ཀྱི་སྒྲུབ་ཆེན་འདི་དབུ་བཞུགས་གནང་དོ་ཡོདཔ་ཨིན་མས། འབྲུག་གསར་གཏོད་ལྟེ་བ་གིས་མི་མང་གི་སྲིད་བྱུས་ཡར་དྲག་གཏང་ནི་དང་ལོ་ལྔའི་འཆར་གཞི་13པ་འདི་ལྟ་སྤྱོད་འབད་ནི་ནང་རྒྱབ་སྐྱོར་འབད་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་དུམ་གྲ་རེ་དང་ཡང་ན་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་5པའི་ཚེས་16གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་རྒྱན་ཆ་བཏགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ལོ་ནག་དང་ཟླ་ནག་གི་གྲིབ་སྐྱོན་འཛེམ་ནི་འདི་ཁག་ཆེ། དེ་ཨིན་རུང་ནངས་པ་གི་ཉིནམ་འདི་ཁར་ལུ་ཁྱིམ་རབ་གནས་འབད་ནི་དང་སྡོད་གནས་སྤོ་ནི་དེ་ལས་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ལཱ་འགོ་བཙུགས་ནི་ཚུ་མི་བཏུབ་པས། ནངས་པ་གཟའ་སྤེནམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་17གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་སྡོད་གནས་སྤོ་ནི་དང་བང་མཛོད་བཙོང་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་དེ་ལས་ཤིང་དང་མེ་ཏོག་བཙུགས་ནི་དང་སྨན་བཟོ་ནི་དང་བསྟེན་ནི་མནའམ་གཏོང་ལེན་འབད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་20གི་གནམ་བཟང་ངན་དང་ཁྱབ་བསྒྲགས་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། ཨོ་རྒྱན་སྦྱོང་བརྡར་སྤེལ་ཁང་གིས་ཟླཝ་བཞི་གི་རིང་ལྟ་བཤལ་ལམ་སྟོན་པའི་སྦྱོང་བརྡར་བྱིན་ནི་ཟེར་ཨིནམ་ད་སྦྱོང་བརྡར་འདི་དང་གཅིག་ཁར་རྒྱ་མི་གི་ཁ་སྐད་སྦྱོང་བརྡར་འདི་རིན་མེད་སྟོང་པ་སྦེ་བྱིན་འོང་ཟེར་ཨིན་མས། དེ་མ་ཚད་སློབ་ཕྲུག་ཨ་ལོ་ཚུ་ལུ་ཟུར་ཐེབས་སློབ་སྦྱོང་ལས་རིམ་ཡང་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་77888142དང་773་000743ཡང་ན་uilctitop@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འབྲེལ་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་ JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33_788དེ་ལས་33_787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་དང་སྤ་རོ་རྫོང་ཁག་གི་ས་གནས་ཁག་ཚུ་ནང་ལུ་མི་ཊར་30འབད་མི་ཊ་ཝར་ཕའུན་ཌེ་ཤཱན་དང་སོ་ལར་ཕའུན་ཌེ་ཤཱན་བཟོ་སྐྲུན་དེ་ལས་ལྕགས་ཀྱི་རོཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་24ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་4_27ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ནང་ལས་ཏེ་ཚོང་ལཱ་འབད་མི་ཏེ་ད་རིས་ཁོ་ར་གཉིས་ཡོད་ཟེར་ཞུ་ནི་ལགས། ཏེ་ཚོང་ལཱ་འབད་མི་གཅིག་འདི་ཚེ་དབང་རྡོ་རྗེ་ཨིན་མས་ཟེར་ཞུ་ནི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་བསྟན་འཛིན་རྡོ་རྗེ། ཏེ་ཁོ་ར་གཉིས་ཏེ་ད་རིས་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ཏེ་མཉམ་རུབ་ཀྱི་ཐོག་ལས་སྦེ་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ར་ཕྱག་ལཱ་མཛད་དེ་གིས་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཚོང་ལཱ་འདི་ག་ཅི་ཟེར་མི་འདི་འགོ་བཙུགས་ཡི་ག། ཏེ་ནཱ་གི་ཁ་ཐུག་ལས་མནོ་བསམ་ག་ཅི་བཟུམ་བཏང་སྟེ་གིས་སྦེ་ད་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་སྟེ་གིས་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལགས་སོ་ལགས། ད་དང་པ་ར་ནཱ་རྒྱང་བསྒྲགས་དང་པ་ཕྱག་ལཱ་གནང་མི་གི་ག་ར་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ནཱ་འབོ་གནང་མི་འདི་ལུ་ལགས། ད་ང་བཅས་ཀྱི་ཚོང་གི་ཐད་ཁར་འབད་བ་ཅིན་ད་མང་ཤོས་ཅིག་ཏེ་ང་བཅས་ཀྱིས་སྐུ་ལུ་གཙོ་བཏོན་ཏེ་གིས་ཡོད་ཟེར་ཞུ་དོ་ལགས། ད་སྐུ་འདི་ང་བཅས་ཀྱིས་གནམ་ལོ་འབད་བ་ཅིན་ནམ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ཀྱིས་གནམ་ལོ་2018ལུ་འགོ་བཙུགས་ཏེ་གིས་སྦེ་ད་ལྟོ་གནམ་ལོ་2024ཚུན་ད་ལྟོ་ཨ་ནི་སྦེ་འགོ་བཙུགས་ཏེ་ཡོད་ཟེར་ཞུ་དོ་ལགས། འགོ་བཙུགས་པའི་གི་ནམ་དེ་ལུ། ཏེ་ད་ལྟོ་འགོ་བཙུགསཔ་ད་ཏེ་ང་བཅས་ཀྱིས་ལཱ་ཁག་འདི་སེམས་ལཱ་ཁག་བཏང་ཡི་ཟེར་ཞུ་དོ་ལགས། འགོ་བཙུགསཔ་ད། ད་ང་བཅས་ཀྱིས་རོགས་ཀྱིས་ང་བཅས་ཀྱིས་ཧེ་མ་ཨ་ནི་སྦེ་གྲ་སྒྲིག་ང་བཅས་ཀྱིས་ཨ་ནི་སྦེ་གནམ་ལོ་2018ལུ་ང་བཅས་ཀྱིས་འགོ་བཙུགས་འབདཝ་ད་ད་ཐོན་ཁུངས་འདི་གཙོ་བོ་ར་ང་བཅས་ཀྱི་མ་དངུལ་འདི་ཨིན་མས། མ་དངུལ་འདི་གིས་ཨ་ཙི་ཙི་དཀའ་ངལ་འདི་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ལགས་ལགས། ད་ནཱ་ལུ་ཞུ་གེ་ལགས། དྲི་བ་འཕྲོ་མཐུད་དེ་ར། ཏེ་ད་རིས་ང་བཅས་ར་ད་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ལགས། ག་ཅི་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ཏེ་གིས་འབད་ཞུ་རུང་ད་རིས་ནངས་པ་ག་ཏེ་འགྱོ་རུང་མ་པ་ཏེ་ཚོང་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་རང་གིས་འདི་ནང་ལུ་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་བསམ་བཏང་སྦེ་འབདཝ་ད་ལུ་ཏེ་འདི་ནང་ལུ་འགོ་བཙུགས་པའི་གི་ནམ་དུས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་ཟེར་ཞུ་གེ་ལགས། དང་པ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ནཱ་རྒྱང་བསྒྲགས་ལུ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཚོང་ལཱ་འགོ་བཙུགས་ནི་འདི་ད་ལྟོ་ནཱ་ཕོ་རྒནམ་གིས་གསུངས་དོ་བཟུམ་སྦེ་ར་གནམ་ལོ་2018ལས་དེ་སྦེ་འགོ་བཙུགས་ཡི་ཟེར་ཞུ་དོ་ལགས། ད་མ་པ་ཨ་ནི་བཟུམ་སྦེ་ཚོང་ལཱ་འགོ་བཙུགས་མི་དང་དེ་ལས་ཚོང་འདི་ག་ཅི་ཨིན་ཏེ་འབད་རུང་ད་འགོ་བཙུགསཔ་ད་འདི་ཨ་ཙི་ཙི་ལཱ་ཁག་ཙམ་ཅིག་སྦེ་ར་འདུག་ཟེར་ཞུ་ནི་ལགས། ཏེ་ལཱ་ཁག་ཨིན་མས་མནོ་སྟེ་རྒྱབ་ཁར་མ་བཅུག་པར་ཞིནམ་ན་ཏེ་ང་བཅས་ར་གདོང་ཁར་ཡོད་མི་འདི་དང་ཨ་ནི་འདི་བལྟ་སྦེ་ལཱ་ཅིག་འབད་འགྱོ་འབད་བ་ཅིན་ཏེ་ཧ་ལམ་ཅིག་འགྱོ་ཡི་ཟེར་ཞུ་དོ་ལགས། ད་ལྟོ་གི་ཨ་ནི་རིང་ལུ་འབད་བ་ཅིན། ལགས། ད་འགོ་བཙུགསཔ་ད་ལུ་ད་མ་དངུལ་གྱི་ཐད་ལུ་འབད་རུང་ད་ང་བཅས་ར་གི་ངོ་མ་ཏེ་ང་བཅས་ར་མ་དངུལ་གཞི་བཙུགས་འབད་དགོཔ་འདི་ད་ང་བཅས་ར་གི་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་སྦྱིན་བཟོ་གི་ནང་ལུ་ཕྱག་ལཱ་མཛད་དོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་གཞི་བཙུགས་ཅིག་ག་དེ་སྦེ་མཛད་ནི་ཨིན་ག། ཡང་ཅིན་མ་དངུལ་གནམ་མེད་ས་མེད་ཅིག་མེད་དེ་འབད་ཅི་རུང་ད་ཚོང་ལཱ་འདི་ནཱ་བུ་གི་ཁ་ཐུག་ལས་ཏེ་མ་དངུལ་ཏེ་ཨ་ཙི་ཅིག་དེ་སྦེ་གཞི་བཙུགས་འབད་དེ་གིས་འགོ་བཙུགས་བཙུགསཔ་ཨིན་ན་དེ་ཚུ་ག་དེ་སྦེ་བྱུང་ཡི། གནས་སྟངས་ཅིག་གསུང་གནང་མས་ལགས། འགོ་བཙུགས་པའི་གི་ནམ་དུས་ལུ་གནས་སྟངས་ག་དེ་སྦེ་འགོ་བཙུགས་ཡི་ག། ལགས་སོ་ལགས། ལགས་སོ། མ་པ་ཨིན་ལགས། སྤྱིར་བཏང་གི་ང་བཅས་ཀྱི་ཚོང་བཏང་ཐངས་ཚོང་འགོ་བཙུགས་ཐངས་ཀྱི་ཨ་ནི་ལས་རིམ་ཅིག་ཨ་ནི་སྦེ་འབདཝ་ད་ལུ་མ་པ་མི་དེ་ཚུ་གིས་ག་གིས་ཨིན་ཏེ་འབད་རུང་ལགས། ད་རང་གི་སྦོམ་སྦོམ་སྦེ་མེདཔ་འགྱོ་འབད་བ་ཅིན་ཚོང་ལཱ་འགོ་བཙུགས་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་གཉིས་ཀྱིས་བཟུམ་ཅིག་འབད་བ་ཅིན་ལགས། ད་དང་པ་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ལགས། དང་པ་ར་སྐུ་གིས་སྦེ་དེ་སྦེ་འགོ་མ་བཙུགས་ཟེར་ཞུ་ནི་ལགས། ལགས། ད་ང་བཅས་དང་པ་ང་བཅས་ཀྱིས་ང་ད་ནཱ་ལས་མར་ཞུ་དགོ་པས་སྨོ་ཤིག་ལགས། ང་བཅས་ཨ་ནི་དང་པ་འདི་ང་གི་ནུམོ་ཅིག་ཨིན་ལགས། ལགས། 22000་བསྐྱིས་སྦེ་ནུམོ་ལས་བསྐྱིས་ཏེ་གིས་སྦེ་ང་བཅས་ཚོང་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཚོང་ལཱ་22000་འགོ་བཙུགསཔ་ད་ལུ་ལགས། ད་ 10000་འདི་ག་ནི་ཡང་མེད་པར་ཡར་སོ་ཡི་ཟེར་ཞུ་ནི་ལགས། ལགས། ང་བཅས་ཀྱིས་ལགས། 10000་འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ནཱ་མར་རྒྱ་གར་ལས་ཡར་ད་འོང་མི་གི་ཨ་ནི་མར་ལྕང་གླིང་ཐང་ལུ་ཏྲེ་ཤོ་ཟེར་མི་ཅིག་འདུག་པ་ལགས། ལགས་ལགས། ཨ་ནཱ་ལུ་ང་ཚོང་ལཱ་དང་པ་ང་བཅས་འགོ་བཙུགསཔ་ད་ལུ་ཨ་ནཱ་ལུ་འགྱོ་བལྟཝ་ད་ལུ་ད་ང་བཅས་ཡང་ཚོང་ལཱ་ཅིག་འགོ་བཙུགས་དགོ་པས་མནོ་སྟེ་ཨ་ནཱ་འགྱོ་བལྟཝ་ད་ལུ་ད་ང་བཅས་ཟུ་ཀི་ཟེར་སྨོ་ཤིག་ལགས། ལགས། དེ་ལས་ཅན་ཨ་ནི་འདི་ཚུ་མཐོང་ཡི་ལགས། ཏེ་ག་ཅི་ཨིན་ན་ར་མ་ཤེས་ལགས། ད་ང་བཅས་གཉིས་ཀྱིས་འཆར་གཞི་འདི་ག་ཅི་བཏང་ཡི་ཟེར་བ་ཅིན་ད་ཨ་ནི་བེག་ནང་ལུ་བཙུགས་ཏེ་གི་སྦེ་ཡར་མར་ཏེ་བཙོང་དགོ་པས་མནོ་སྟེ་གི་10000་འདི་ཨ་ནཱ་ལུ་མེདཔ་བཏང་ད་ཡི་ལགས། ལགས། ད་མ་ཝའི་ཨ་ནི་10000་འདི་གིས་ད་ཡར་ལོང་མི་ཚུགས་ནི་བཟུམ་ཅིག་འདུག་སྨ་རེ། ད་ག་དེ་སྦེ་བཙོང་ན་ཟེར་ཏེ་སྤོབས་པ་ཡང་མ་ལྷོད་ལགས། ཏེ་མནོ་བསམ་ཅིག་མ་འདྲཝ་ཅིག་བཏང་སྦེ་ད་ལོ་10000་འདི་ལས་12000་ང་བཅས་ཀྱི་ལགཔ་ཁར་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཀོ་བཞག་སྦེ་ཨའོ་ད་ག་ར་འདི་ཉོ་ནི་མི་འོང་མས་ཟེར་མནོ་སྟེ་གི་ཁྱིམ་ནང་འོངམ་ད་ལུ་ཕྱི་རུ་གཉིད་ཡང་ལོང་མ་ཚུགས་ཟེར་ཞུ་ནི་ལགས། ལགས། ད་རོགས་ལས་སྐྱིད་པ་ཏེ་རང་ལོག་སྐྱེལ་མ་བྱིན་དགོ་པས། ཏེ་ཨ་ནི་ཏི་རུ་འདི་ག་ནི་ཡང་མེདཔ་སྦེ་འགྱོ་ནི་མས་ཟེར་མནོ་སྟེ་གི་ཏེ་དེ་ཚེ་གི་ནངས་པ་བཟུམ་ཅིག་ར་ཏེ་མར་ཨིན་ཌི་ཡ་ལུ་འགྱོ་ཡི་ཟེར་ཞུ་ནི་ལགས། ང་བཅས་གཉིས་ད་མར་ཨིན་ཌི་ཡ་ལུ་འགྱོ་རྒྱལ་ཁང་ལུ་འགྱོ་ཞིནམ་ད་ང་བཅས་འབྲུག་ལུ་ཡང་སྡོད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ཙི་ཅིག་ཨ་ནི་སྦེ་འབད་ནི་འདི་མར་རྒྱལ་ཁང་ལུ་ར་སྡོད་ཡི་ལགས། ཁེ་ཟེར་ཨིན་ན། ཨ་ཙི་ཁོང་ཨ་ཙི་ཁེ་སྦེ་པ་ལགས། མར་ལུ་ཕྲང་སྟེ་ར་ཞུ་ནི། ཏེ་ཨ་ནི་ཁེབ་ད་ལུ་མར་སྡོད་དེ་ཆུ་ཚོད་9་དེ་ཅིག་ཁར་ལུ་ད་མནོ་བསམ་འདྲ་མིན་སྣ་ཚོགས་བཏང་མས་ལགས། ཝའི་ད་ཨ་ནི་བཟུམ་འབདཝ་ད་ལུ་མི་བཏུབ་པས་ཟེར་མནོ་སྟེ་ད་ཡར་ལོང་སྦེ་ཚར་གཅིག་ཚོང་ཁང་ཅིག་བཤལ་དགོ་པས་ཟེར་མནོ་སྟེ་གི་སྦེ་བཤལ་སྦེ་འགྱོ་ཡི་ལགས། ཚོང་ཁང་ཅིག་བཤལ་སྦེ་འགྱོ་བའི་གི་ནམ་དུས་ནང་ལུ་ང་བཅས་ཀྱི་རི་མོ་ཟེར་ཞུ་མི་སྨོ་ཤིག་ལགས། ཨ་ནི་རི་མོ་ཅིག་མཐོང་ཡི་ལགས། ཝའི་ད་ཨ་ནི་རི་མོ་ཅིག་མ་འདྲཝ་ཅིག་འདུག་མས་ཟེར་མནོ་སྟེ་ང་ཚོང་ཁང་ནང་ལུ་དེ་འཕྲོ་ལས་དྲོ་པ་ཧ་སག་ར་ཨིན་ལགས། ད་མར་རྒྱ་གར་འདི་ཚུ་ག་ཅི་ཅིག་མི་སླབ་ག་ཟེར་ཡང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་འབོ་ནི་ཁ་རབ་ཟེར་སླབ་མི་སྨོ་ཤིག་ལགས། ལགས་ལགས། ཨ་ནི་བཟུམ་ཅིག་སླབ་ནི་འདུག་པ་ལགས། ཝའི་ད་མར་ཨ་ནི་བཟུམ་ཅིག་སླབ་འོང་ཟེར་མནོ་སྟེ་ཚར་གཅིག་དྲིས་ད་ཡི་ལགས། ཝའི་ད་ཁྱོད་ཨ་ནི་གོང་འདི་ག་དེམ་ཅིག་སྨོ་ཟེར་རྒྱ་གར་ལུ་དྲིས་ད་ལུ་ང་གིས་འབག་ཚུགས་མི་ཅ་ལ་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྨོ་ཟེརཝ་ད་ཏེ་ཨ་ནེམ་ཅིག་ཁོ་གི་གོང་འདི་1800་ཨིན་ན་2000་ཨིན་ན་ཅིག་སླབ་དེས་ལགས། ལགས། ཝའི་ཏེ་ངེའི་10000་གིས་ད་ཐོབ་ནི་མས་ཟེར་མནོ་སྟེ་གི་སྦེ་དེ་ལས་ཨ་ནི་ངེའི་རི་མོ་གཉིས་འདི་ཨ་ནཱ་ལས་འབག་སྦེ་ནཱ་ད་ལོག་འོང་ད་ཡི་ཟེར་ཞུ་ནི་ལགས། ལགས། འབྲུག་ལུ། ལགས། ད་འོང་སྦེ་ད་ཨ་ནི་འོང་སྦེ་ཏེ་ང་བཅས་ནཱ་འོངམ་ད་ལུ་ད་བཙོང་ས་གི་ས་གོ་ཅིག་དགོ་པས་པ་ལགས། ད་བཙོང་ས་གི་ས་གོ་ཅིག་མེད་པས། ད་མར་ཆུ་ཕར་ཁ་ཟམ་ཅིག་སྨོ་ལགས། མར་ལགས། གསར་བརྗེ་བ་ཛར་ཆུ་ཕར་གི་ཟམ་གྱི་ཨ་ནི་ཟམ་ཐོག་ཁ་ལུ་བཙོང་སྟེ་ཡི་ལགས། ལགས། ད་ཨ་ནཱ་ལུ་འགྱོ་སྦེ་ད་ཞྭམོ་ཅིག་བཙུགས་སྦེ་ད་ང་བཅས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ངོ་ཡང་ཚཝ་མས་ལགས། ཏེ་ཨིན་དེ་འབད་རུང་ད་ཞྭམོ་ཅིག་བཙུགས་སྦེ་ད་བཙོང་སྡོདཔ་ད་ལུ་ཕར་ཆུ་ཕར་ཁ་གི་ང་བཅས་རོགས་སྒྲིག་གཞི་ཅིག་འདུག་པ་ལགས། ཨ་ནཱ་ཟམ་ཐོག་ཁ་ལུ་བཙོང་ཐངས་མ་ཆོག་པའི་གི་སྒྲིག་གཞི་ཅིག་འདུག་པ་ལགས། ད་ཨ་ནཱ་ལུ་མར་ལས་ཚོགས་པ་འདི་ཚུ་བྱོན་སྦེ་ཝ་ད་ཁྱོད་ཨ་ནི་བཙོང་ཐངས་མི་ཆོག་སྨ་རེ་ཟེར། ཚོད་ལྟ་ཡང་ནོ་ནེམ་ཅིག་ར་ལགས་ལགས། ཐོབ་ཅི་ལགས། ཏེ་ལགས་སོ་ལགས་སོ། ཏེ་ག་ཏེ་བཙོང་དགོཔ་སྨོ་ཟེར་ཞུཝ་ད་ལུ་ཏེ་ཁྱོད་ཕར་ཁ་ཆུ་ཕར་ཁ་ད་ལུ་ས་གོ་ཅིག་ཡོད་ག་ཟེར་གསུངས་དེས་ལགས། ཡ་ད་ཆུ་ཕར་ཁ་ལུ་ང་ལུ་ས་གོ་ཅིག་ཡང་མེད་ཟེར། ང་བཅས་གཉིས་ལུ་ས་གོ་ཅིག་ཡང་མེད་ཟེར་ཞུཝ་ད་ལུ་ཏེ་ཡུདཔ་ཅིག་ཁ་ལས་ཨ་ཕར་ས་གོ་སྟོངམ་ཅིག་འདུག་ཟེར་རོགས་ཚོགས་པ་གིས་བཀའ་ཅིག་གནང་སྦེ་དེ་ལས་ང་བཅས་ཆུ་ཕར་ཁ་འགྱོ་སྦེ་ཨ་ནི་རིམ་གཉིས་འདི་ལགས། མར་ཆུ་ཕར་ཁ་ལུ་འགྱོ་སྦེ་ད་འགྱོཝ་ད་ལུ་ཉིནམ་གཅིག་ཁར་ལུ་ར་ཨ་ནི་རིམ་གཉིས་འདི་བཙོང་ཚུགས་ཅི་ཟེར་ཞུ་ནི་ལགས། ལགས། ཨ་ནི་བཙོང་ཚུགསཔ་ད་ལུ་ཏི་རུ་སྟོང་ཕྲག་ཁེབ་ས་ག་དེམ་ཅིག་བཟོ་ཚུགས་ཅི་ལགས། ཨ་ནི་གིས་ལགས། སྟོང་ཕྲག་གསུམ་བཞི་འདི་གསུམ་དེ་ཅིག་ལྷགཔ་ཅིག་བཟོ་ཚུགས་ཅི་ལགས། དེ་ལས་ཨ་ནི་གི་བསྡོམས་སྦེ་ཏེ་དེ་ཚེ་ནངས་པ་ལས་ར་ལོག་མར་ཨིན་ཌི་ཡ་ལུ་འགྱོ་ཡི་ལགས། དེ་ལས་ནཱ་ལུ་ཁེབ་ས་ཅིག་འདུག་མནོ་སྟེ་གི་སྦེ་ལོག་སྟེ་ད་འཕྲོ་མཐུད་དེ་འབད་དགོ་པས་མནོ་སྟེ་གི་འདུག་མནོ་སྟེ་གི་སྦེ་ད་མར་ཨིན་ཌི་ཡ་ལུ་འགྱོ་ཡི་ལགས། ཨིན་ཌི་ཡ་འགྱོ་སྦེ་ད་ཧེ་མ་རི་མོ་གཉིས་བཏོན་འབག་སྦེ་འདི་སིལ་སྙན་དང་བེ་རི་བཏོན་འབག་འབག་ཡི་ལགས། ད་ཤུལ་མ་འདི་བཞི་བཏོན་འབག་ཡི་ལགས་རི་མོ། སིལ་སྙན་གཉིས་དང་བེ་རི་གཉིས། ཨ་ནི་བཏོན་འབག་སྦེ་ཏེ་ང་བཅས་ཚོང་ལཱ་འདི་ཨ་ནཱ་ལས་ཡར་ད་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ལགས་སོ། ད་ཨ་ནི་སྦེ་བཙུགས་པའི་གི་ནམ་དུས་ནང་ལུ་ར་ཏེ་ཝའི་ཏེ་ད་ང་བཅས་ཀྱིས་ཅིག་མནོ་བསམ་ཅིག་བཏང་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏི་རུ་འདི་ཚུ་ག་ར་རོགས་ཕྱི་གི་རྒྱལ་ཁབ་ལུ་འགྱོཝ་མས་ཟེར་མནོ་སྟེ་དེ་ཡང་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་དེ་ལས་ཡར་ད་འགོ་བཙུགས་ཏེ་གི་སྦེ་ཏེ་ང་བཅས་གཉིས་ལོ་ཅིག་སླབ་ཞིནམ་ལས་ཡ་ཏེ་ང་བཅས་ཅ་ལ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་འབྲུག་གི་ཏི་རུ་འདི་ག་ར་མར་ཕྱི་རྒྱལ་ཁབ་ནང་འགྱོ་ནི་མས། ད་དེ་ང་བཅས་མནོ་བསམ་ཅིག་བཏང་དགོ་པས་སླབ་སྦེ་ཏེ་ང་བཅས་གཉིས་ཨ་ནི་སྦེ་སྦེ་དེ་ལས་འདི་ཡ་ཨ་ནི་ལས་ཡར་ད་འགོ་བཙུགས་ཏེ་གི་སྦེ་གུར་བཟོ་ནི་གི་འགོ་འདི་ཨ་ནི་ལས་ཡར་ད་བཙུགས་ཡི་ཟེར་ཞུ་ནི་ལགས། ད་ལྟོ་ནཱ་གིས་གནམ་མེད་ས་མེད་ཏེ་ནཱ་གི་ཁ་ཐུག་ལས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་ག་དེ་སྦེ་དཀའཝ་སྤྱད་ཅི་ག་དེ་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དེ་འབདཝ་ད་ལུ་ད་ལོག་སྟེ་ར་ནཱ་སློབ་དཔོན་ཚེ་དབང་ལུ་ཞུ་དགོ་པས། ཚོང་འདི་ཏེ་ཁྱོད་ར་གཉིས་གཅིག་ཁར་སྦེ་འགོ་བཙུགས་ནུག། ཏེ་ད་ལྟོ་ནཱ་ཏེ་སློབ་དཔོན་བསྟན་འཛིན་གྱིས་གསུངས་མི་མས་ལགས། འགོ་དང་པ་ཅ་ཆས་འདི་མར་ལས་ཏེ་ང་བཅས་ར་ས་མཚམས་ཀྱི་ཚོང་ཁྲོམ་ད་རྒྱལ་ཁང་ནང་ལས་འབག་འོང་། ད་རེས་ནཱ་བཙོང་ས་གི་ས་གོ་ཅིག་ཡང་མ་ཐོབ་པའི་སྒང་ལས་དཀའ་ངལ་ག་དེ་སྦེ་བྱུང་ཡི་ག་དེ་ཚུ་ཏེ་དེ་སྦེ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ལགས། ད་ཚོང་ལཱ་གཞི་ཆགས་ཚར་བའི་སྒང་ལས་འདི་ཁྱད་མིན་འདུག་པ་ལགས། འགོ་བཙུགས་པའི་གི་སྒང་དུ་ག་དེམ་ཅིག་དཀའཝ་སྤྱད་དོ་ག། ད་གཞུང་གི་ཁ་ཐུག་ལས་འབད་རུང་ནཱ་གིས་འབད་བ་ཅིན་མཛད་དགོཔ་ཅིག་ཆ་རོགས་མཛད་དགོཔ་ཅིག་ཚོང་ལཱ་འགོ་བཙུགས་མི་དེ་ཚུ་ལུ་ག་ཅི་བཟུམ་ཅིག་འབད་དགོཔ་འདུག་ག། ད་རེས་ནཱ་གིས་སླབ་མི་དེ་ནང་ལུ་ཚོང་བཙོང་ས་གི་ས་ཁོངས་མ་ཐོབ། ཅིག་ནང་སྡོད་པ་ཅིན་ཕར་སོང་ཟེར། ཕར་སྡོད་པ་ཅིན་ཏེ་མར་སོང་ཟེར། དེ་སྦེ་སླབ་འབདཝ་ད་ལུ་ག་དེམ་ཅིག་དཀའཝ་སྤྱད་དོ་ག། ཨ་ནི་བཟུམ་མའི་གི་གནས་སྟངས་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ག་ཅི་འདུག་ག་ཨ་ནི་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་ད་རིས་ནཱ་གོ་སྐབས་བཟངམ་ཟེར་ད་རིས་ཨིན་མས་ཟེར་དེ་སྦེ་མནོ་བསམ་ཡང་བཏང་འོང་ཡི་ཟེར་ཞུ་དོ་ལགས། ད་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་ཨིན་ལགས། ད་རང་གིས་ག་ཅི་ཐད་ཁར་འབད་རུང་ར་ཡང་ཅིན་ང་བཅས་ཀྱི་བཙོང་ས་གི་ས་གོ་ཅིག་བརྟན་ཏོག་ཏོ་ཅིག་དགོ་ར་དགོ་པས་ལགས། ཏེ་ཨ་ནི་ཐོག་ཁ་ལས་ང་བཅས་ཀྱི་མ་དངུལ་ཅིག་དགོ་ར་དགོ་པས་ལགས། ཏེ་ཨ་ནི་གཉིས་མེདཔ་འགྱོ་ཅིག་འབད་བ་ཅིན་རང་སོ་རང་སོ་སོ་གི་མཐུན་རྐྱེན་ཚངམ་ད་ཡང་ལཱ་ཁག་འདུག་ལགས། དེ་འབདཝ་ད་རུང་གཞུང་གིས་ང་བཅས་ཀྱི་ཆ་རོགས་མ་གནང་ག་ཟེར་བ་ཅིན་ཨ་ནི་ཡང་མེན་ལགས། རོགས་མངའ་བདག་རིན་པོ་ཆེ་གི་འོག་ལུ་ང་བཅས་ཀྱིས་དགའ་ཏོག་ཏོ་སྐྱིད་ཏོག་ཏོ་ཐོབ་མི་གི་དེ་ལུ་ཏེ་ད་ལྟོ་ཐོབ་པ་ལས་ཀྱི་བརྟེན་ཏེ་གིས་སྦེ་ད་ལྟོ་ཨེམ་ཅིག་སྦེ་སྡོད་དགོ་མི་གི་ཏེ་ང་བཅས་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་གི་བཀའ་དྲིན་ལས་ང་བཅས་ཨེམ་ཅིག་སྦེ་སྡོད། དེ་འབདཝ་ད་ང་བཅས་ཀྱིས་གཙོ་ར་ང་བཅས་ཀྱིས་ད་ལྟོ་ཡང་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་དོ་ལགས། ལགས། ཏེ་ང་བཅས་ཀྱི་བསྟན་འཛིན་བསམ་འཕེལ་ཚོང་ལཱ་སྡེ་ཚན་འདི་ང་བཅས་ད་ལྟོ་ཡར་མུ་ཏིག་ཐང་ལུ་ཨ་ནི་སྦེ་གཞི་བཅའ་སྟེ་གིས་སྦེ་ང་བཅས་ལཱ་འབད་དེ་ཡོད་ཟེར་ཞུ་དོ་ལགས། ད་ལྟོ་ལགས། ད་ཨ་ནི་འབདཝ་ད་ད་ལྟོ་ཡང་ས་ཆ་གི་དཀའ་ངལ་མེད་ག་ཟེར་བ་ཅིན་མེན་ལགས། ད་ལྟོ་དཀའ་ངལ་ཡོད་ལགས། ད་ག་ཅི་གི་ཐད་ཁར་འབད་རུང་ར་ད་ཏི་རུ་གི་ཐད་ཁར་འབད་རུང་ར་ད་ལྟོ་ང་བཅས་ཀྱིས་ཡར་རྒྱས་བཏང་ནི་གི་དུས་ཚོད་ཅིག་མེད་པ་ལགས། ད་ལྟོ་ལགས། དུས་ཚོད་ཨེམ་ཅིག་ལྷོདཔ་ད་ད་ཨ་ནི་གི་བཏང་ནི་གི་དོན་ལས་ཏེ་ང་བཅས་ཀྱིས་ག་ཅི་ཐོག་ཁར་འབད་རུང་ར་ང་བཅས་ཀྱིས་མ་དངུལ་ཅིག་དགོ་པས། ད་ཨ་ནི་གི་དཀའ་ངལ་ཐོན་ཏེ་གིས་ཡོད་ཞུ་དོ་ལགས། ཏེ་ད་ལྟོ་གི་ས་གོ་གི་ཐད་ཁར་འབད་རུང་ར་རོགས་ཀྱིས་ཨ་ནི་སྦེ་དྲག་ཤོས་ཅིག་གིས་ང་བཅས་ཀྱི་ཡར་ལས་ཀྱི་ས་ལིསི་ཨ་ནི་ཞུ་དགོ་པས་ལགས། ད་ད་རིས་མ་པ་ནཱ་གི་ཏེ་ཚོང་ལཱ་འདི་གནམ་ལོ་2018ལས་འགོ་བཙུགས་ཏེ་གིས་སྦེ་ད་རིས་འབདཝ་ད་ལོ་དྲུག་དེ་ཅིག་ཞུ་ནུག་ལགས། ད་ཨ་ནི་འབདཝ་ད་ལུ་ད་རིས་ས་གོ་འབད་བ་ཅིན་ག་དེ་སྦེ་མཛད་དོ་ག། རོགས་ལུ་ད་འདི་ནང་ལུ་སྐྱིན་འགྲུལ་གྱི་ཐོག་ལས་སྦེ་སྨོ་ལགས། ད་མ་དངུལ་སྤྲོད་དེ་གིས་སྦེ་དེ་ཚུ་དེ་སྦེ་མཛད་དོ་ག། ཏེ་ག་དེ་སྦེ་འབད་དོ་ལགས། ད་ས་གོ་གི་ཐད་ཁར་འབད་བ་ཅིན་ང་བཅས་ཀྱི་ཡར་གྱི་མུ་ཏིག་ཐང་ཨ་ནི་དྲག་ཤོས་ཅིག་གི་ཡོད་པ་ལགས། ད་ཨ་ནཱ་ལས་རོགས་ས་ང་བཅས་ཀྱི་ལིསི་ནང་ལིསི་ནང་ཟེར་རུང་ང་བཅས་ཀྱིས་རེནཊ་ནང་ལེན་ཏེ་གིས་སྦེ་ད་ཡར་ལོ་གསུམ་ལང་ནི་འབད་དོ་ལགས། ད་ལྟོ་ད་ལོ་གསུམ་མ་འགྱོ་ལགས། ཨིན་རུང་ར་ང་བཅས་ཀྱིས་ཨ་ཙི་ཙི་ང་བཅས་ཚ་གྱང་ཅིག་ལང་སྟེ་ར་ཡོད་ཟེར་ཞུ་དོ་ལགས། ད་རོགས་ཀྱིས་ཀོན་སི་ཊརཀ་ཤཱན་ནམ་འོང་དོ་ག་ནམ་འགྱོ་སླབ་དོ་ག་སླབ་འོང་ག་ང་བཅས་ཀྱིས་ཞུ་ནི་མེད། ཏེ་ཨ་ནི་སྦེ་རོགས་ཀྱིས་ཏེ་འགྱོ་ཟེར་སླབ་པ་ཅིན་ང་བཅས་ཨ་ནི་སྤོ་འགྱོ་དགོཔ་འདི་ངེས་གཏན་ར་ཨིན། ཏེ་ང་བཅས་ཀྱི་ནཱ་ལས་ཏེ་ཨ་ཙི་ཙི་དཀའ་ངལ་འདི་གཙོ་བོ་ར་ང་བཅས་ཀྱི་ས་གོ་གི་དཀའ་ངལ་འདི་གནམ་མེད་ས་མེད་ཅིག་ཁག་ཆེ་ཤོས་ཅིག་ཨ་ནི་ཨིན་ལགས། ད་ལཱ་འབད་མི་ཡང་ང་བཅས་ཀྱི་ཨ་ཙི་ཙི་ཧ་ལམ་35 30དེ་ཅིག་གོ་ཆ་འདི་ང་བཅས་དང་གཅིག་ཁར་ཡོད། དེ་འབདཝ་ད་ཨ་ནི་ཐེངས་པ་ཅིག་སྤོ་འགྱོཝ་ད་ཡང་ང་བཅས་གནམ་མེད་ས་མེད་ལཱ་ཁག་འདུག་ཟེར་ད་ལྟོ་ཚ་གྱང་ལང་སྟེ་ར་ཡོད་ཟེར་ཞུ་དོ། གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལུ་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་འདི་ནང་ལུ་ད་ས་གོ་འདི་ད་ལྟོ་རོགས་ལས་ཏེ་སྐྱིན་འགྲུལ་གྱི་ཐོག་ལུ་སྦེ་སྨོ་ལགས། དེ་ཚུ་ཕྱག་ལཱ་དེ་སྦེ་མཛད་དོ་ཨིན་མས། ཏེ་འདི་ནང་ལུ་འདི་དང་འཁྲིལ་འཁྲིལ་བའི་གི་ད་རིས་འདི་ནཱ་གི་ཏེ་ད་ལྟོ་གསུངས་མི་དང་བལྟ་བ་ཅིན་འདི་ནང་ལུ་ཏེ་ལཱ་འབད་མི་ཡང་ཏེ་མི་ངོམ་35དེ་ཅིག་ཡོད་ཟེར་སྦེ་གསུངས་མི་འབདཝ་ད་ལུ་འདི་ནང་ལུ་ཏེ་རྒྱ་ཆེཝ་སྦེ་ར་དེ་ཚུ་དེ་སྦེ་མཛད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གཅིག་ལས་བལྟ་བ་ཅིན་ནཱ་གི་ཁ་ཐུག་ལས་ལཱ་གཡོག་གི་གོ་སྐབས་སྦེ་གནམ་མེད་ས་མེད་བྱིན་ཚུགས་ཏེ་གི་སྦེ་འདུག་ལགས། དེ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། སྤྱོད་བརྟན་བཏུབ་པའི་གི་ཏེ་ཚོང་ལཱ་ཅིག་ཏེ་ད་རིས་དེ་སྦེ་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་ལཱ་འབད་མི་འདི་ཚུ་ཏེ་ཐད་ལུ་འབད་རུང་ཏོ་ལོབ་འདི་ཚུ་ག་དེ་སྦེ་སྤྲོད་ཚུགས་པས་ག། ཁོང་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་སྒེར་སྡེ་གིས་ཏེ་ཕྱག་ལཱ་ཅིག་ད་འདི་ནང་ལུ་ལཱ་ཅིག་འབད་དོ་ཟེར་མནོ་བསམ་བཏང་སྟེ་གི་སྦེ་ཁོང་གི་ཁ་ཐུག་ལས་འབད་རུང་ལཱ་འདི་ཚུ་རྩ་འགེངས་ཏེ་གི་སྦེ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཐད་ཁར་འབད་བ་ཅིན་ང་བཅས་ཀྱིས་ག་ར་སྤྱི་བོ་གི་ཐད་ཁར་སྦེ་ཏེ་ང་བཅས་གཉིས་རྐྱངམ་ཅིག་མེན་པར་ཞིནམ་ལས་ད་ང་བཅས་ཀྱིས་འགོ་བཙུགསཔ་ད་འབདན་ང་བཅས་ཀྱི་བསྟན་འཛིན་བསམ་འཕེལ་གྱི་ཚོང་ལས་སྡེ་ཚན་འདི་ང་བཅས་ཀྱིས་འགོ་བཙུགས་བཙུགསཔ་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་2018ལས་འགོ་བཙུགས་ཏེ་གི་ད་ལྟོ་རིང་ལུ་འབདཝ་ད་ལོ་ལྔ་དྲུག་དེ་ཅིག་ལང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལཱ་འབད་མི་ཡང་ད་སློབ་དཔོན་གྱིས་གསུངས་དོ་བཟུམ་སྦེ་ར་ང་བཅས་ཀྱི་ཧ་ལམ་35དེ་ཅིག་འདི་ང་བཅས་དང་གཅིག་ཁར་ཡོད། ཏེ་ཨ་ནི་ག་ར་གིས་ང་བཅས་ད་ལྟོ་དུས་ཚོད་ཨེམ་ཅིག་ལུ་ད་ས་གོ་གི་ཨ་ཙི་ཙི་དཀའ་ངལ་ཐོན་མ་གཏོགས་ད་ལཱ་གི་ཐད་ཁར་འབད་བ་ཅིན་འདི་ང་གནམ་མེད་ས་མེད་རྩ་འགེངས་འབད་བའི་ཙང་ཙང་ར་ཡོད་ཟེར་ཞུ་དོ། ཏེ་ང་བཅས་ཀྱིས་ནཱ་ལས་བརྟེན་ཏེ་གི་སྦེ་ད་ང་བཅས་ག་ར་ལུ་ང་བཅས་སྦྱིན་བདག་ཟེར་མེད། ད་ང་བཅས་ལཱ་འབད་མི་ཟེར་མེད་ལགས། ང་བཅས་ག་ར་ལུ་ང་བཅས་ཞུ་ཡང་ཞུ་དོ། ང་བཅས་ཀྱིས་གཙོ་ར་ང་བཅས་ཀྱི་ལཱ་འདི་ག་ཏེ་འབད་རུང་ར་ང་བཅས་ཀྱིས་རྩ་འགེངས་སྦེ་འབད་ད་པ་ཅིན་ཏེ་རོགས་ཀྱི་སྦྱིན་བདག་གི་ཨིན་ང་གི་ཨིན་ཟེར་མེན་པར་ཞིནམ་ལས་ག་ར་ང་བཅས་ཨ་ནི་ཚོང་ལཱ་འདི་ང་བཅས་ཀྱི་སྤྱི་རུབ་ཀྱི་ཨིན། ང་བཅས་ཀྱིས་ར་ཨ་ནི་སྦེ་འཐེན་དགོ་ཟེར་རྩ་འགེངས་སྦེ་འཐེན་དགོ་ཟེརཝ་ད་རོགས་ཨ་ལུ་ཚུ་གིས་ར་ལཱ་རྩ་འགེངས་ཏེ་གི་སྦེ་ད་ལྟོ་ཚུན་ཚོད་འདི་དང་པ་ར་ང་བཅས་ཀྱི་དཀོན་མཆོག་གསུམ་གྱི་ཐུགས་རྗེ་དང་བྱིན་རླབས་ལུ་བརྟེན་ཏེ་གི་སྦེ་ང་བཅས་ད་ལྟོ་གནམ་མེད་ས་མེད་དཀའ་ངལ་ཅིག་ཏེ་མ་བྱུང་མ་བྱུང་ཟེར་ཞུ་དོ་ལགས། ད་ཏིག་ཏིག་འཐེན་འོང་ཡི་ཟེར་ཞུ་དོ། ཏེ་ནཱ་ལས་ཕར་འབད་རུང་ར་ད་དཀའ་ངལ་འདི་མ་གཞི་མི་འབྱུང་ཟེར་མེན་པར་ཞིནམ་ལས་དཀའ་ངལ་འདི་འབྱུང་འབྱུང་ས་ར་འདུག། ཨིན་རུང་ར་རང་གི་དཀོན་མཆོག་གསུམ་གྱི་ཐུགས་རྗེ་གི་བྱིན་རླབས་ལས་ད་བཟའ་ནི་དང་འཐུང་ནི་གི་ལམ་ཅིག་ང་བཅས་ཀྱིས་ཏོ་ལོབ་འདི་ཕར་ཚུར་སྦེ་འབད་ནི་ཅིག་བཅའ་ནི་གི་ཙམ་ཅིག་འདི་ང་བཅས་ལངམ་སྦེ་ར་འོང་ཡི་ཟེར་ཞུ་དོ་ལགས། ད་སློབ་དཔོན་བསྟན་འཛིན་ལུ་འཕྲོ་མཐུད་དེ་ཞུ་དགོ་པས། ཏེ་ད་ཅི་ནཱ་གི་ལོ་རྒྱུས་ད་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་སྤྲོ་ཆེ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ལགས། ད་ཁྱོད་ར་མར་ཏེ་ས་མཚམས་ཀྱི་ཁྲོམ་རྒྱ་སྒང་ནང་ལས་འགྱོ། ད་ང་བཅས་ར་རི་མོ་ཆ་གཉིས་འབད་མི་ཅིག་འབག་འོང་། ནཱ་ཙོང་ས་གི་ས་གོ་ནང་ལྷོད་པའི་གི་སྐབས་ལུ་ད་འདི་ནང་ལུ་གཡང་ཟ་བ་ཟ་གི་ཐོག་ལས་སྦེ་འདི་ནང་ལུ་བཙོང་སྡོད་པའི་གི་ནམ་དུས་ལུ་ད་ཨ་ནི་བཟུམ་མའི་གི་ཉམས་མྱོང་འདི་ཚུ་ནཱ་ལུ་ཡོདཔ་འབདཝ་ད་ལུ་ད་ནཱ་ལས་ཕར་ང་བཅས་ར་གི་ན་གཞོན་འདི་ཚུ་ཚོང་ལཱ་འགོ་བཙུགས་ནི་ཨིན་མི་འདི་ཚུ་གི་ཁ་ཐུག་ལས་འབད་རུང་དེ་བཟུམ་སྦེ་ར་འབྱུང་དོ་འོང་ལགས། ད་ཨ་ནི་འབདཝ་ད་ལུ་བསླབ་བྱ་ཅིག་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ཁྱོད་ར་གིས་འབད་ཡི་ག། ཨ་ནི་སྐོར་ལས་ཅིག་གསུང་གནང་པ་ཅིན་ལགས། ན་གཞོན་འདི་ཚུ་ལུ། བཀའ་དྲིན་ཆེ་ལགས། ཏེ་ང་ཨ་ནི་ད་ཅི་ཨ་ཙི་ཙི་ཨ་ནི་ཅིག་ཞུ་ནི་གི་ཨ་ནི་ཅིག་ལགས་སོ་ལགས། ང་མར་ཚོང་ལཱ་མར་གྱི་ཚེམ་བཟོ་ཁྲོམ་གྱི་ཕར་ཁ་ཐུག་ཨ་ནི་ཆུ་ཕར་ཁ་གི་ཨ་ནི་གནང་མི་འདི་ཡང་ད་རུང་གཞུང་གིས་དེ་སྦེ་གནང་ཡི་ཟེར་ཞུ་ནི་ལགས། གཞུང་གིས་དེ་བཟུམ་ཅིག་མི་ཉམ་ཆུང་ལུ་སྐྱིད་སྡུག་སྦེ་གནང་ནུག་ལགས། ཨ་ནི་འབད་ནི་འདི་གནམ་མེད་ས་མེད་དང་པ་ར་གཞུང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་ཅིག་འགོ་བཙུགས་ནི་ཟེར་མནོ་མི་ལེ་ཤ་འདུག་ལགས། དཔེར་ན་དཔེ་བཟུམ་ཅིག་ཞུ་བ་ཅིན་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཨ་ལོ་ཀོ་ལེཇ་རྫོགས་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ཚུ་ཡང་ཨ་ནི་བཟུམ་སྦེ་ལཱ་ཕྱག་ལེན་མཛད་ནི་གི་རེ་བ་འདི་ལེ་ཤ་འདུག་ལགས། དེ་འབདཝ་ད་ལུ་དང་པ་ཟེརཝ་ད་ལུ་ང་བཅས་བ་ཇེཊ་གི་དགོ་པས་ལགས། གཉིས་པ་ཟེརཝ་ད་ལུ་ཨ་ནི་བཟུམ་སྦེ་གི་གནས་སྟངས་ས་གོ་ཅིག་དགོ་པས་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་ཏེ་ཨ་ནི་བཟུམ་སྦེ་ས་གོ་ཅིག་མེད། ཏེ་རང་ལུ་བ་ཇེཊ་ཅིག་མེདཔ་འདྲཝ་འབད་བ་ཅིན་དེ་བཟུམ་སྦེ་ཕྱག་ལེན་གནང་ཚུགས་པ་ཡང་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ད་ཨ་ནི་ད་ས་གོ་མིན་འདུག་ཟེར་མནོ་སྟེ་གིས་སྦེ་ད་བྱ་བ་བཅུག་ནི་དང་དེ་ལས་ཨ་ནི་ཡར་ལས་སྦེ་མ་གནང་ཟེར་མནོ་སྟེ་གིས་སྦེ་བྱ་བ་བཅུག་བཞག་ནི་མེད་པ་ཞིནམ་ལས་ལགས། ད་ང་བཅས་ཀྱིས་ག་ཅི་འབད་དེ་འབད་རུང་ལགས། ལཱ་འདི་འབད་ནི་ཟེར་བ་ཅིན་ཏེ་རང་གིས་ཤེསཔ་རང་གིས་འབད་མ་ཤེསཔ་རོགས་ལུ་དྲིས་ཏེ་གིས་སྦེ་ལཱ་ཨ་ནི་བཟུམ་ཅིག་གནངམ་འདྲཝ་འབད་བ་ཅིན་གནམ་མེད་ས་མེད་ཨ་ནི་འདུག་ཟེར་ཞུ་ནི་ལགས། ལགས། ཚར་གཅིག་འབདཝ་ད་ལུ་ང་བཅས་ཀྱིས་ལམ་འདི་མཐོང་ར་མཐོངམ་མས་ཟེར་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་ད་རིས་ཏེ་ཚོང་ལཱ་འདི་ཏེ་ང་བཅས་ར་ད་བྱིན་བཟོ་གི་ནང་ལུ་ཨིན་མས་པ་ལགས། མང་ཤོས་ཅིག་འདི་ནང་ལུ་མཛད་དོ་ཨིན་མས། ད་ཨ་ནི་འབདཝ་ད་ལུ་ད་དང་པ་ཚོང་ལཱ་རྐྱབ་དགོ་པ་ཅིན་རང་གིས་ལེགས་ཤོམ་སྦེ་ར་ཤེས་དགོ་པས་ལགས། ལགས། ད་ཚོང་ག་ཅི་ནང་རྐྱབ་ནི་ཨིན་ན་འདི་ནང་ལུ་རང་གི་རིག་རྩལ་འབད་རུང་རང་གིས་དགོ་ནི་མས། འདི་ནང་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་རང་གིས་ལེགས་ཤོམ་སྦེ་ར་ཧ་གོ་ཚུགས་དགོ་པས་ལགས། ཅ་ལ་ཅ་ཆས་འདི་གི་སྐོར་ལས་ལགས། ཨ་ནི་འབདཝ་ད་ལུ་ད་རིས་བྱིན་བཟོ་གི་ནང་ལུ་ཏེ་ནཱ་གཉིས་ཀྱི་ཁ་ཐུག་ལས་ཕྱག་ལཱ་མཛད་སྦེ་འབདཝ་ད་ལུ་ད་ནཱ་ཁྱོད་ར་འབད་དོ་འབད་ཞུ་རུང་འདི་ནང་ལུ་སྦྱོང་བརྡར་རེ་ག་དེ་སྦེ་འབད་ཡི་ག་དེ་ཚུ་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས་སོ་ལགས། ཏེ་ཨ་ནི་འདི་ཡང་ལགས། ཏེ་དང་པ་རང་གིས་ལཱ་མ་འབད་བའི་ཧེ་མ་ལུ་ཏེ་འཆར་གཞི་ཅིག་སྒྲིག་དགོ་པས་ལགས། ད་མ་འོངས་པ་ལུ་ད་འཆར་གཞི་སྒྲིགཔ་ད་ལུ་དེ་གིས་ད་ང་བཅས་ཀྱི་མར་ཀེཊ་ནང་ལུ་འདི་སྤྱིར་བཏང་གི་མར་ཀེཊ་ནང་ལུ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་འཐོན་ཚུགས་པས་ཟེར་ཞུ་ནི་ལགས། ད་མར་ཀེཊ་ལས་ཕར་ཕྱི་ཁར་བཙོང་ནི་གི་འདི་ཐབས་ལམ་འདི་རང་གིས་སྒྲིག་དགོ་པས་ཟེར་ཞུ་ནི་ལགས། དང་པ་ར་ཏེ་ཚོང་མ་མཛད་པའི་གི་ཧེ་མ་ལུ་ལགས། ཚོང་མ་གནང་མི་གི་ཧེ་མ་ལུ་ད་ཨ་ནི་ཅིག་འཆར་གཞི་གནང་དགོ་པས་ལགས། ག་ཨིན་དེ་འབད་རུང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་མར་ཀེཊ་ལུ་འཐོན་ཚར་ཞིནམ་ལས་ཏེ་ད་ང་བཅས་གཙོ་འདི་ཚོང་གི་འདི་ག་ཅི་འགྱོ་དགོཔ་སྨོ་ཟེར་བ་ཅིན་ང་བཅས་མ་དངུལ་འདི་ལུ་འགྱོ་དགོ་པས་ལགས། ཚོང་ལམ་དགོ་པས་སྨོ་ལགས། ཚོང་ལམ་གྱི་ཨ་ནཱ་ལུ་འགྱོ་དགོ་པས། འདི་གིས་ད་ཨ་ནཱ་འགྱོཝ་ད་ལུ་འདི་ང་བཅས་ཀྱི་ཚོང་འབྲེལ་འདི་ད་ཕྱི་ཁ་ལུ་ཚོང་བཙོང་ཨ་ནི་བཟུམ་སྦེ་ཕར་འགྱོ་དགོ་པས་ལགས། ཨ་ནི་འདི་ང་བཅས་ཧེ་མ་ལས་ར་མནོ་བསམ་ཅིག་བཏང་དགོ་པས་ཟེར་ཞུ་ནི་ལགས། ཨ་ནི་བཏངམ་ད་ལུ་ཏེ་ད་དང་པ་ར་རང་གིས་ལཱ་ཅིག་ག་ཅི་ཨ་ནི་འགོ་བཙུགས་མནོ་བསམ་བཏང་སྦེ་ལཱ་འགོ་བཙུགས་ཡི་ཟེར་བ་ཅིན་ད་ཧེ་མ་ར་ད་ང་བཅས་ཀྱི་སྐུ་འདི་ཨིན་ལགས། ད་སྐུ་འགོ་བཙུགསཔ་ད་ལུ་ང་བཅས་གཉིས་ཀྱིས་ཨ་ནི་ལུ་མནོ་བསམ་ཅིག་བཏང་སྦེ་ང་བཅས་ཏི་རུ་འདི་ག་ར་རོགས་ཕྱི་རྒྱལ་ཁབ་ལས་འགྱོཝ་མས། ད་ང་བཅས་ཏི་རུ་འདི་ཕྱི་རྒྱལ་ཁབ་ལུ་མི་བཏང་ཟེར། ད་ང་བཅས་འབྲུག་ནང་འཁོད་ནང་ལུ་ར་བཞག་ནི་ཨིན་ཟེར། ང་བཅས་ཀྱིས་མནོ་བསམ་ཨ་ནི་བཟུམ་བཏང་སྦེ་ཏེ་ང་བཅས་ཀྱིས་སྐུ་འདི་ཚོང་ལཱ་དང་པ་འགོ་བཙུགས་དགོ་མི་འདི་ཨ་ནི་ཨིན་ལགས། གཅིག་ཨ་ནི་ཨིན་ལགས། གཉིས་ནི་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས་མནོ་སྟེ་གིས་ཨ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚོང་འདི་ད་ང་བཅས་ཀྱི་སྐུ་ཟེར་མི་འདི་ད་མ་པ་སྤྱིར་བཏང་གི་ད་གནམ་མེད་ས་མེད་གོང་སྦོམ་ཅིག་སྦེ་ལུ་འགྱུར་སོང་ནུག་ཟེར་ཞུ་ནི་ལགས། ང་བཅས་སྐུ་གི་འདི་ཚོང་འདི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པས། ཏེ་ཨ་ནི་ཨིནམ་ད་ལུ་རོགས་ཏི་རུ་ཡོད་མི་འདི་ཚུ་གིས་འདི་ག་བཟུམ་ཅིག་འབད་རུང་ཉོ་ཚུགས་མས་པ་ལགས། ཟངས་སྐུ་ཡང་ཉོ་ཚུགས་མས་ལགས། ཐ་ན་ཟངས་སྐུ་གནམ་མེད་ས་མེད་གསེར་དངུལ་མ་འགྲོ་འགྲོ་མི་འདི་ཡང་ཉོ་ཚུགས་མས་ཟེར་ཞུ་ནི་ལགས། མི་ཉམ་ཆུང་ང་བཟུམ་ཅིག་འདི་ཚུ་གིས་འདི་ཉོ་མི་ཚུགས་པས་པ་ལགས། ཨ་ནི་འབད་འབད་ནི་འདི་གིས་ཨ་ནི་གི་དམིགས་གཏད་ཨ་ནི་བཟུམ་ཅིག་ལུ་བསྐྱེད་ཞིནམ་ལས་ང་བཅས་ཀྱིས་ཚོང་ལཱ་དང་པ་འགོ་བཙུགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ག་ཅི་བཟུམ་ཅིག་གི་ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་སྐུ་ག་ཅི་ག་ཅི་བཟུམ་ཅིག་ར་བཟོ་དོ་ག། ཏེ་ག་ར་ང་བཅས་ར་གི་མ་པ་ད་ལྟོ་ནཱ་ལོ་རྒྱུས་གསུང་མི་ལྟཝ་ད་ད་ང་བཅས་ར་མི་དྲག་ཞན་ཆེ་ཆུང་ག་ར་གིས་ཏེ་འདི་ནང་ལུ་འབད་ཚུགས་པའི་གི་འདི་ཚུ་བཟོ་དོ་བཟུམ་ཅིག་ཚོར་ཡི་ལགས། གསུངས་ཤིག། ལགས་སོ། ད་ད་ལྟོ་ང་བཅས་ཀྱིས་འབད་བ་ཅིན་ནཱ་ལུ་མེན་སྐུ་བཟོ་དོ་ཟེར་ཞུ་ནི་ལགས། ད་མེན་སྐུ་ཟེར་ད་ང་བཅས་ཀྱི་ཨ་ནི་ལགས། ད་ང་བཅས་ས་སྐུ་འདི་ད་རྡོ་སྐུ་ཟེར་ཅིག་ཨིན་ལགས། རྡོ་ཕྱེ་གི། ད་ང་བཅས་གཉིས་ཀྱིས་རྡོ་ཕྱེ་གི་ཡང་བཟོ་དོ་ཟེར་ཞུ་ནི་ལགས། ད་རྡོ་ཕྱེ་གི་འདི་ང་བཅས་མོར་གྱིས་སྦེ་མི་ཤིང་གིས་སྦེ་བཟོ་དོ་ཟེར་ཞུ་ནི་ལགས། ད་ཨ་ནི་བཟོ་ཞིནམ་ལས་ད་གཟུངས་ག་ར་བཙུགས། ད་ང་བཅས་ཚོང་འབྲེལ་བཟུམ་ཅིག་འགྱོཝ་མས་སྨོ་ཤིག་ལགས། ད་ཞུ་དགོ་པས། ད་ང་བཅས་ཀྱིས་ཨ་ནི་བཟོ་ཞིནམ་ལས་ད་གཙོ་བོ་འདི་ར་ང་བཅས་མི་ཉམ་ཆུང་འདི་ཚུ་གིས་ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིནམ། དེ་སྒང་ལས་ཏེ་ཁྱིམ་ནང་ལུ་འགྱོ་ལྟ་བའི་སྒང་ལས་ཏེ་ ནཱ་ལུ་སྐུ་རྟེན་གསུང་རྟེན་ཡང་མེདཔ་སྦེ་ལ་ལུ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་ཡང་དྲི་བ་ཅིག་དྲིས་ཟེར་ཞུ་ནི་ལགས་ང་གིས། ད་ཁྱོད་ཨ་ནི་བཟུམ་སྦེ་ད་རིམ་གྲོ་འདི་ཨ་རྟག་ར་བཏངམ་མས། དེ་འབདཝ་ད་ཨ་ནི་བཟུམ་སྐུ་རྟེན་གསུང་རྟེན་ཅིག་མ་གྲུབ་ནི་འོང་ཟེར་ཞུཝ་ད་ལུ་ད་གནམ་མེད་ས་མེད་དགོངས་པ་མས་ཟེར་ཨ་ནི་སྦེ་ཉོ་མི་ཚུགས་པས་ཟེར་གསུངས་ཏེ་ལགས། དེ་འབདཝ་ཨ་ནི་འབད་འབད་ནི་དེ་གིས་ང་བཅས་ཀྱིས་ད་ག་དེ་སྦེ་བཟོ་དོ་ཟེར་བ་ཅིན་ད་སྐུ་འདི་ཡོངས་རྫོགས་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། སྐུ་རྟེན་གསུང་རྟེན་འདི་ད་ང་བཅས་འབྲུག་རྒྱལ་ཁབ་ནང་ལོ་འཁོར་12ཀྱི་སྐུ་འདི་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། ཨ་ནི་ཐོབ་ད་ལུ་ཡང་ལགས་ང་བཅས་ག་ནི་བ་གོང་ཁེ་ལགས། ག་ཅི་སྨོ་ཟེར་བ་ཅིན་ད་9ཨིན་ཅེསི་ལགས། ཡར་ད་6ཨིན་ཅི་ལས་ཡར་ད་འགོ་བཙུགས་ཏེ་ཨིན་ལགས། ད་ང་བཅས་9ཨིན་ཅེསི་བཟུམ་ཅིག་འབད་བ་ཅིན་ཨིན་ཅི་རེ་ལུ་སྟོང་ཕྲག་རེ་སྦེ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཁ་མེད་ལགས་རོགས་བཙོང་བཏང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ལགཔ་གིས་ར་བཞེངས་ཏེ་སྦེ་སྨོ་ཤིག་ལགས། ལགཔ་གིས་ར་བཞེངས་པའི་སྒང་ལས་ཏེ་ཉིམ་ཡང་མངམ་དགོ། དེ་སྒང་ལས་འདི་དང་བསྟུན་ཏེ་གིས་སྦེ་ཨ་ཙི་ལག་ཆ་ཅིག་འཐེན་དགོ་པས་པ་ལགས། ཨ་ནི་ཅིག་འདུག་ལགས། ཏེ་ང་བཅས་ཀྱིས་འབད་བ་ཅིན་མོར་མེ་ཤིན་གྱིས་བཟོ་འབད་འབད་ནི་དེ་གིས་མོར་གྱིས་བཟོ་བཏང་པའི་སྒང་ལས་ད་ཉིནམ་གཅིག་ནང་ང་བཅས་ཀྱིས་སྐུ་ཡོདཔ་ཅིག་50 60 70་ཨ་ནི་སྦེ་བཟོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་འདི་ཚུ་གི་གཏན་ལ་ཕབ་ཞིནམ་ལས་ཚུར་ད་ཨ་ནི་ཕབ་ཞིནམ་ལས་དེ་ལས་ང་བཅས་ནི་གིས་ད་སྐུ་རེ་རེ་ལུ་སྟོང་ཕྲག་རེ་སྦེ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། གཟུངས་ག་ར་ཕུལ། ཐ་ན་ང་བཅས་རབ་གནས་ག་ར་ཕུལ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ད་རེས་སྐབས་ཅིག་ཁར་འདི་ང་བཅས་ཀྱི་ཚོང་ཁང་བཟུམ་ཅིག་འབད་བ་ཅིན་མར་སབ་ཇི་བ་ཛར་ཟེར་ས་གི་ཉེ་འདབས་ལུ་ཡོད་ཟེར་ཞུ་ནི་ལགས་ཚོང་ཁང་འདི། ཨ་ནཱ་ལས་ད་མི་འདི་ཚུ་གིས་ཡང་ད་ཨ་ནི་གི་ལོ་རྒྱུས་འདི་ཧ་གོ་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་ཨིན་མས་ཟེར་མནོ་སྟེ་གིས་མི་མངམ་ཅིག་ར་ང་བཅས་འབད་སར་འོང་དོ་ཟེར་ཞུ་ནི་ལགས། བྱོན་དོ་ལགས། ད་ཚོང་ལམ་གྱི་ཐད་ལུ་ཅིག་ཞུ་དགོ་པས་ལགས། ཏེ་ག་དེ་སྦེ་འདི་ཚུ་ད་ལེགས་ཤོམ་སྦེ་ར་འབད་ཚུགས་པས་ག་ལགས། དེ་ནང་ལུ་ཡང་ཅིན་ད་ང་བཅས་ར་གི་ད་རེས་ནཱ་ང་བཅས་ར་འབྲུག་ནང་འཁོད་ནང་ལུ་རྐྱངམ་ཅིག་འབད་དོ་ག། ཕྱི་ལུ་ཡང་ཕྱི་རྒྱལ་ཁབ་ནང་ལུ་ཡང་ད་ལགས་ཡང་ཅིན་ཏེ་ཚོང་ལམ་རེ་ཏེ་འདི་ཚུ་མཛད་དོ་ག་ཟེར་མི་ཅིག་ལགས། ག་དེ་སྦེ་འབད་དོ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་གཙོ་གཙོ་ར་རང་སོ་སོ་གི་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་གཙོ་གཙོ་རང་སོ་སོ་གི་ཚོང་ལམ་ཅིག་དགོ་ར་དགོ་པས་པ་ལགས། ད་ང་བཅས་ཀྱི་འཆར་གཞི་དང་ནི་སྲིད་བྱུས་དང་ཨ་ནི་སྦེ་ཧེ་མ་ལས་ར་ང་བཅས་ཀྱིས་ཚོང་མ་རྐྱབ་ཀྱི་ཧེ་མ་ལས་ར་ང་བཅས་ཀྱིས་ག་ཏེ་ལས་བཙུགསཔ་དྲག་ག། ཏེ་ང་བཅས་ཀྱི་ནང་ལས་མར་ཀེཊ་འདི་འཐོན་ད་ཡི། དེ་འབདཝ་ད་ཕྱི་ཁ་ལུ་ག་དེ་འབདཝ་དྲག་ག་ཟེར་ང་བཅས་ཀྱིས་འཆར་གཞི་ཅིག་བརྩམ་དགོ་པས་པ་ལགས། ད་ཨ་ནི་འཆར་གཞི་བརྩམ་ཞིནམ་ལས་ང་བཅས་ཀྱིས་བཙུགས་ས་གི་ས་གོ་ཅིག་ངེས་ཏེ་དགོ་ར་དགོ་པས། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཨ་ནི་བཙུགས་ནི་གི་དཀའ་ངལ་འདི་མ་གཞི་ཨ་ཙི་རེ་ཏེ་ཐོན་མས། དེ་ཨིན་རུང་ར་ང་བཅས་ཀྱིས་རོགས་བཟུམ་ཅིག་སྦེ་གནམ་མེད་ས་མེད་སྦོམ་འདི་ག་ནི་ཡང་མ་ཐོན་ཟེར་ཞུ་དོ། ད་ཨིན་རུང་ང་བཅས་ཀྱི་ནཱ་འབྲུག་ལུང་པ་བཟུམ་ཅིག་འབད་བ་ཅིན་ང་བཅས་ཀྱི་ག་ར་ཆོས་ལྡན་གྱི་རྒྱལ་ཁབ། ཏེ་གཅིག་འདི་ཨ་ནི་མས། གཅིག་འདི་ང་བཅས་ཀྱི་ལཱ་ག་ཅི་འབད་འབད་རུང་ར་ང་བཅས་ཀྱི་མཐུན་ལམ་དང་མཐུན་སྒྲིལ་གྱི་ཐོག་ཁ་ལུ་སྦེ་ལཱ་འབད་དགོ་པས། ཏེ་ཨ་ནི་ཐོག་ཁ་ལུ་འབད་འབད་ཏེ་ང་བཅས་ཀྱི་གོང་ག་ནི་བ་ཁེ་ཨ་ནི་འབད་ཞིནམ་ང་བཅས་འབྲུག་ནང་ལུ་ར་བཙུགས་ཚུགསཔ་ཅིག་ཞུ་དོ། ཏེ་ཨ་ཙི་རེ་ང་བཅས་ཀྱི་ཡར་ལ་དྭགས་བཟུམ་ཅིག་ཏེ་ཨ་ནི་བཟུམ་ཡར་ཨོསི་ཊྲེ་ལི་ཡ་མར་ད་ཡར་འབག་ནི་ཟེར་ཏེ་ཧེ་ཅིག་ལགས་ཧེ་ནི་འདི། དེ་འབདཝ་ད་ད་ལྟོ་ཨོསི་ཊྲེ་ལི་ཡ་ཕར་ལྟ་སྦེ་ཏེ་ང་བཅས་ཀྱི་རོགས་ཀྱི་མར་ལས་ཀྱི་འོང་མི་གི་མི་འདི་ཚུ་གིས་རེ་རེ་གཉིས་གཉིས་འབག་འབགཔ་མ་གཏོགས་ཅིག་ང་བཅས་ཀྱིས་གནམ་མེད་ས་མེད་སྦོམ་སྦེ་ཏེ་བཙུགས་མ་ཚུགས་ཟེར་ཞུ་དོ་ལགས། ང་བཅས་ནཱ་ར་འབྲུག་ལུ་ར་ཨ་ནི་སྦེ་བཙུགས་སྦེ་ད་ལྟོ་ཨ་ནི་སྦེ་དེ་ར་ཡོད་ཟེར་ཞུ་དོ་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་མཇུག་ཅིག་ད་ནཱ་ལུ་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ནཱ་ཏེ་ཚོང་ལཱ་འདི་འགོ་བཙུགས་བཙུགས་སྦེ་ད་ལོ་དྲུག་དེ་ཅིག་འགྱོ་ནུག། ད་ཨ་ནེམ་ཅིག་གི་ནང་འཁོད་ནང་ལུ་ད་རིས་ལོ་རྒྱུས་རེ་ཏེ་གསུངས་སྦེ་འབདཝ་ད་ལུ་གནམ་མེད་ས་མེད་ད་ཚོང་འབྲེལ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དོ་བཟུམ་ཅིག་ཏེ་ང་གིས་འབད་བ་ཅིན་དེ་སྦེ་ཚོར་ཡི་ལགས། ཏེ་ནཱ་ལུ་ལཱ་འབད་མི་ར་ཏེ་མི་ངོམ་ཏེ་35དེ་ཅིག་བཙུགས་ཚུགས་པ་ཅིན་འདི་གནམ་མེད་ས་མེད་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འདི་ད་རིས་ག་དེམ་ཅིག་དཀའཝ་སྤྱད་ཡི་ག་ནཱ་གི་ཁ་ཐུག་ལས་གསུངམ་ཨིན་མས། ད་ཨ་ནི་འབདཝ་ད་ལུ་སྤྱིར་བཏང་ན་གཞོན་འདི་ཚུ་གིས་དཔེ་ཨ་ནི་བཟུམ་ཅིག་ལུ་འབག་སྟེ་གི་སྦེ་དཔེ་ཨ་ནི་བཟུམ་ཅིག་ལུ་ཏེ་མནོ་བསམ་བཏང་སྟེ་གི་སྦེ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་དཀའཝ་ཨ་ནི་སྦེ་སྤྱད་དོ་ཨིན་མས། ཨིན་རུང་ཏེ་ཚོང་ལཱ་ཟེར་མི་འདི་ང་བཅས་ཀྱིས་འཕྲོ་མཐུད་དེ་ག་དེ་སྦེ་འབད་དགོ་ག་ཨ་ནི་མཇུག་ཅིག་ལགས། ལགས་སོ་ལགས། ཏེ་མ་པ་ང་བཅས་ཀྱི་ཚོང་ལཱ་འདི་ད་འགོ་བཙུགས་སྦེ་འགོ་བཙུགསཔ་ད་ད་མཇུག་བསྡུ་མི་འདི་འཇམ་མས་ཟེར་ཞུ་ནི་ལགས། འགོ་བཙུགསཔ་ད་ཡང་འཇམ་ཏེ་མཇུག་བསྡུཝ་ད་ཡང་འཇམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ལགས་ད་རེས་སྐབས་ཅིག་ཁར་ཏེ་ཚོང་འབྲེལ་ལས་ཨ་ནི་སློབ་སྦྱོང་མཐར་འཁྱོལ་ཟེར་སླབ་མི་གི་འདི་ཚུ་བྱོན་མས་ལགས། ཚོང་ནང་མར་ཚོང་བཙོང་ཡོདཔ་ཅིག་ཁ་ལས་ཚོང་འགོ་བཙུགས་སྦེ་ད་མཇུག་བསྡུཝ་ད་ཡང་ཟླཝ་གཉིས་གསུམ་བཞི་དེ་ཅིག་ཁ་ལས་མཇུག་བསྡུ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཅི་ལས་འབདན་ཝའི་ག་དེ་སྦེ་ཨིན་ན་སྨོ་ཟེར་དེ་སྦེ་མནོ་དོ་ལགས། ད་ཨ་ནི་མེད་པ་ཞིནམ་ན་ང་བཅས་ཀྱི་ང་གི་བསམ་འཆར་བཟུམ་ཅིག་འབད་བ་ཅིན་དེ་སྦེ་མེད་པ་ཞིནམ་ན་ང་བཅས་ཀྱི་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འགོ་བཙུགསཔ་ད་ལུ་ཡང་ད་ལཱ་ཁག་ཙམ་ཅིག་སྦེ་འདུག་ཟེར་ཞུ་ནི། ད་མཇུག་བསྡུཝ་ད་ལུ་ཡང་ད་ང་བཅས་ཀྱིས་ཨ་ཙི་ཙི་རྒྱུན་ཐག་རིངམོ་གི་མནོ་བསམ་ཅིག་བཏང་སྦེ་དེ་སྦེ་ཕྱག་ལཱ་གནང་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ག་བཟུམ་ཅིག་ར་འབྱུངམ་མས་ལགས། གདོང་ལེན་འདི་ག་བཟུམ་ཅིག་འོངམ་མས་ལགས། ཨིན་དེ་འབད་རུང་ཨ་ནཱ་ལུ་མ་བལྟ་ཞིནམ་ན་ ད་ང་བཅས་ཀྱིས་གཙོ་བོ་འདི་ར་ད་མ་འོངས་པ་གི་ད་ང་བཅས་ཀྱི་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་པས་ག། ཏེ་ང་བཅས་ཀྱིས་ད་གཞན་ལུ་གཞན་དང་གཞན་ལུ་རང་ལུ་ག་དེ་སྦེ་ཕན་ཐོགས་པས་ག་ཨ་ནི་མནོ་བསམ་ཅིག་བཏང་ཞིནམ་ལས་ཏེ་ག་ལཱ་འདི་ག་ཅི་འབད་དེ་འབད་རུང་ཨ་ནི་མནོ་བསམ་བཏང་ཞིནམ་ལས་ཕྱག་ལེན་ཅིག་གནང་དྲགས་འབད་བ་ཅིན་ཏེ་མི་འགྱོ་ཟེར་མི་འདི་མིན་འདུག་ཟེར་ཞུ་ནི་ལགས། ལགས། འགྱོ་ར་འགྱོཝ་མས་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་རུང་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ཚོང་ཏེ་འདི་ནང་ལུ་མ་དངུལ་རེ་མ་ལང་པའི་དཀའ་ངལ་རེ་དེ་སྦེ་ཐོན་སྲིད་དོ་འོང་ལགས། ཏེ་སློབ་སྦྱོང་ནང་ལས་ཕར་འབད་རུང་ར་ང་བཅས་ཀྱིས་ཨ་ནི་སྦེ་ར་ཞུ་དོ་ལགས། ད་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་དོ་ལགས། ང་བཅས་ཀྱི་ལཱ་འབད་མི་ཧ་ལམ་35་དེ་ཅིག་ང་བཅས་ནཱ་གཅིག་ཁར་ཡོད། ཏེ་ཨ་ནི་གི་ཏོ་ལོབ་རྐྱབ་དགོ་པས། ད་རེ་རེ་ཏེ་གཉིས་གཉིས་མེན་པར་ཞིནམ་ལས་ང་བཅས་ཀྱིས་ཨ་ནི་ཏོ་ལོབ་རྐྱབ་ཞིནམ་ལས་ད་གདོང་ལེན་འདི་ང་བཅས་ཀྱིས་ག་དེ་འབདཝ་དྲག་ག་ཟེར་ང་བཅས་གཉིས་ཡང་བསྟུན་གྲོས་འབད་འབད་ས་རེ་ཡོད་ཟེར་ཞུ་དོ་ལགས། ཏེ་ང་བཅས་ཀྱིས་གཙོ་གཙོ་ར་ང་བཅས་ཀྱིས་ཨ་ནི་སྦེ་མར་ཀེ་ཊིང་འདི་ཨིན་མས་པ་ལགས། ཕར་བཙུགས་ཚུགསཔ་ཅིག་འབད་དགོ་པས་པ་ལགས། ཏེ་ང་བཅས་ཀྱི་ཚོང་ལཱ་ར་ང་བཅས་ཀྱིས་ཕར་ད་སྦེ་བཙུགས་ཚུགས་ཨ་ནི་བཟུམ་འབད་ད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་མི་ཐོན་པས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ཕར་གྱི་བཙུགས་ས་གི་ས་གོ་ཅིག་ལེགས་ཤོམ་ཅིག་ར་ཡོད་པ་ཅིན་ང་བཅས་ཀྱིས་གདོང་ལེན་འབད་དེ་གིས་སྦེ་ང་བཅས་ཀྱི་བཙུགས་ས་གི་ས་གོ་ལེགས་ཤོམ་སྦེ་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱིས་ཕར་གྱི་ཨ་ནི་སྦེ་ལཱ་འབད་མི་གི་ཏེ་གཅིག་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ཀྱི་ལཱ་འབད་མི་ཆ་ཁྱབ་རྐྱངམ་ཅིག་མེན་པར་ཞིནམ་ལས་ང་བཅས་སྦྱིན་བདག་དང་ང་བཅས་ཀྱི་ལས་འགུལ་ནང་ལུ་ཞུགས་མི་གི་ཨ་ལུ་ཚུ་དང་ང་བཅས་ག་ར་ལགཔ་མཐུན་དགོ་པས་ཟེར་ཞུ་དོ་ལགས། ད་ཨ་ནི་སྦེ་མཐུན་ང་བཅས་ཀྱིས་ལཱ་གཅིག་ཁར་སྦེ་འབད་ད་པ་ཅིན་ང་བཅས་ཀྱིས་ཨ་ནི་ཚུ་འཐེན་ཚུགས་ར་ཚུགས་པས་ཟེར་ཞུ་དོ་ལགས། ཏེ་གཅིག་འདི་ང་བཅས་ཀྱིས་ཞུ་དགོ་པས་ལགས། དུས་ཚོད་ལེན་ཏེ་སྦེ་སྐར་མ་གཅིག་དེ་ཅིག་སྦེ་ལགས། ད་ཨ་ལུ་ཚུ་གིས་མང་ཤོས་ཅིག་ང་བཅས་ནཱ་གཅིག་ཁར་དཔེ་ཆ་ལྟ་མི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ། ཏེ་ཕམ་ཉམ་ཆུང་གི་ཨ་ལུ་ཡང་ཡོད་ཟེར་ཞུ་དོ། ལ་ལུ་ཚུ་ཁ་བྲལ་འགྱོ་མི་གི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ། ལ་ལུ་ཚུ་གི་ཕམ་མེད་ཕམ་ཡ་བྲལ་འགྱོ། ཏེ་ལ་ལུ་ཚུ་གི་མ་པ་དང་ཨམ་ཆི་མ་པ་དང་ཨམ་སྲུ་འདི་ཁ་གྱེས་འགྱོ། ཏེ་ཨ་ནི་གིས་ང་བཅས་ནཱ་ལུ་ལྷོད་དེ་གི་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ཏེ་ང་ཤེས་ཤེས་མཐོང་མཐོང་གི་ཏེ་སླབ་བྱ་མེན་ལགས། དྲན་གསོ་བཟུམ་ཅིག་སྦེ་ཏེ་ཨ་ལུ་ཚུ་ག་ཏེ་འབད་རུང་ར་ང་བཅས་ཀྱི་རྒྱལ་ཁབ་སྤང་སྟེ་གི་སྦེ་རོགས་རྒྱལ་ཁབ་ལུ་འགྱོ་ནི་མ་འགྱོ་རུང་ར་ང་བཅས་ནཱ་རྒྱལ་ཁབ་ལུ་ར་རྩ་འགེངས་ཏེ་གི་འབད་ད་པ་ཅིན་ང་བཅས་ནཱ་ལུ་ར་འདུག་ཟེར་ཞུ་དོ་ལགས། ད་ཏེ་ཨིན་ཅི་མིན་ཅི་ར་ང་བཅས་ཀྱི་ཨོ་ཕིསི་ནང་འགྱོ་སྦེ་ར་ང་བཅས་ཀྱིས་དཔེ་ཆ་ལྟ་ཡི་ང་ཨོ་ཕིསི་ནང་འགྱོ་སྦེ་ར་ང་བཅས་བཟའ་དགོ་པས་སྡོད་དགོ་པས་ཟེར་མེན་པར་ཞིནམ་ལས་ད་ལཱ་འབད་རུང་ར་སྦོམ་སྦོམ་ཆུང་ཆུང་ཚུ་ལཱ་ཨ་ནི་སྦེ་བལྟ་ནི་མེན་པར་ཞིནམ་ལས་ང་བཅས་ཀྱི་ལཱ་ཟེར་མི་འདི་ག་ཅི་ཐད་ཁར་འབད་རུང་ར་རྩ་འགེངས་ཏེ་གི་སྦེ་ང་བཅས་ལཱ་འབད་འགྱོ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ར་འདུག་ཟེར་ཏེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་གི་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་དེ་ནང་ལུ་ཏེ་དྲི་ལན་འདི་ཚུ་འབད་དེ་གི་སྦེ་ད་དེ་ནང་ལུ་གཙོ་བོ་ང་བཅས་ར་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་ཏེ་ག་དེ་སྦེ་དཀའཝ་སྤྱད་དོ་ག་གདོང་ལེན་ག་དེ་སྦེ་བྱུང་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ང་བཅས་ནཱ་ལས་མར་ཏེ་དྲི་ལན་འདི་ཚུ་འབད་བའི་སྒང་ར་ཡོད་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གི་ད་ང་བཅས་ར་ཚོང་ལཱ་འགོ་བཙུགས་མི་འདི་ཚུ་ཏེ་ནཱ་ལས་མར་ད་འདི་ཚུ་མཛད་མི་འདི་ཚུ་དང་གཅིག་ཁར་ལུ་ད་ང་བཅས་ར་གི་ནཱ་ལས་རིམ་ནང་ལུ་བྱོན་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འབད་གནང་ཟེར་ཞུ་ནི་ལགས། ང་བཅས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་ནི་གི་གོ་སྐབས་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཏེ་ང་བཅས་ར་ཁོ་ར་གི་ཏེ་ཚོང་ལཱ་བཟུམ་ཅིག་འབད་བ་ཅིན་ཏེ་བྱིན་བཟོཔ་ནང་ལུ་ཨིན་མས་ཟེར་ཞུ་ནི་ལགས། བསྟན་འཛིན་ཏེ་བསམ་འཕེལ་ཚོང་ལས་སྡེ་ཚན་འདི་ཚུ་གི་ཁ་ཐུག་ལས་འབད་བ་ཅིན་ལོ་ངོ་དྲུག་དེ་ཅིག་གི་རིང་ལུ་ཏེ་ཕྱག་ལཱ་མཛད་དེ་གི་སྦེ་ད་རིས་ཏེ་འདི་ནང་ལུ་ཏེ་ང་བཅས་ར་ལཱ་འབད་མི་འདི་ཚུ་ཡང་ཏེ་ལཱ་གཡོག་གི་གོ་སྐབས་འདི་ཚུ་ཡང་མང་ཤོས་ཅིག་ར་བྱིན་ཚུགས་ཏེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གཞན་ང་བཅས་ར་གི་གསརཔ་ད་ཚོང་ལཱ་འབད་ནི་གི་མནོ་བསམ་བཏང་སྟེ་གི་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཁོང་འདི་ཚུ་གཅིག་ཁར་ལུ་འབྲེལ་བ་རེ་འཐབ་སྟེ་གི་སྦེ་མཛད་རུང་ར་འདི་ཚུ་གནས་སྐབས་དང་རིག་པ་འདི་ཚུ་ཐོབ་ཚུགས་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། ཨོ་རྒྱན་སྦྱོང་བརྡར་སྤེལ་ཁང་གིས་ཟླཝ་བཞི་གི་རིང་ལྟ་བཤལ་ལམ་སྟོན་པའི་སྦྱོང་བརྡར་བྱིན་ནི་ཟེར་ཨིནམ་ད་སྦྱོང་བརྡར་འདི་དང་གཅིག་ཁར་རྒྱ་མི་གི་ཁ་སྐད་སྦྱོང་བརྡར་འདི་རིན་མེད་སྟོང་པ་སྦེ་བྱིན་འོང་ཟེར་ཨིན་མས། དེ་མ་ཚད་སློབ་ཕྲུག་ཨ་ལོ་ཚུ་ལུ་ཟུར་ཐེབས་སློབ་སྦྱོང་ལས་རིམ་ཡང་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་77888142དང་773000743ཡང་ན་uilctitop@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ Overseas Employment Agent དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33ཀླད་ཀོར་788དེ་ལས་33ཀླད་ཀོར་787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་དང་སྤ་རོ་རྫོང་ཁག་གི་ས་གནས་ཁག་ཚུ་ནང་ལུ་མི་ཊར་30འབད་མི་ཊ་ཝར་ཕའུན་ཌེ་ཤཱན་དང་སོ་ལར་ཕའུན་ཌེ་ཤཱན་བཟོ་སྐྲུན་དེ་ལས་ལྕགས་ཀྱི་རོཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་24ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་4ཀླད་ཀོར་27ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེའི་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ནམ་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ནམ་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲས་རྣམས་ཀྱིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་སའི་གི་ས་གོ་ནང་གཟིགས་ཞིབ་གནང་ནིའི་དོན་ལུ་དགེ་ལེགས་ཕུག་ལུ་ར་བཞུགས་ཏེ་ཡོདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་སེམས་རྟོགས་ཁ་རྫོང་ནང་འཛམ་གླིང་ཞི་བདེ་གི་དོན་ལུ་སྤྱན་རས་གཟིགས་ཀྱི་སྒྲུབ་ཆེན་འདི་དབུ་བཞུགས་གནང་དོ་ཡོདཔ་ཨིན་མས། འབྲུག་གསར་གཏོད་ལྟེ་བ་གིས་མི་མང་གི་སྲིད་བྱུས་ཡར་དྲག་གཏང་ནི་དང་ལོ་ལྔའི་འཆར་གཞི་13པ་འདི་བསྟར་སྤྱོད་འབད་ནི་ལུ་རྒྱབ་སྐྱོར་འབད་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲས་རྣམས་ཀྱིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་རྟེན་འབྲེལ་དང་དབུ་བཞུགས་གནང་བའི་ཤུལ་མ་གནམ་གྲུ་ཐང་རྐྱབ་སའི་གི་ས་གོ་ནང་གཟིགས་ཞིབ་དང་ཕྱག་ལཱ་ཚུ་གནང་ནིའི་དོན་ལུ་དགེ་ལེགས་ཕུག་ལུ་ར་བཞུགས་ཏེ་ཡོདཔ་ཨིན་མས། གནམ་གྲུ་ཐང་རྐྱབ་ནི་གི་ལཱ་ནང་རྒྱལ་སྲུངཔ་དང་བདེ་སྲུངཔ་ཁས་བླངས་པ་སྟོང་ཕྲག་ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་འབྲུག་པའི་བཟོ་སྐྲུན་ལས་སྡེ་དང་གཅིག་ཁར་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཆརཔ་དང་ཚེརཔ་ནང་འབད་རུང་ལཱ་ཚུ་འཇིགས་སྣང་དང་འཚེར་སྣང་ཚུ་ག་ནི་ཡང་མེད་པར་དགའ་སྤྲོའི་ངང་ལས་འབདཝ་ཨིན་མས། ཞབས་ཀྱི་བཀའ་དྲིན་ལས་སྦེ་ང་བཅས་ མི་དབང་མངའ་བདག་རིན་པོ་ཆེ་གིས་ཕྱག་ཞུ་ནི་གི་གོ་སྐབས་གནང་མི་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཕུལ་ནི་ཨིན། ཏེ་རྒྱལ་རབས་དང་ལྡན་པའི་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་ནང་ཁས་བླངས་པ་སྦེ་ཕྱག་ཞུ་ཚུགས་མི་ལུ་སྐལ་བ་བཟང་ཡི། Like, very feeling blessed ལགས། དང་པ་ར་མི་དབང་མངའ་བདག་རིན་པོ་ཆེ་གིས་ང་བཅས་ན་གཞོན་ཚུ་ལུ་སྲིད་ལས་ལྷག་པའི་གོ་སྐབས་གནངམ་ལས་ད་ལྟོ་གི་དོན་ལུ་མ་བལྟ་བར་མ་འོངས་པ་ལུ་ཕུལ་མི་འཆར་གཞི་ནང་ལུ་ང་བཅས་རྒྱལ་སྲུངཔ་ཚུ་ཁས་བླངས་ཀྱི་ཐོག་ལས་ཕྱག་ཞུ་ནི་ཐོབ་ནི་དེ་གིས་སེམས་དགའ་ཡི་ལགས། I feel very privileged to be part of this project because I recently did my training, and as soon as I did my training, བདེ་སྲུང་གི་སྦྱོང་བརྡར་འདི་འཕྲལ་ཁམས་ཅིག་ཁར་མཇུག་བསྡུ་ཅི་ར་ལས་འགུལ་འདི་ནང་གྲལ་ཁར་གཏོགས་ཚུགས་མི་ལུ་ཁག་ཆེ་སྐལ་བ་བཟང་ཡི། ཨམ་ཅིག་ནང་དུ་ལས་ང་བཅས་སེ་ལེཀཊ་འབདཝ་ད་ལུ་གནམ་མེད་ས་མེད་སྐལ་བ་བཟང་ནུག་ཟེར་མཐོངམ་མས་ལགས། མི་ལེ་ཤ་ར་ད་ལྟོ་ཐོ་བཀོད་རྐྱབ་སྟེ་ཡོད་ཟེར་ཞུ་ནི་མས་ལགས། ཁོང་ཡང་ཏེ་མགྱོགས་པ་ར་ཏེ་ང་བཅས་ཀྱི་དབང་ཐོག་ལས་ལཱ་འགོ་བརྩམ་འབད་འབད་དེ་བྱིན་ནི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་ནི་སྦེ། ཏེ་ད་རེས་ཀྱི་རྒྱལ་སྤྱི་གི་གནམ་གྲུ་ཐང་འདི་ I think it's for the country, it's for the GMC, and it's for the citizens of our country ཟེར་ཞུ་ནི་སྦེ་ལགས། And we are 100% confident that it will be achieved within the stipulated time ཟེར་ཞུ་ནི་སྦེ། ཏེ་མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་སྲས་རྣམ་གཉིས་ཀྱིས་དགེ་ལེགས་ཕུག་ལུ་བཞུགས་པའི་རིང་ཕུ་ལ་རི་ལུ་དགེ་བསྙེན་གྱི་གནས་ཁང་བཞེངས་ནི་གི་དོན་ལས་ས་བཅུད་བུམ་གཏེར་བཙུགས་གནང་ནུག། ད་རུང་མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་སྲས་རྣམ་གཉིས་ཀྱིས་སྟ་རི་ཐང་ལུ་ཡང་གཟིགས་ཞིབ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་སེམས་རྟོགས་ཁ་རྫོང་ནང་སྦེ་ཉིནམ་གསུམ་གྱི་རིང་སྤྱན་རས་གཟིགས་ཀྱི་སྒྲུབ་ཆེན་འདི་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་ད་རིས་ལས་འགོ་བཙུགས་མི་སྒྲུབ་ཆེན་འདི་ནང་སྐྱེས་ལོ་ཞལ་གྲངས་150གིས་གྲལ་ཁར་གཏོགས་པའི་བསྒང་ར་འདུག། སྒྲུབ་ཆེན་འདི་ཡང་འཛམ་གླིང་ཞི་བདེ་དང་དགའ་སྐྱིད་འབྱུང་ཐབས་ཀྱི་དོན་ལུ་གནང་དོ་ཡོདཔ་ཨིན་མས། ཏེ་སྒྲུབ་ཆེན་འདི་གིས་བྱམས་དང་སྙིང་རྗེ་ལུ་གཙོ་རིམ་བཟུང་དོ་ཡོདཔ་ད་སྒྲུབ་ཆེན་འདི་ཡང་གཟའ་ཉི་མའི་ཚེ་གྲོལ་ནིའི་ལས་རིམ་འདུག། ད་ང་བཅས་ར་འཕགས་པ་སྤྱན་རས་གཟིགས་ཀྱི་སྐུ་འདྲ་འདི་གཞན་དང་ནཱ་གི་འདི་རྩ་ལས་མི་འདྲ་ལགས། ད་ནཱ་གི་འདི་མ་འདྲ་མི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་ཏེ་ནཱ་གི་འདི་ང་བཅས་ར་ད་བླ་སྒྲུབ་ཟེར་ཏེ་ང་བཅས་ར་ད་ཐུན་བཏང་མི་གི་གནས་སྐབས་འདི་ནང་ལུ་ཏེ་བླ་སྒྲུབ་བཏང་མི་གི་གནས་སྐབས་འདི་ནང་ལུ་ལྷ་འདི་སྤྱན་རས་གཟིགས་སེམས་དཔའ་སུམ་བརྩེགས་ཟེར་མི་འདི་གསལ་དགོ་པས་ལགས། ད་ཨ་ནི་སྦེ་འབད་ནི་འདི་གིས་ནཱ་གི་འདི་ཏེ་སེམས་དཔའ་སུམ་བརྩེགས་འདི་ཨིན་པས། ཏེ་ཨ་ནི་སྦེ་འབད་ནི་འདི་གིས་རྟེན་འདི་གནམ་མེད་ས་མེད་ཀྱི་བྱིན་རླབས་ཨིན་པས། ང་བཅས་ར་ད་འཕགས་པ་སྤྱན་རས་གཟིགས་ལུ་གསོལཝ་བཏབ་འགྱོ་ཅི་འབད་བ་ཅིན་སྤྱིར་གྱིས་འཛམ་བུ་གླིང་འདི་ནང་ལུ་ཏེ་ང་བཅས་ར་ཞི་བདེ་བྱུང་ནི་ཨིན་པས། ལྷག་པར་དུ་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་དཔོན་ཏེ་ཡབ་སྲས་ཀྱིས་དབུ་གཙོས་པའི་གི་ཏེ་ང་བཅས་ར་སྐུ་འཁོར་ལྷན་རྒྱས་ཆ་ཁྱབ་སྐུ་ཚེ་ཞབས་པད་བརྟན། འབངས་འདི་ཏེ་ཆ་ཁྱབ་འདི་ཏེ་བདེ་སྐྱིད་རྫོགས་ལྡན་གྱི་དཔལ་ལུ་ལོངས་སྤྱོད་འབད་སྦེ་ཏེ་འབད་ཚུགས་པའི་གི་དམིགས་ཡུལ་གྱིས་འབད་འབད་ཞིནམ་ལས་ཏེ་ང་གིས་ཏེ་སྒྲུབ་ཆེན་འདི་དེ་སྦེ་འགོ་འདྲེན་འཐབ་འཐབཔ་ཨིན་ཟེར་ཞུ་ནི་ལགས། འབྲུག་ལུ་ཧེ་མའི་ཉིནམ་གཉིས་ཀྱི་རིང་འགོ་འདྲེན་འཐབ་མི་གི་ལུང་ཕྱོགས་ཀྱི་གོ་བསྡུར་ཞལ་འཛོམས་ནང་ལུ་ལྷོ་ཨེ་ཤི་ཡ་དང་ཤར་ལྷོ་ཨེ་ཤི་ཡ་གི་རྒྱལ་ཁབ་ཚུ་ནང་ལས་ཞིབ་འཚོལ་པ་དང་གསོ་བའི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། དེ་སྒང་ཁོང་ཆ་ཁྱབ་ཀྱིས་ནད་ཡམས་ཚུ་ཐོན་པ་ཅིན་དེ་འཕྲོ་ལས་ར་གདོང་ལེན་འབད་ཐངས་དང་སྟབས་མ་བདེཝ་ཚུ་ཡོད་མི་དེ་མཉམ་འབྲེལ་སྦེ་སེལ་དགོ་པའི་གི་སྐོར་ལས་གྲོས་བསྡུར་འབད་ཡོདཔ་ཨིན་མས། ཏེ་རྒྱལ་སྤྱིའི་སྨན་ཁབ་ལྟེ་བའི་ནང་ལས་དྲུང་འཚོ་གཅིག་གིས་བཤད་མི་ནང་འབྲུག་ལུ་སྨན་ཁབ་ཀྱི་ཁྱབ་ཚད་དང་ནདཔ་འཛིན་སྐྱོང་གི་ལམ་ལུགས་ཚུ་སྒྲིང་སྒྲིང་ཡོདཔ་ལས་གསོ་བའི་ལམ་ལུགས་དེ་གཞན་དང་མ་འདྲཝ་ཅིག་འདུག་ཟེར་ཨིན་མས། ཨིན་རུང་ནད་ཡམས་རེ་ཐོན་པ་ཅིན་གྲ་སྒྲིག་ཚུ་འབད་དགོཔ་འདུག་ཟེར་བཤད་ཅི། དེ་ཡང་ལྟ་རྟོག་དང་སྨན་ཁབ་ཚུ་བརྩིས་ཏེ་སྦེ་ལུང་ཕྱོགས་ཀྱི་མཉམ་འབྲེལ་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། Interesting, and since I came the first time to Bhutan, འབྲུག་ལུ་གསོ་བའི་ལམ་ལུགས་འདི་སྒྲིང་སྒྲིང་དང་དཔེ་སྟོན་བཏུབ་སྦེ་འདུག། ཏེ་ནད་པའི་བརྡ་དོན་ལམ་ལུགས་ལས་བརྟེན་མི་ཚུ་སྨན་ཁང་ནང་འོང་བའི་སྐབས་བརྡ་དོན་ཁ་གསལ་ཚུ་ག་ར་སྟབས་བདེ་ཏོག་ཏོ་སྦེ་ཐོབ་ཚུགས་པས། ཨིན་རུང་ནད་ཡམས་ཚུ་ཐོན་པའི་སྐབས་ལུང་ཕྱོགས་རྒྱལ་ཁབ་ཚུ་གི་བར་ན་མཉམ་འབྲེལ་འབད་དགོཔ་ཁག་ཆེ། This needs to be a regional or broader approach to be prepared for a future pandemic. རྩི་རང་ལུ་སྡོད་མི་དང་ཐིམ་ཕུག་དང་གསར་སྤང་གི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ཐིམ་ཕུག་དགྲམ་ཕུག་ལུ་ཡོད་པའི་འབྲུག་ཚོང་འབྲེལ་ལས་འཛིན་གྱི་སོ་སྣུམ་བླུགས་སའི་གི་ས་གོ་ནང་ཞབས་ཏོག་མགྱོགས་དྲགས་སྦེ་མ་ཐོབ་མི་ལུ་བརྟེན་དབུགས་སྐམ་སྟེ་འདུག། དེ་ཡང་རྒྱུན་འགྲུལ་འཐབ་མི་ཚུ་ས་གོ་འདི་ནང་སོ་སྣུམ་བླུགས་ནི་གི་དོན་ལུ་གྱལ་ནང་ཡུན་རིངམོ་སྦེ་སྒུག་དགོཔ་ཐོན་ཏེ་ཟླཝ་གཉིས་ལྷགཔ་ཅིག་འགྱོ་དོ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་སླབ་མི་ནང་ཞབས་ཏོག་འདི་ཡར་དྲག་གཏང་ནིའི་དོན་ལུ་ལས་བྱེདཔ་མང་སུ་སྦེ་བཙུགས་དགོཔ་འདུག་ཟེར་ཨིན་མས། ཨ་ནི་འདི་དགྲམ་ཕུག་ལུ་ཡོད་པའི་འབྲུག་ཚོང་འབྲེལ་ལས་འཛིན་གྱི་སོ་སྣུམ་བླུགས་སའི་ས་གོ་ནང་ཉིན་ལྟར་གྱི་མཐོང་སྣང་ཅིག་ཨིནམ་ད་དེ་ནང་སྣུམ་འཁོར་ཚུ་དྲོ་པ་ཆུ་ཚོད་ཕྱེད་དང་10་དེ་ཅིག་ལས་བརྒལ་གནང་སྟེ་དེ་ཡང་ཆུ་ཚོད་ཕྱེད་དང་གསུམ་དེ་ཅིག་ལུས་དོ་ཡོདཔ་ཨིན་མས། དེ་མ་ཚད་ཉིན་མ་ཁམས་ཅིག་ཁར་སོ་སྣུམ་ཕབ་ལེན་འབད་བའི་སྐབས་ལུ་ཡང་གནས་སྟངས་འདི་དེ་སྦེ་ར་འོང་དོ་ཡོདཔ་ལས་དེད་གཡོགཔ་ཚུ་ཙིགཔ་ཟ་བའི་ཤུགས་ཀྱིས་ དེ་ནང་གི་ལས་བྱེདཔ་ཚུ་དང་གཅིག་ཁར་ཁ་བཤད་ཡང་རྐྱབ་དོ་ཡོདཔ་ཨིན་མས། མ་གཞི་ས་གོ་དེ་ནང་ས་སྣུམ་བླུག་ནི་གི་འཕྲུལ་ཆས་དྲུག་ཡོད་རུང་སྐོར་རྒྱབ་རེ་ནང་ལས་བྱེདཔ་གཅིག་ལས་བརྒལ་མི་འོང་དོ་ཡོད་པའི་ཁར་ས་སྣུམ་པེ་ཊོལ་དང་ཌི་ཟེལ་གཉིས་ཆ་ར་ལས་བྱེདཔ་དེ་གིས་བླུག་དགོ་དོ་ཡོདཔ་ལས་དུས་ཡུན་ལེ་ཤ་འགོར་དོ་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་ད་རེས་མི་སྟོབས་མ་ལང་པའི་དཀའ་ངལ་ཐོན་མི་དེ་ཡང་ཟླཝ་དག་པ་ཅིག་གི་ཧེ་མ་ལས་བྱེདཔ་དག་པ་ཅིག་ནང་འཁོད་ཀྱི་སྟབས་མ་བདེཝ་ཚུ་ལས་བརྟེན་དགོངསམ་ཞུ་འགྱོ་མི་ལུ་བརྟེན་ཏེ་ཨིན་ཟེར་བཤད་ཅི། ཧེ་མ་འབད་བ་ཅིན་འདི་མི་རོགས་ས་གོ་བཞི་ཆ་ར་ནང་ལས་སྦེ་ཨ་ནི་མར་ཁུ་བླུག་དེས་ལགས། ཏེ་ད་རེས་ནངས་པ་འབད་བ་ཅིན་འདི་མི་གཅིག་གིས་པེ་ཊོལ་བླུག་མི་ཡང་ཏེ་མི་གཅིག་ཌི་ཟེལ་བླུག་མི་ཡང་གཅིག་འབདཝ་ད་ལུ་ལ་ལུ་ཅིག་ཀས་ཊ་མར་གྱིས་ཏེ་རོགས་ལ་ལུ་ཅིག་ཚབ་ཚབ་ཡོད་མི་ཨ་ནི་ཚུ་འབདཝ་ད་ལུ་ཏེ་ཧེ་ཏེ་ཚེ་ཨ་ནི་འབདཝ་མས་ལགས། ཏེ་མར་ཁུ་འདི་ལེན་ན་འདི་ཡོདཔ་ཅིག་ཨ་ད་གྷན་ཊ་གྷན་ཊ་ཅིག་ཨ་ནེམ་ཅིག་འདི་མ་པ་ལས་འགོརཝ་མས། མར་ཁུ་བླུག་མི་མི་ཕུད་རྡོག་གཅིག་ལས་མེད། འདི་ཡར་རྐྱབ་མར་རྐྱབ། དེ་ལས་ཁྲེ་ཁྲེ་བ་ང་བཅས་ད་ཨ་ཙི་ཚབ་ཚབ་ཡོད་ཨ་ནི་སྦེ་འགྱོ་དགོ་པས་ཟེར་སླབ་ད། ཏེ་ཁྱེད་ར་འགྱོ་འགྱོ་ནི་ར་ཨིན་ཟེར་མས་ལགས། ཁྱེད་ར་འགྱོ་འགྱོ་ནི་ར་ཨིན། ང་བཅས་ལུ་ནང་ད་ག་ནི་ཡང་མེད་ཟེར་སླབ་མི་འདུག་ལགས། ད་ཨ་ནི་འབདཝ་ད་ད་ང་གིས་ཁ་ཙ་ཁ་ཅིག་འདི་ཞུ། ཏེ་ཁྱེད་ར་སྟབས་བདེ་ནི་ཅིག་འབད་བ་ཅིན་ཏེ་ང་བཅས་འདི་ག་ནི་ཡང་མེདཔ་ཅིག་མེན་སྨོ་ཟེར་ཞུ་ཡི་ལགས། ད་ང་བཅས་ད་ཏེ་མི་སེར་ལུ་ཞབས་ཏོག་ཞུ་མི་ཅིག་ཨིན་ཟེར་ལགས་ཧོར་ཅིག་འབད་འབདཝ་ད། སུ་ང་པ་གི་ག་ག་སི་ལིག་པུ་ལ་ག་ཡི་ལུག་ཅོན་ཅང་འོ་ནི་ག་གི་ལུག་པ་ལགས། ང་གི་ཆ་རོགས་ཚུ་གིས་འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་འདི་ལེགས་ཤོམ་འདུག་ཟེར་སླབ་སྟེ་ཏེ་ང་བཟུམ་གྱི་མི་ལེ་ཤ་ཅིག་གིས་ར་ཨ་ནི་ས་སྣུམ་བླུག་ས་འདི་གདམ་ཁ་རྐྱབ་དོ་ཡོདཔ་ལས་ས་གོ་འདི་ནང་སྒོ་རྡོག་དྲགས་ཅིག་ལུ་འགྱོཝ་མས། དེ་མ་ཚད་ཐིམ་ཕུག་དང་དགེ་ལེགས་ཕུག་ལུ་རྒྱུན་འགྲུལ་འཐབ་མི་ཚུ་ཡང་ནཱ་ལུ་སྒུགཔ་མས། ཏེ་ཨིན་རུང་འབྲུག་ཚོང་འབྲེལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་འབད་བ་ཅིན་ས་སྣུམ་བླུག་སའི་ནང་ལཱ་འབད་མི་གསརཔ་འཕྲལ་ར་བཙུགས་ནི་སྦེ་ཡོད་ཟེར་བཤད་ཅི། ཚེ་དབང་པེ་སེན་ཇར། འཕྲལ་འཕྲལ་མི་ཚུ་ཚབ་ཚབ་སྦེ་འགྱོ་མི་ཡོདཔ་ད་ང་བཅས་ས་སྣུམ་དུམ་གྲ་ཅིག་ལས་བརྟེན་ཏེ་ལོ་དགོཔ་ཐོནམ་མས། དེ་བཟུམ་སྦེ་ས་སྣུམ་བླུག་ནི་འདི་གནམ་མེད་ས་མེད་དུས་ཚོད་འགོརཝ་མས། ང་བཅས་བཟུམ་གྱི་དེད་གཡོགཔ་ཚུ་ལུ་འདི་དུས་ཚོད་འདི་གནམ་མེད་ས་མེད་ཁག་ཆེཝ་ལས་འགྲུལ་པ་ཐོབ་པའི་སྐབས་ལུ་མགྱོགས་སུ་ཅིག་སྦེ་འགྱོ་དགོ་པས། ཨིན་རུང་ས་སྣུམ་བླུག་སའི་ས་གོ་འདི་ནང་གྱལ་ནང་འདི་ཡོད་མི་འདི་གིས་ཕྱིསཔ་མས། ཏེ་ས་གོ་འདི་ནང་སྣུམ་འཁོར་ཚུ་ལེ་ཤ་སྦེ་སྒུག་མི་ལུ་བརྟེན་ཐིམ་ཕུག་དང་གསར་སྤང་གི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ཐུག་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་འབད་བ་ཅིན་ས་སྣུམ་བླུག་སའི་ས་གོ་ནང་ལཱ་འབད་མི་ཐེབས་བཙུགས་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ལས་མགྱོགས་པ་ར་བཙུགས་འོང་ཟེར་བཤད་ཅི། ཏེ་ས་སྣུམ་བླུག་སའི་ས་གོ་འདི་སྤྱི་ལོ་2023སྤྱི་ཟླ་8པའི་ནང་ལས་གཡོག་བཀོལ་ནི་འགོ་བཙུགས་ཡོད་རུང་ད་རེས་རྩི་རང་ལུ་འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་བླུག་ས་རྩིས་ཏེ་ས་སྣུམ་བླུག་སའི་ས་གོ་གཉིས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་དགའ་ཚལ་ཚོགས་ཁང་རྒེད་འོག་ནང་ལུ་ཞིང་ཆུ་མ་ལངམ་པའི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་དཀའ་ངལ་དེ་ལས་བརྟེན་སོ་ནམ་གྱི་ལཱ་དང་འཚོ་བའི་གནས་སྟངས་ལུ་ཐོ་སྦོམ་སྦེ་ར་ཕོག་ཅི་ཟེར་ཨིན་མས། ཨིན་རུང་ཤུལ་མ་གི་ལོ་ལྔ་གི་ནང་འཁོད་ལུ་ཞིང་ཆུ་གི་ལས་འགུལ་སྦོམ་ཅིག་འགོ་འདྲེན་འཐབ་ནིའི་འཆར་གཞི་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། ཞིང་ཆུ་མ་ལངམ་པའི་དཀའ་ངལ་ཡོད་རུང་སོ་ནམ་པ་ཚུ་གིས་ཆར་ཆུ་ལུ་བརྟེན་ཏེ་ལྕང་ལཱ་ཚུ་རྐྱབ་སྟེ་ར་ཡོད་རུང་ཆརཔ་འདི་ཏན་ཏན་སྦེ་མི་རྐྱབ་དོ་ཡོདཔ་ལས་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་སོ་ནམ་པ་ཚུ་དང་འཁྲིལཝ་ད་ད་རེས་ཡོད་པའི་ཞིང་ཆུའི་རྐངམ་མང་ཤོས་ཅིག་ར་ཆརཔ་ལུ་བརྟེན་དགོ་དོ་ཡོདཔ་ལས་ཆརཔ་མ་རྐྱབ་པ་ཅིན་ཞིང་ཆུ་ལངམ་སྦེ་མི་ཐོབ་པས་ཟེར་བཤད་ཅི། ས་གནས་ཀྱི་མི་ཚུ་གིས་ལྕང་ལཱ་རྐྱབ་ནི་གི་དོན་ལས་ཆར་ཆུ་བརྟེན་སྡོད་དེ་ལོ་ངོ་བཅུ་ཕྲག་ལས་བཅད་དེ་ལང་ནུག། མི་ཚུ་གིས་སླབ་མིའི་ནང་ཞིང་ཆུ་མ་ལངམ་པའི་དཀའ་ངལ་ལས་བརྟེན་ས་གཞི་མང་ཤོས་ཅིག་ར་བཟའ་སྤྱོད་མ་འབད་བར་ལུས་ཏེ་ཡོདཔ་མ་ཚད་ཐབས་ལམ་ཚུ་མགྱོགས་སུ་ཅིག་སྦེ་མ་བཏོན་པ་ཅིན་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐོན་ནི་མས་ཟེར་ཨིན་མས། དེ་ཡང་ད་རེས་རྒེད་འོག་དེ་ནང་ཆུ་གཞི་ཨེ་ཀར་280མ་ལངམ་ཅིག་དང་སྐམ་གཞི་ཨེ་ཀར་80དེ་ཅིག་བཟའ་སྤྱོད་མ་འབད་བར་བཞག་སྟེ་ཡོདཔ་ཨིན་མས། སྔོན་མ་ང་བཅས་ར་ཕོ་མོའི་སྐབས་ལུ་འབད་བ་ཅིན་ཏེ་ས་གཞི་ང་ར་གིས་བལྟཝ་ད་སྔོན་མ་འདི་སྤང་ཆུང་ཀུ་ཅིག་ར་མ་མཐོང་ལགས། ག་ར་ལྕང་ལཱ་རྐྱབ་སྟེ་གིས་སྦེ་དགུན་འབད་བ་ཅིན་དགུན་ཐོག་ཀ་པེ་ག་ནཱ་བཏབ་སྟེ་སྦེ་འདུག་ཟེར་ཞུ་ནི་ལགས། ད་ད་རེས་ནངས་པ་ད་ང་བཅས་ར་ས་གི་ཚ་དྲོད་དང་བསྟུན་གནམ་གཤིས་ཀྱི་འགྱུར་བ་དང་བསྟུན་སྦེ་འབད་ང་ལས་ཞིང་ཆུ་འདི་གནམ་མེད་ས་མེད་དཀའ་ངལ་སྦོམ་སྦེ་ཐོན། མ་ལངམ་དཀའ་ངལ་ཐོནམ་ལས་བརྟེན་ཏེ་སྦེ་ད་དགུན་ཐོག་བཏབ་ནི་ཕར་སྦེ་བཞག། ད་ལྕང་ལཱ་གི་བྱཱར་གྱི་ལཱ་འབད་ནི་ནང་ལུ་ཞིང་མངམ་ར་སྤང་ལུས་ཏེ་ཡོད་ཟེར་ཞུ་ནི་ལགས། དང་པ་ཅིག་ལུ་ཆར་ཆུ་དུས་ལུ་འབབ་མ་བཏུབ་པའི་གི་དཀའ་ངལ། གཉིས་པ་ཟེརཝ་ད་ལུ་ཞིང་ཆུ་སྤྱོད་ཐངས་ཀྱི་ཐོབ་དབང་འདི་འདྲ་མཉམ་དང་དྲང་བདེན་མེད་པའི་གི་དཀའ་ངལ་དང་གདོང་ལེན་མི་ཉམ་ཆུང་འདི་ཚུ་ལུ་ཏེ་ད་སྦོམ་སྦེ་ར་བྱུང་སྟེ་གི་ཡོད་ཟེར་ཞུ་ནི་ཨིན་ལགས། ཆུ་འདི་མེད་པའི་སྒང་ལས་མི་སེར་གྱི་རེ་བ་དང་རེ་ཞིག་མ་རྫོགས་པར་ལཱ་ག་དེ་སྦེ་སེམས་ཤུགས་བསྐྱེད་འབད་དེ་འབད་ས་ཅི་རུང་ཏེ་ད་འབྲུ་སྣ་དགུ་ག་ར་ལུ་དགོ་མི་འདི་དུས་ཚོད་ཁར་ལུ་ཆུ་འདི་མེད་པ་ཅིན་ཏེ་ཡར་རྒྱས་མི་བཏུབ་པས་ལགས། མ་བཏུབ་པའི་སྒང་ལས་ ཏེ་ད་མི་སེར་ལུ་ཐོ་འདི་བརྒྱ་ཆ་ལས་བརྒྱ་སྦེ་ར་ཕོག་དོ་ཟེར་ཞུ་ནི་ལགས། ངེ་གི་སྤྱི་འོག་ནང་བཟུམ་ཅིག་འབད་བ་ཅིན་འདི་ད་ས་གཞི་གི་འདི་ཏེ་ཧ་ལམ་ད་ག་ར་ཆམ་ཆིམ་རེ་ཡོད་པའི་འབད་ནི་འདི་གིས་ལགས་ལགས། ད་ཨ་ནི་ཆུ་ལས་བརྟེན་ཏེ་འབད་སྒང་ལས་ཏེ་ས་འདི་ཚུ་སྤང་ལུ་འབད་བའི་སྒང་ལས་ཏེ་ལ་ལུ་ཅིག་འདི་ད་ལོ་གཅིག་གི་ལྟོ་ཡང་མ་ལངམ་ཡོད་ཟེར་ཞུ་དོ་ལགས། ད་དགུན་ལུ་ས་གཞི་གི་ལཱ་འབད་འབད་གེ་ཟེར་བ་ཅིན་ཆུ་འདི་ལས་བརྟེན་སྨོ་ལགས། ས་གཞི་གི་ལཱ་ཡང་འབད་ཐབས་ཅིག་མེདཔ་ཅིག་ཡར་སོང་སྦེ་འབད་ནི་འདི་གིས་ཏེ་དེ་འབད་སའི་ས་གོ་མེད་པའི་འབད་སྒང་ལས་ཏེ་ད་ང་བཅས་མི་སེར་ཉམ་ཆུང་ཏེ་ད་ཨ་ཙི་ཅིག་བརྒྱ་ཆ་ལས་བརྒྱ་ཕོག་པ་ཅིན་ཁལ་གཅིག་དེ་ཅིག་ལུ་འདི་ཐོ་སྦོམ་སྦེ་ར་ཕོག་སྟེ་ཡོད། ས་གནས་ཐུང་ནི་ནང་འདི་ཏེ་ཨ་ཙི་ཅིག་དུས་ཅི་ལཱ་འབད་མི་འདི་གིས་སང་ཕོད་ཐོན་ཏེ་མ་ལངམ་སྦེ་ཡོད་ཟེར་ཞུ་དོ་ལགས། ཨིན་རུང་ཞིང་ཆུ་མ་ལང་པའི་དཀའ་ངལ་འདི་སྤྱི་ལོ་2030ལས་སེལ་ཚུགས་པའི་རེ་བ་འདུག། དེ་ཡང་ད་རེས་ཡོད་པའི་ཆུའི་ཀ་ཁ་ལས་ཀི་ལོ་མི་ཊར་20ལྷགཔ་ཅིག་གི་ས་ཁར་ཡོད་མི་ཧེ་མཚོ་གཙང་ཆུ་ནང་ལས་ཞིང་ཆུ་བཏོན་ནི་གི་འཆར་གཞི་ཡོད་མི་ལུ་བརྟེན་ཏེ་ཨིན་མས། ཨེ་ཤི་ཡན་ཌི་བེ་ལོབ་མེནཊ་བེངཀ་ཟེར་ཨེ་ཌི་བི་གི་ཁ་ཐུག་ལས་སྦེ་ཏེ་ཏི་རུ་འདི་དེ་ནང་ལས་སྦེ་བཏང་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ཏི་རུ་གི་ཚད་གཞི་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ས་ཡ་600ལྷགཔ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་སར་ཝེ་འདི་ཚུ་ག་ར་ཡོངས་སུ་རྫོགས་སྦེ་རྐྱབ་སྟེ་གི་སྦེ་ད་མཇུག་མཇུག་ར་ཏེ་ནཱ་ལུ་ཊེན་ཌར་རྐྱབ་ནི་གི་གདོང་ཁ་གུ་དཔག་སྟེ་གི་སྦེ་ཡོད་ཟེར་ཞུ་ནི། ཨ་ནི་ཊེན་ཌར་འདི་ད་ད་རེས་དབྱིན་ཟླ་7པའི་གི་ཟླ་མཇུག་ཡང་ན་དབྱིན་ཟླ་8པའི་གི་ཟླ་འགོ་ལུ་ཏེ་ཊེན་ཌར་འདི་རྐྱབ་ནི་གི་གདོང་ཁ་གུ་དཔག་སྟེ་གི་སྦེ་ད་ཨ་ནི་ཅིག་གི་གནས་ས་ཁར་ལུ་ལྷོད་དེ་གི་སྦེ་ཡོད་ཟེར། ཏེ་ལས་འགུལ་འདི་གིས་མགར་ས་མཚོ་གོངམ་དང་མགར་ས་མཚོ་འོགམ་རྒེད་འོག་གཉིས་ནང་འཐུང་ཆུ་དང་ཞིང་ཆུ་འདི་མ་ལ་ལངམ་སྦེ་བཀྲམ་ཚུགས་ནི་ཨིནམ་ལས་ས་གནས་ཀྱི་འཚོ་བའི་གནས་སྟངས་འདི་ཡར་དྲག་བཏང་ཚུགས་པའི་རེ་བ་འདུག། ནཱ་མི་སེར་སོ་ནམ་པ་ཚུ་གིས་སླབ་དོ་བཟུམ་འབད་བ་ཅིན་ཞིང་ཆུ་མ་ལང་མིའི་དཀའ་ངལ་ལས་བརྟེན་ཏེ་གིས་སྦེ་ཁོང་ར་སོ་ནམ་གྱི་ལཱ་འབད་ནི་ནང་ལུ་ཐོ་ཕོགཔ་རྐྱངམ་ཅིག་གིས་མེན་པར་ཞིནམ་ད་ག་དེམ་ཅིག་སྦེ་འབད་དེ་ར་འབད་ཟེར་ཅི་རུང་སོ་ནམ་གྱི་ཐོན་ཤུགས་ལུ་ཐོ་སྦོམ་སྦེ་ར་ཕོགཔ་མས་ཟེར་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ཁོང་སོ་ནམ་གྱི་ལཱ་འབད་ནི་ནང་ལུ་ཡང་བློ་སྟོབས་མར་ཉམས་བཅུག་མས་ཟེར་བཤདཔ་མས། ཨིན་རུང་ཁོང་གིས་སླབ་དོ་བཟུམ་འབད་བ་ཅིན་གལ་སྲིད་ཁོང་ལུ་ཞིང་ཆུ་ཚུ་མ་ལ་ལངམ་སྦེ་ར་ཐོབ་འགྱོ་ཅི་འབད་བ་ཅིན་ཁོང་གིས་ལཱ་ཚུ་རྩ་འགེངས་ཏེ་ར་འབད་ནི་ནང་ལུ་བརྩོན་ཤུགས་བསྐྱེད་འོང་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་གནས་སྐབས་གསརཔ་དང་སྲིད་བྱུས་དྲག་ཤོས་ཚུ་བརྩམ་ནིའི་དོན་ལུ་བྷུ་ཊཱན་ཨི་ནོ་ཝེ་ཤཱན་ལེབ་ཟེར་མི་གི་གསར་གཏོད་ཀྱི་ལྟེ་བ་གསརཔ་ཅིག་སྒོ་ཕྱེ་ནུག། ཏེ་ལྟེ་བ་འདི་ནང་མི་སེར་ཚུ་དང་འབྲེལ་བའི་གི་སྲིད་བྱུས་ཚུ་བརྩམ་ནིའི་དོན་ལུ་ཐབས་ལམ་དང་གནས་དུས་དེ་ལས་གྲོས་འཆར་མ་འདྲཝ་ཚུ་བརྗེ་སོར་འབད་ཚུགས་ནི་མས། འདི་གིས་སྦེ་བློན་ཆེན་ཡིག་ཚང་དང་ལྷན་རྒྱས་གཞུང་ཚོགས་ཀྱིས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་མཉམ་འབྲེལ་འབད་དེ་སྲིད་བྱུས་གསརཔ་གི་གནས་སྐབས་དང་ཐབས་ལམ་གྱི་བརྟག་དཔྱད་ཅིག་འགོ་འདྲེན་འཐབ་ནི་མས། མ་གཞི་ལྟེ་བ་འདི་ཟླཝ་བཞི་གི་ཧེ་མ་ལས་གཞི་བཙུགས་འབད་ཡོད་རུང་གཞུང་འབྲེལ་དུ་ད་རེས་སྒོ་འབྱེད་འབད་ནུག། ཏེ་ལྟེ་བ་འདི་ཡང་འཐུས་མི་དྲུག་འབད་མི་སྡེ་ཚན་གཅིག་གིས་འཛིན་སྐྱོང་འཐབ་ནི་ཨིནམ་ད་འདི་གིས་སྲིད་བྱུས་ཀྱི་ལམ་སྟོན་དང་ཐབས་ལམ་གྱི་བརྟག་དཔྱད་དེ་ལས་ལོ་ལྔ་འཆར་གཞི་13པ་འདི་བསྟར་སྤྱོད་འབད་ནི་ནང་རྒྱབ་སྐྱོར་འབད་ནི་ཨིན་མས། སྡེ་ཚན་འདི་གིས་བཤད་མི་ནང་ཁོང་གི་ཧོངས་ལས་ལས་སྡེ་དང་མི་ངོ་རྐྱང་ཚུ་ལུ་སྟབས་མ་བདེཝ་ཐོན་མི་ཚུ་སེལ་ནི་གི་དོན་ལས་གསར་གཏོད་ཀྱི་ཐབས་ལམ་ཚུ་སྟོན་འོང་ཟེར་ཨིན་མས། You can innovate, use the Bhutan Innovation Lab as your safety valve. ལས་སྡེ་དང་འགོ་དཔོན་ལ་ལུ་ཅིག་གིས་ལཱ་ཚུ་གཞན་དང་མ་འདྲཝ་སྦེ་འབད་ནི་གི་འཆར་གཞི་ཡོད་རུང་ག་དེ་སྦེ་འགོ་བཙུགས་ནི་ཨིན་ན་ཚུ་མ་ཤེས་པར་ཡོདཔ་འོང་། འདི་གིས་སྦེ་འབྲུག་གསར་གཏོད་ལྟེ་བ་ནང་འོང་སྟེ་ཐབས་ལམ་ཚུ་སྟོན་ཚུགས། ཏེ་ལྟེ་བ་འདི་ནང་འོང་སྟེ་མཉམ་འབྲེལ་འབད་བ་ཅིན་ལོ་ལྔ་འཆར་གཞི་13པའི་ལས་སྣ་ཚུ་ང་བཅས་ཀྱིས་དམིགས་ཡུལ་བཀོད་མི་ལས་ལྷག་སྟེ་འགྲུབ་ཚུགས། Overachieve the targets of the 13th Five-Year Plan. The establishment of the lab is providing a platform. ད་རེས་ཀྱི་དཀའ་ངལ་འདི་སེལ་ནི་གི་དོན་ལས་གནས་སྟངས་དང་བསྟུན་པའི་སྲིད་བྱུས་དང་ཐབས་ལམ་ཚུ་སྟོན་དགོཔ་ཁག་ཆེ། དེ་གིས་སྦེ་ལྟེ་བ་དེ་གིས་སྲིད་བྱུས་ཚུ་བརྩམ་ནི་ནང་ཕན་སྦོམ་སྦེ་ར་ཐོགས་འོང་། ད་རུང་ལྟེ་བ་དེ་གིས་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་འགྲུབ་ནི་དང་དུས་རབས་21པའི་དཔལ་འབྱོར་གྱི་མདུན་ལམ་ལུ་ཡང་ཕན་ཐོགས་འབྱུང་། And provide a deeper analysis. ཏེ་ལྟེ་བ་དེ་ནང་ལས་ཐབས་ལམ་དང་པ་དེ་ར་སྨན་ཁང་ནང་དུས་བཏབ་བཟོ་ནི་གི་ལམ་ལུགས་ཡར་དྲག་བཏང་སྟེ་འཇོན་ཐང་ཅན་དང་ནདཔ་ཚུ་ལུ་ཕན་ཐོགས་ཡོདཔ་སྦེ་བཟོ་ནི་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་དང་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཐབས་ལམ་འདི་དུས་ཅི་སྤྱི་ཟླ་བརྒྱད་པ་དང་ཡང་ཅིན་དགུ་པའི་ནང་ལས་ལག་ལེན་འཐབ་ནི་ཨིན་མས། དེ་དང་གཅིག་ཁར་ལྟེ་བ་དེ་གིས་ལྟ་བཤལ་ལས་སྡེ་གི་དོན་ལས་གྲུབ་འབྲས་གཞི་བཞག་གི་ཐབས་ཇུས་ཅིག་བཟོ་བའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྲུབ་སྡེ་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་ལུ་བསམ་མ་ཚུགསཔ་ལས་གཟའ་ལྷག་པའི་ཚེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ཏེ་ཧེ་མ་གི་ཟླཝ་གི་སྤྱི་ཚེས་27གྱི་ཚེ་རྫོང་ཁག་ཁྲིམས་ཀྱི་འདུན་ས་ལས་ལས་སྡེ་ལཱ་གཡོག་གི་སྒྲིག་གཞི་དང་ལས་མི་དང་ལཱ་གཡོག་བཅའ་ཁྲིམས་དང་འཁྲིལ་ཏེ་སྦེ་ཁག་འབག་ནང་ལུ་འཛུལ་མི་གི་མི་ངོམ་དེ་ཟླཝ་གཅིག་གི་ཧེ་མ་ཡིག་ཐོག་བརྡ་བསྐུལ་འབད་དེ་ཁག་འབག་འགན་འཛིན་དེ་ཆ་མེད་བཏང་ཆོག་པའི་བཀོད་དེ་ཡོད་མི་དང་བསྟུན་འཁྲུན་ཆོད་གནང་ནུག། ཨིན་རུང་མཐོ་གཏུགས་ཞུ་མི་དང་འཁྲིལ་བ་ཅིན་ཟླཝ་གཅིག་གི་དུས་ཚོད་བྱིན་ཏེ་ཡོད་མི་དེ་དགོངས་འཁྲོལ་བཏང་ནི་གི་དབང་ཚད་མེན་ཟེར་ཨིན་མས། ད་རུང་མཐོ་གཏུགས་ཞུ་མི་གིས་གཞན་མི་ཁྲིམས་ཀྱི་དགོངས་དོན་དང་མ་མཐུན་པར་ཟླཝ་གཅིག་གི་ཧེ་མ་ཡིག་ཐོག་གི་བརྡ་བསྐུལ་འབད་དེ་དགོངས་འཁྲོལ་བཏང་མི་དེ་ཁྲིམས་མཐུན་སྦེ་ཆ་གནས་འབད་མི་ཚུགས་ཟེར་ཨིན་མས། ཏེ་གནད་དོན་འདི་ཡང་ཧེ་མ་གི་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཤོག་ལེབ་དྲུག་འབད་མི་མཐོ་གཏུགས་ཀྱི་གནད་དོན་ནང་ཚུད་དེ་ཡོདཔ་ཨིན་མས། ད་རེས་སློབ་གྲྭ་ཚུ་གནམ་བྱཱར་གྱི་ངལ་གསོ་ནང་བཏང་སྟེ་ཡོདཔ་ལས་དུས་ཚོད་འཕྲོ་བརླག་མ་བཏང་པར་སློབ་ཕྲུག་ཆ་ཁྱབ་ཁོང་ར་ལུ་ཕན་ཐོགས་པའི་གི་ཡོན་ཏན་ཚུ་ལྷབ་ནི་གི་དོན་ལུ་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་ཐིམ་ཕུག་ལུ་ཡོད་པའི་ན་གཞོན་སྤྱི་མཐུན་ཞབས་ཏོག་ལྟེ་བ་གིས་བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་མི་གནམ་བྱཱར་གྱི་དྲན་ཐོ་ལས་རིམ་འདི་ཨིན་མས། ཏེ་ལས་རིམ་འདི་ཁ་ཙ་མཇུག་བསྡུ་ནུག། ལས་རིམ་དེ་ནང་ཨ་ལུ་སྐྱེས་ལོ་8་ལས་15་གི་བར་ན་འབད་མི་60་ལྷགཔ་ཅིག་གིས་གྲལ་ཁར་གཏོགས་ནུག། དེ་ཁར་ཨ་ལུ་ཚུ་གིས་ཁོང་རའི་སྤྲོ་བ་དང་འཁྲིལ་ཞབས་ཁྲ་ལྷབ་ནི་དང་ལག་བཟོའི་ཐོན་སྐྱེད་བཟོ་ནི་དེ་ལས་ཅེསི་རྩེད་ནི་དང་ཀི་དེབ་ལྷག་ནི་ཚུ་བརྩིས་ཏེ་གཞན་རིག་རྩལ་ཚུ་ལྷབ་དོ་ཡོདཔ་ཨིན་མས། ཏེ་ལས་རིམ་དེ་ལས་བརྟེན་ཨ་ལུ་ཚུ་ལུ་ཕན་ཐོགས་པའི་དམིགས་གཏད་བསྐྱེད་དེ་སློབ་སྟོན་པ་སྦེ་ན་གཞོན་ཁལ་གཅིག་བརྒྱད་ཀྱིས་ཁས་བླངས་འབད་ནུག། ང་བཅས་ན་གཞོན་ཚུ་མེདཔ་ཐལ་སའི་དུས་ཚོད་འདི་ར་ངལ་འཚོའི་སྐབས་ལུ་འབད་ནི་དེ་གིས་ང་བཅས་ར་ཅང་འཆམ་ཤེས་མ་བདེ་བར་ང་བཅས་ར་གིས་ང་བཅས་ར་ལཱ་ང་བཅས་ར་ཡོན་ཏན་གསརཔ་ལྷབ་ཚུགས། ཨ་ནི་ང་བཅས་ར་མི་འདི་ཚུ་མཉམ་མངམ་སྦེ་འབྲེལ་བ་འཐབ་ཚུགས་པས་ལགས། ལས་རིམ་དེ་ནང་ཕམ་དང་ཨ་ལུ་ཚུ་གིས་སྤྲོ་བ་བསྐྱེད་མི་མང་སུ་ཐོན་དོ་ཡོདཔ་སྦེ་བཤད་ཅི། དྲོ་པ་ང་བཅས་ནཱ་ལུ་པྲོ་གརམ་གྱི་དེ་ལས་ནཱ་སྐྱེལ་བར་འོང་། དེ་ལས་ཕྱི་རུ་ལེན་པར་འོང་། ཏེ་ཨ་ལུའི་ཁ་ཐུག་ལས་འབད་དེ་འབད་རུང་གནམ་མེད་ས་མེད་སྤྲོ་བ་ལེན་ཏེ་ལགས། གི་ཊར་འདི་ཚུ་རྡུང་ནི་གི་ཏེ་ཁོ་ར་སྤྲོ་བ་ར་ཨ་ནི་མིའུ་ཟིག་དཀྲོག་ནི་གི་གནམ་མེད་ས་མེད་སྤྲོ་བ་ཡོད་པ་ལགས། ཏེ་ཨ་ནི་འབདཝ་ད་ད་ལྟོ་ལྷབ་ཡང་ལྷབ་ནུག་ལགས། ན་ཧིང་ལས་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དུས་ཅི་ཡང་ལྷབ་སྟེ་ཏེ་མོ་དང་གཅིག་ཁར་ཁོ་དང་གཅིག་ཁར་ནུབ་མོ་ཡང་འཁྱིད་འོང་སྟེ་ད་ལྟོ་གནམ་མེད་ས་མེད་ལྷབ་དོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་མའི་ལས་རིམ་ཚུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་འོག་ལུ་ཡོད་པའི་ལས་རིམ་དང་ན་གཞོན་མཉམ་འབྲེལ་སྡེ་ཚན་གྱིས་རྫོང་ཁག་ཁག་གི་ན་གཞོན་ལྟེ་བ་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། ལཱ་ག་ཅི་མེདཔ་ད་ལུ་ཏེ་མེདཔ་ཐལ་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ད་ལུ་ཁོང་གི་སློབ་གྲྭ་གི་ངལ་གསོ་འདི་ད་ག་ཅི་ལོ་གནམ་མེད་ས་མེད་དོན་དག་དང་ལྡནམ་ཅིག་སྦེ་ཏེ་བཟོ་བཅུག་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་བཟུམ་ལས་རིམ་འདི་འགོ་འདྲེན་འཐབ་དོ་ཟེར་ཞུ་དོ། ཁྲིམས་སྲུང་གི་ཐོ་བཀོད་དང་འཁྲིལཝ་ད་དུས་ཅི་རྒྱལ་ཁབ་ནང་ན་གཞོན་ཁྲིམས་འགལ་གྱི་བྱ་ངན་ནང་ཚུད་མི་90་ལྷགཔ་ཅིག་ཐོན་ཡོདཔ་སྦེ་བཀོད་ནུག། ཏེ་ངལ་གསོ་གི་སྐབས་དེ་བཟུམ་མའི་ལས་རིམ་འགོ་འདྲེན་འཐབ་མི་དེ་གིས་ཨ་ལུ་ཚུ་ལུ་ཁྲིམས་འགལ་གྱི་ལཱ་འབད་ནི་ལས་བཀག་ནི་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལྕགས་ལམ་ཐང་ནང་སྦེ་ད་རིས་འགོ་དང་པ་འགོ་འདྲེན་འཐབ་མི་སློབ་གྲྭ་གི་ལག་རྩེད་བོ་ལི་བོལ་གྱི་འགྲན་བསྡུར་ནང་ལས་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་དང་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མ་གིས་རྒྱལ་ཁ་ཐོབ་ནུག། དེ་ཡང་མཐའ་དཔྱད་རྩེད་འགྲན་གྱི་སྐབས་ལུ་བུ་ཚུ་གི་དབྱེ་ཁག་ནང་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་གིས་སྤུ་ན་ཁ་སློབ་གྲྭ་ལྟེ་བ་འདི་ཕམ་བཏང་ཡོདཔ་ཨིན་མས། དེ་ལས་བུམོ་གི་དབྱེ་ཁག་ནང་ལུ་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མ་གིས་ལམ་འགོ་འབྲིང་རིམ་སློབ་གྲྭ་གོང་མ་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་འགྲན་བསྡུར་ནང་ལས་སྡེ་ཚན་དྲག་ཤོས་གསུམ་ལུ་གསོལ་རས་དངུལ་ཀྲམ་15010་དེ་ལས་50་ཨིན་ནུག། འབྲུག་བོ་ལི་བོལ་ཚོགས་པ་དང་འཁྲིལཝ་ད་འགྲན་བསྡུར་འདི་ནང་བུ་ཚུ་གི་སྡེ་ཚན་25་དང་བུམོ་གི་སྡེ་ཚན་11་གིས་གྲལ་ཁར་གཏོགས་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་ཟེར་བཤད་ཅི། ཏེ་ཉིནམ་བཞི་གི་འགྲན་བསྡུར་འདི་ཡང་ད་རིས་མཇུག་བསྡུ་ནུག། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཞུ་གེ། མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲས་རྣམས་ཀྱིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་སའི་གི་ས་གོ་ནང་གཟིགས་ཞིབ་གནང་ནིའི་དོན་ལུ་དགེ་ལེགས་ཕུག་ལུ་ར་བཞུགས་ཏེ་ཡོདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་སེམས་རྟོགས་ཁ་རྫོང་ནང་འཛམ་གླིང་ཞི་བདེ་གི་དོན་ལུ་སྤྱན་རས་གཟིགས་ཀྱི་སྒྲུབ་ཆེན་འདི་དབུ་བཞུགས་གནང་དོ་ཡོདཔ་ཨིན་མས། འབྲུག་ལུ་གསར་གཏོད་ལྟེ་བ་གིས་མི་མང་གི་སྲིད་བྱུས་ཡར་དྲག་གཏང་ནི་དང་ལོ་ལྔ་འཆར་གཞི་13པ་འདི་ལྟ་སྤྱོད་འབད་ནི་ནང་རྒྱབ་སྐྱོར་འབད་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་དུམ་གྲ་རེ་དང་ཡང་ཅིན་རིང་ཏོག་ཏོ་ཅིག་བརྩམ་ནི་བཟུམ་ཅིག་འདུག་ཟེར་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་5པའི་ཚེས་16་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་རྒྱན་ཆ་བཏགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོག་པའི་ཁར་ཟླ་ནག་ཡང་ཕོགཔ་ལས་སྒྲིབ་བྱེད་འཛུལ་དགོཔ་འདི་གལ་ཆེ་ནི་མས། ཨིན་རུང་ནངས་པ་གི་ཉིནམ་འདི་ཁར་ཁྱིམ་རབ་གནས་འབད་ནི་དང་སྡོད་གནས་སྤོ་ནི་དེ་ལས་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ལཱ་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གཟའ་སྤེན་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་17་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་སྡོད་གནས་སྤོ་ནི་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཤིང་དང་མེ་ཏོག་བཙུགས་ནི་སྨན་བཟོ་ནི་དང་བསྟེན་ནི་མནའམ་གཏོང་ལེན་འབད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། ཨོ་རྒྱན་སྦྱོང་བརྡར་སྤེལ་ཁང་གིས་ཟླཝ་བཞི་གི་རིང་ལྟ་བཤལ་ལམ་སྟོན་པའི་སྦྱོང་བརྡར་བྱིན་ནི་ཟེར་ཨིནམ་ད་སྦྱོང་བརྡར་འདི་དང་གཅིག་ཁར་རྒྱ་མི་གི་ཁ་སྐད་སྦྱོང་བརྡར་འདི་རིན་མེད་སྟོང་པ་སྦེ་བྱིན་འོང་ཟེར་ཨིན་མས། དེ་མ་ཚད་སློབ་ཕྲུག་ཨ་ལོ་ཚུ་ལུ་ཟུར་ཐེབས་སློབ་སྦྱོང་ལས་རིམ་ཡང་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་77888142དང་773000743ཡང་ན་uilctitop@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་7པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་དང་སྤ་རོ་རྫོང་ཁག་གི་ས་གནས་ཁག་ཚུ་ནང་ལུ་མི་ཊར་30འབད་མི་ཊ་ཝར་ཕའུན་ཌེ་ཤཱན་དང་སོ་ལར་ཕའུན་ཌེ་ཤཱན་བཟོ་སྐྲུན་དེ་ལས་ལྕགས་ཀྱི་རོཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་24ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་4_27ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤལ་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤལ་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ། ལོ་ལྟར་བཞིན་དུ་མ་དངུལ་དང་འབྲེལ་བའི་གཡོ་སྒྱུ་གི་གྱངས་ཁ་དེ་ཚུ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་གཡོ་སྒྱུ་དེ་ཚུ་གིས་མི་ཚུ་ལུ་ཐོ་ཕོག་ཡོདཔ་མ་ཚད་ཚ་གྱང་ཅན་ཅིག་ལུ་འགྱུར་ཏེ་ཡོདཔ་ཨིན་མས། ཏེ་ད་རེས་ཀྱི་གྲོས་བསྡུར་ལས་རིམ་འདི་ནང་འབད་བ་ཅིན་བཀོད་ཁྲིམས་བཀའ་འཛིན་ལས་ཁུངས་ལས་ཀརྨ་རྡོ་རྗེ་མདོ་ཆེན་ངོ་ཚབ་ནཱ་ལུ་བྱོན་ཏེ་གིས་སྦེ་མ་དངུལ་དང་འབྲེལ་བའི་གཡོ་སྒྱུ་ཚུ་ག་དེ་སྦེ་བཀག་ནི་ཨིན་ན། དེ་ལས་མི་ཚུ་གིས་ཁོང་ར་ཉེན་སྲུང་དང་ལྡནམ་སྦེ་ག་དེ་སྦེ་ར་འབད་དགོཔ་ཨིན་ན་དང་ཁྲིམས་ལུགས་ཀྱི་ཐད་ཁར་ལས་འབད་རུང་གཡོ་སྒྱུ་དེ་ཚུ་སེལ་ནི་གི་དོན་ལུ་ག་དེ་སྦེ་ར་ཡོདཔ་ཨིན་ནའི་སྐོར་ལས་གྲོས་བསྡུར་ཅིག་འབད་སྦེ་ཕུལ་ནི་ཨིན། ནཱ་གིས་དུས་ཚོད་བཏོན་ཏེ་སྦེ་བྱོན་གནང་མི་དེ་ལུ་བཀའ་དྲིན་ཆེ་ལགས། ད་དང་པ་ར་ནཱ་གིས་མ་དངུལ་དང་འབྲེལ་བའི་གཡོ་སྒྱུ་དེ་ཚུ་ག་ཅི་བཟུམ་ར་ཡོདཔ་ཨིན་ན། དེ་ཚུ་ག་དེ་སྦེ་ར་འབད་ཡོདཔ་ཨིན་ན་ཅིག་ག་དེ་སྦེ་ར་འབད་དོ་ཡོདཔ་ཨིན་ན་ཅིག་གསུང་གནང་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་ཚེ་ང་བཅས་ཞལ་འཛོམས་ཅིག་རྐྱབ་སྟེ་ང་བཅས་ར་མི་སེར་ལུ་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་ཏེ་ང་བཅས་གྲོས་གཞི་ཅིག་ཨ་ནི་སྦེ་བྱུང་སྦེ་སྡོདཔ་ད་ལུ་ཏེ་ནཱ་གིས་ད་ད་རེས་ནི་གི་ལས་རིམ་ཅིག་བཟོ་དགོ་པས་ཟེར་གསུངམ་བཞིན་དུ་ཏེ་དེ་གནམ་མེད་ས་མེད་ཅིག་རྟེན་འབྲེལ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། ཁ་ཐུག་ལེགས་ཤོམ་སྦེ་ར་ཕོག་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་མ་ཚད་ཏེ་རྒྱལ་སྤྱི་ནང་ར་ཏེ་ད་དངུལ་འབྲེལ་དང་འབྲེལ་བའི་གི་ཏེ་གཡོ་སྒྱུ་གི་ལས་སྣ་འདི་ཏེ་གནམ་མེད་ས་མེད་ཏེ་ཡར་སེང་འགྱོ་བའི་གི་དུས་སྐབས་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་རྒྱལ་ཁབ་ནང་འབད་རུང་ཏེ་ད་དངུལ་འབྲེལ་དང་འབྲེལ་བའི་གི་གཡོ་སྒྱུ་གི་ལས་སྣ་འདི་ཏེ་ལེ་ཤ་ཅིག་ར་འདུག། ཏེ་ཨིནམ་ད་ལུ་ད་ལྟོ་ང་བཅས་ར་གི་ཐོ་བཀོད་གྲུབ་པའི་གི་ལས་སྣ་གཙོ་བོ་འདི་ཚུ་ག་ཅི་ར་སྨོ་ཟེར་བ་ཞུ་འགྱོ་ཅི་འབད་བ་ཅིན་ཏེ་གཅིག་འདི་ང་བཅས་ར་ཉེན་ཁ་ཆེ་བའི་གི་མ་རྩ་གཞི་བཙུགས། ཏེ་ཨིང་སྐད་ནང་འབད་བ་ཅིན་པི་ར་མིཌ་སི་ཀིམ་ཟེར། ཏེ་ད་རེས་ནངས་པ་ཀིའུ་ནེཊ་ཟེར་ཏེ་གནམ་མེད་ས་མེད་དར་ཁྱབ་འགྱོ་བའི་སྒང་འདུག་ཟེར་ཞུ་ནི་སྦེ་ཨིན་ལགས། གཅིག་དེ་ཨིན་མས། ཏེ་གཉིས་པ་སོངམ་ད་ལུ་ཏེ་ད་རེས་ནངས་པ་ང་བཅས་ར་ག་ར་ཁྱིམ་འཚོལ་མི་ཨིན་མས་ལགས། ཏེ་ཨ་ནི་ཁྱིམ་འཚོལ་མི་འདི་མང་མི་སྒང་ལས་ཏེ་ང་བཅས་ར་བཀྲ་མ་ཤིས་འབད་མི་ཚུ་གི་ཁ་ཐུག་ལས་འབད་རུང་ཨ་ནི་གོ་སྐབས་ལེན་ཏེ་སྦེ་ཏེ་ཁོང་གི་ཁྱིམ་གྱི་ཁང་གླ་རྫུན་མ་འདི་ཚུ་ཏེ་ཁོང་གིས་ཨ་ནི་སྦེ་གསལ་བསྒྲགས་འབད་ཞིནམ་ལས་ཏེ་མི་མགུ་སྐོར་རྐྱབ་མི་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་ང་བཅས་ད་རེས་ནངས་པ་ཏེ་ཨ་ནི་ཌོ་ལར་གྱི་ཏེ་བརྗེ་སོར་འབད་ནི་གི་མགུ་སྐོར། ཏེ་ད་ཌོ་ལར་བརྗེ་སོར་འབད་ནི་གི་མགུ་སྐོར་འདི་གནམ་མེད་ས་མེད་ཏེ་ད་ཁྱབ་ཆེ་དྲགས། ཏེ་ད་མ་པ་གྱངས་ཁ་ལས་ཕྱེ་བ་ཅིན་གནམ་མེད་ས་མེད་མེད་དེ་ར་འབད་རུང་ཏེ་ཏི་རུ་ལས་ཕྱེ་བ་ཅིན་གནམ་མེད་ས་མེད་ཏི་རུ་ཏེ་དེ་ནང་ལུ་མངམ་སྦེ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ལྟ་མ་ག་དེ་སྦེ་ལག་ལེན་འཐབ་ཨིན་ན་ཏེ་ལྟ་མ་ཞུ་ནི་གི་གོ་སྐབས་གནང་ཟེར་ཞུ་ནི་སྦེ་ཨིན། ཏེ་གཅིག་འདི་དེ་ལས་བདེན་རྫུན་མེད་པའི་གི་ཏེ་རྒྱན་ཤོག་ལོ་ཊ་རི་གི་རྒྱལ་ཁ་ཐོབ་ཅི་ཟེར་ཏེ་ཨ་ནི་གི་ཐོག་ལས་སྦེ་འབད་མི་ཅིག། དེ་ལས་གཅིག་འདི་ཆོམ་འདི་ཚུ་ཏེ་ང་གིས་སྐྱེལ་བཏང་གེ་ཟེར་ཏེ་ཨ་ནི་ཆོམ་རྫུན་མ་འདི་ཚུ་ཏེ་ང་གིས་སྐྱེལ་བཏང་དོ། ཏེ་ཁྱོད་རའི་ཁ་ཐུག་ལས་ཏེ་ཆོམ་ལེན་ནི་གི་དོན་ལུ་ཏེ་མ་དངུལ་ཨ་ནེམ་ཅིག་དགོ་པས་ཟེར་བའི་གི་ཏེ་ཤོབ་རྐྱབ་སྟེ་སྦེ་ཏེ་འབད་མི་གི་ལཱ་ཅིག་འདུག། དེ་ལས་གཅིག་འདི་ང་བཅས་ཨ་ནི་ད་རེས་ནངས་པ་མང་ཤོས་ཅིག་ང་བཅས་མི་སེར་གྱིས་ཧ་མི་གོ་བས། ཨ་ནི་OTP ནམ་བར་ཟེར། ཨ་ནི་འདི་ང་བཅས་ར་དངུལ་ཁང་གི་སྲིད་བྱུས་དང་འཁྲིལཝ་ད་ལུ་OTP ནམ་བར་ཟེར་མི་འདི་ག་ལས་སྤྲོད་དང་མ་ཆོག་པའི་གི་གསང་ཚིག་ཅིག་མས་པ་ལགས། གསང་ཨང་ཅིག། ཏེ་ཨ་ནི་བྱིན་ཏེ་སྦེ་ཏེ་རང་གིས་རང་ཏེ་མགུ་འབག་ཐབས་འཚོལ་བའི་གི་གནས་སྟངས། དེ་ལས་གཅིག་འདི་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་ཚོང་འབྲེལ་འཐབ་ནི། ཏེ་ཨ་ནི་ཏེ་ད་ཡོངས་འབྲེལ་འདི་རང་གི་ཧེ་མ་ལས་འབྲེལ་བ་མེད་པའི་གི་ཡོངས་འབྲེལ་ཨིན་པ་ཅིན་ཏེ་དེ་ནང་ལས་ཚུར་ཅ་ལ་ཐོབ་ནི་མེན་པར་ཏེ་ཚུར་ག་ནི་ཡང་མ་ཐོབ། རང་གི་ཏི་རུ་འདི་རོགས་ཀྱིས་འབག་ཆི་སྦེ་འབད་བའི་གི་གནས་སྟངས། དེ་ལས་གཅིག་འདི་ད་ང་བཅས་ར་ཕོ་མོ་གི་འབྲེལ་བ་དང་འབྲེལ་བའི་གི་གཡོ་སྒྱུ། ཏེ་དེ་ང་བཅས་ར་སེགསི་ཊོར་ཤཱན་ཟེར་ཨིང་སྐད་ནང་འབད་བ་ཅིན་ཏེ་ཕོ་མོ་ཏེ་ད་ནངས་པ་ང་བཅས་ར་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ཏེ་ཕོ་དང་མོ་འབྲེལ་བ་ཏེ་ག་དེམ་ཅིག་དེ་ནང་འཐབ་ཚུགས་པས། ཏེ་ཨ་ནི་འཐབ་ད་ལུ་ཏེ་དེ་ལས་ཨ་ནི་གི་ཐོག་ལས་སྦེ་ཏེ་གཅིག་གིས་གཅིག་ལུ་ཤོབ་རྐྱབ་མགུ་སྐོར་རྐྱབ་སྟེ་སྦེ་ཏེ་མ་དངུལ་ལེན་འབག་པའི་གི་གནས་སྟངས་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་ད་རེས་ནངས་པ་ང་བཅས་ར་གཡོག་མ་དགོ་མི་ག་འདུག་ལགས། གཡོག་དགོ་ག་ར་གཡོག་དགོ་མི་ཙང་ཙང་འབད་བའི་སྒང་ལས་ ཏེ་དེ་ལས་ང་བཅས་ར་གི་མི་སྡེ་བརྡ་བརྒྱུད་བརྒྱུད་དེ་སྦེ་ཏེ་གཡོག་གི་ས་སྟོང་གསལ་བསྒྲགས་འདི་ཚུ་འབད། ཏེ་འདི་ཚུ་ག་ར་རྫུན་མ། ཏེ་དེ་ད་ལ་ལུ་གིས་ཏེ་ད་ཁྱོད་གཡོག་དགོ་པ་ཅིན་ཏེ་འཛུལ་ཞུགས་ཀྱི་འཐུས་ཨ་ནེ་ཅིག་བཙུགས་དགོ་པས་ཟེར། རི་ཀུ་རུཊ་མེནཊ་ཕི་ཨ་ནེ་ཅིག་བཙུགས་དགོ་སྨ་རེ་ཟེར་འབད་ཞིནམ་ལས་ཏེ་རང་གི་མ་དངུལ་འདི་ག་ར་རོགས་ཀྱིས་ཨ་ནེ་སྦེ་ཏེ་ཤོབ་རྐྱབ་སྟེ་སྦེ་གཡོ་སྒྱུ་འབད་དེ་སྦེ་ཏེ་ལན་འབག་མི་གི་གནས་སྟངས་འབདཝ་ད་ལུ་ཡུདཔ་ཅིག་ང་བཅས་ནཱ་ཐོ་བཀོད་གྲུབ་གྲུབ་པ་གིས་ར་ཏེ་གཡོ་སྒྱུ་གི་ཏེ་མ་འདྲཝ་མ་འདྲཝ་དགུ་དེ་ཅིག་ཏེ་ང་བཅས་རྒྱལ་ཁབ་ནང་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་གཡོ་སྒྱུ་ཚུ་གི་ཐད་ཁར་འབད་བ་ཅིན་བཀོད་ཁྲིམས་བཀའ་འཛིན་ལས་ཁུངས་དང་དེ་ལས་གཞན་འབྲེལ་བ་ཡོད་པའི་ལས་སྡེ་དེ་ཚུ་གིས་མི་མང་ལུ་གོ་བ་བརྡ་སྤྲོད་དེ་ཚུ་སྤེལ་སྤེལ་ས་ར་འདུག་ལགས། སྤེལ་སྤེལ་ས་ར། ཏེ་ཨིན་དེ་འབད་རུང་ཡང་དེ་ཚུ་གིས་དེ་ཚུ་ནང་ལུ་ད་མགུ་སྐོར་ནང་ལུ་ཚུདཔ་ཨིན་མས་ལགས། ཏེ་དེ་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ཟེར་མནོཝ་མས་ལགས། ལགས། ད་ཨ་ནེ་སྦེ་ཏེ་ད་ང་བཅས་ཀྱིས་ག་དེ་སྦེ་མི་སྡེ་བརྡ་བརྒྱུད་བརྒྱུད་དེ་སྦེ་དེ་ལས་ང་བཅས་ར་ནཱ་གི་ཏེ་ད་རྒྱང་བསྒྲགས་ཁ་ཐུག་ལས་སྦེ་བརྒྱུད་དེ་སྦེ་ཏེ་ག་དེམ་ཅིག་ར་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འབད་དེ་གི་ར་འབད་རུང་ད་དཔེར་ན་འབད་བ་ཅིན་པི་ར་མིཌ་སི་ཀིམ་ཀིའུ་ནེཊ་ཨ་ནི་འདི་ཚུ་འདི་མ་པ་ལས་ར་ཕར་རོགས་སི་ཀེ་མར་ད་ཁོང་ཉེས་འགེལ་འབད་མི་ཚུ་གི་ཁ་ཐུག་ལས་ར་ཏེ་གནམ་མེད་ས་མེད་ཀྱི་གོ་སྐབས་ཡོད་ཟེར། ད་ཁྱེད་མི་སེར་ནང་སྒྲུབ་མ་ཚུགས་མི་གི་རྒྱུ་དངོས་འདི་ཚུ་ང་བཅས་ཀྱིས་སྒྲུབ་བྱིན་ཚུགས་ཟེར། ཁྱོད་ར་ཏི་རུ་འབུམ་དྲུག་དང་སྟོང་ཕྲག་50་བཙུགས་ཟེར། ད་ཨ་ནི་ལས་བརྟེན་ཏེ་སྦེ་ཏེ་ཁྱོད་ར་གིས་ད་རུང་མི་དེ་བ་མངམ་སྦེ་ཁྱོད་ར་གི་འོག་ལས་མར་མི་བཙུགས་ཚུགས་པ་ཅིན་ཏེ་ཁྱོད་ར་གི་ཐོབ་ལམ་འདི་ཡར་སེང་འགྱོ་ཡི་འགྱོ་ཡི་འབད་ཞིནམ་ལས་ཏེ་ཡུདཔ་ཅིག་ཟླ་རིམ་ལུ་ཏེ་འབུམ་10་11 12་ཐོབ་ཟེར་བའི་གི་ད་ཨ་ནི་སྦེ་ཕོ་ཚོད་མེད་པའི་གི་ཤོབ་རྐྱབ། ཏེ་མ་དངུལ་འདི་ཕར་བཙུགས་ཚར་བའི་གི་རྗེས་སུ་ལུ་ཏེ་ད་ཨ་ནི་མི་ངོམ་འདི་གིས་ཏེ་ད་རུང་རང་གི་འོག་ལས་མི་བཙུགས་ཚུགས་པ་ཅིན་དྲག་པས། མི་ཕུད་རྡོག་ཅིག་ར་བཙུགས་མ་ཚུགས་པ་ཅིན་དེ་ཚེ་ཉི་མ་ལས་ར་ཏེ་རང་གི་ཏི་རུ་ཏེ་འབུམ་དྲུག་དང་50་འདི་ཏེ་ཐལ་བར་བརླགཔ་མས་ཟེར་ཞུ་ནི་སྦེ་ཨིན་ལགས། མི་བཞི་དེ་ཅིག་བཙུགས་ད་དེ་འབད་རུང་ཏེ་ཡུདཔ་ཅིག་ཏི་རུ་རང་གི་ཏི་རུ་འདི་ར་ལོག་ཐོབ་ཐོབ་ལུ་ལོ་དྲུག་བདུན་དེ་ཅིག་འགོར་ནི་མས། ཏེ་འདི་ཏན་ཏན་ག་ནི་ཡང་མེད་པ་ལགས། ག་ཅི་སྨོ་ཟེར་བ་ཅིན་མི་འདི་མར་ལས་ཡར་བཙུགས་ཅི་བཙུགས་ཅི་སྦེ་འགྱོཝ་ད་ལུ་ཡུདཔ་ཅིག་ཁ་ལས་བཙུགས་ནི་གི་ནེམ་འདི་རྫོགས་ནི་འོང་པ་ལགས། ཡུདཔ་ཅིག་ཁ་ལས་རྫོགས་པའི་སྒང་ལས་དེ་ལས་ཨ་ནི་ཚོང་འབྲེལ་གྱི་ལམ་ལུགས་འདི་ར་ཏེ་ཡལ་འགྱོཝ་ཨིན་ལགས། ད་ཨ་ནི་ཡལ་འགྱོ་བའི་སྒང་ལས་རང་གིས་བཙུགས་མི་གི་ཏེ་མ་རྩ་འདི་གིས་ཚུར་ཐོབ་ནི་མེན་མས། ཏེ་ཨ་ནི་ག་ར་རོགས་ལུ་ཤོར་འོང་ཟེར་ཞུ་ནི་སྦེ་ཨིན་ལགས། ད་རེ་རེ་གཉིས་གཉིས་ཐོབ་དོ་འོང་ནི་མས། དེ་ཡང་ང་བཅས་ར་མགུ་ཏོ་དྭངས་མ་བཅའ་མར་གཏོགས་མི་ཚུ་གིས་ཐོབ་དོ་འོང་ནི་མས་པ། ཏེ་ཤུལ་ལས་འབད་བའི་སྒང་ལས་ཏེ་ཨ་ནི་མ་ཐོབ་འགྱོ་བའི་སྒང་ལས་ཏེ་ད་ཐོབ་མི་འབད་རུང་ད་ལྟོ་ཐུགས་རྗེ་ལེགས་ཤོམ་སྦེ་གནང་པ་ཅིན་ང་བཅས་ར་རྒྱལ་ཁབ་འདི་ལས་རྒྱུ་འབྲས་ལུ་བརྟེན་པའི་གི་རྒྱལ་ཁབ་ཅིག་མས། ཏེ་ད་ཨ་ནེ་སྦེ་རོགས་ལུ་གཡོ་སྒྱུ་མགུ་སྐོར་རྐྱབ་སྟེ་སྦེ་རང་ཏི་རུ་མ་ཧེ་ཟེར་བཟོ་ད་ཡི་ཟེར་རུང་ཏེ་དགའ་མི་དགོ་པས་ཟེར་ཞུ་ནི་སྦེ་ཨིན་ལགས། ནམ་ཅིག་ཕུ་ཏེ་ད་རང་ཤི་དགོ་ལགས། རང་ན་དགོ་ལགས། ཨ་ནི་འབདཝ་ད་ལུ་ཏེ་ཐོབ་མི་དགའ་དགོཔ་མེད། ཏེ་ཤོར་མི་འདི་ཏེ་ད་ལས་ཀྱིས་ར་ཏེ་སྐྱོ་ས་ར་སྐྱེ་ད་ནུག། ཏེ་ཨ་ནི་འབདཝ་ད་ང་བཅས་ར་མི་སེར་ཆ་མཉམ་གྱིས་ར་ཐུགས་རྗེ་ག་ཅི་གནང་དགོཔ་སྨོ་ཟེར་བ་ཅིན་ཨ་ནི་བཟུམ་གྱི་ཉེན་ཁ་ཆེ་བའི་གི་མ་རྩ་གཞི་བཙུགས་ཀྱི་ཏེ་ལས་རིམ་ནང་ལུ་བཅའ་མར་གཏོགས་ཏེ་མི་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཡུན་བརྟན་གྱི་ཚོང་རྩ་དང་པོ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། རོགས་མགུ་སྐོར་རྐྱབ་དགོ་པའི་གི་ལཱ་ཨིན་མས། ཨ་ནི་འབདཝ་ད་ལུ་ཏེ་ག་ཅི་གི་ཐད་ལས་ར་འབད་རུང་ཏེ་ནི་མ་བཏུབ་པའི་ལཱ་ཅིག་འབད་ནི་དེ་གིས་ཏེ་དེ་ནང་ལུ་བཅའ་མར་ཡང་གཏོགས་མ་ད། རོགས་གཞན་མི་ཡང་བཙུགས་མ་ད། རང་འབད་རུང་ཡང་འཛུལ་མ་ད་ཟེར། ཏེ་གཙོ་བོ་ར་ཨ་ནི་ད་ཅི་ནཱ་གི་དྲི་བ་གི་ལན་འདི་ཞུ་བ་ཅིན་གཙོ་བོ་ར་སྐུལ་མ་སྨོ་ལགས། ཨིན་ཕུ་ལུ་ཨེནསི་ཨ་ནི་འདི་གནམ་མེད་ས་མེད་ཏེ་བདེན་འཛིན་རེ་རེ་ར་འདྲཝ་སྦེ་འབདཝ་ལས་བརྟེན་ཏེ་གིས་སྦེ་མི་འདི་ཚུ་གིས་ལ་ལུ་ཕྱེད་ཧ་མ་གོ་འོང་། ཕྱེད་ཧ་གོ་སྟེ་ར་འབད་རུང་ཏེ་ཏི་རུ་ལུ་མ་དགའ་མི་ག་ཡང་མིན་ནུག། ཏེ་ཨ་ནི་ལས་བརྟེན་ཏེ་སྦེ་འཛུལཝ་མེན་ན་ཟེར་ང་བཅས་ཀྱི་དོགས་པ་འདི་ཨ་ནི་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་མ་དངུལ་དང་འབྲེལ་བའི་གཡོ་སྒྱུ་ནང་གི་ཁག་ལེ་ཤ་ཅིག་གསུངས་གནང་ཡི་པ་ལགས། ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ཁྱབ་ཆེ་ཤོས་ག་ཅི་བཟུམ་ར་འདུག། ཏེ་འདི་ཚུ་ག་དེ་སྦེ་ར་འབདཝ་ཨིན་ན་ཅིག་གསུངས་གནང་ཟེར། ལགས། ད་ཨ་ནི་ང་བཅས་ཀིའུ་ནེཊ་ཉེན་ཁ་ཆེ་བའི་གི་ཏེ་མ་རྩ་གཞི་བཙུགས་འདི་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་ཐོ་བཀོད་གནམ་མེད་ས་མེད་གྲུབ་གྲུབ་མེད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་མ་དངུལ་གྱི་ཚད་ལས་བལྟ་བ་ཅིན་གནམ་མེད་ས་མེད་ཏི་རུ་འགྱོ་སའི་གི་ས་གོ་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏི་རུ་བྱང་སའི་གི་ས་གོ་འདི་ཨ་ནི་ཨིན། ཏེ་ང་བཅས་ར་ཐོ་བཀོད་དང་འཁྲིལ་བ་ཅིན་ང་བཅས་ར་ནཱ་ཐིམ་ཕུག་གི་ཏེ་འགག་སྡེ་གི་ཐོ་དང་འཁྲིལ་བ་ཅིན་ཏེ་ཁྱིམ་གྱི་ཁང་གླ་རྫུན་མ་འདི་ནང་འབད་བ་ཅིན་ཐོ་བཀོད་མངམ་འདུག། ཏེ་མ་དངུལ་ལས་མ་པ་གནམ་མེད་ས་མེད་ཉུང་ཀུ་འདི་མེན་མས། ཏེ་དེ་ད་རུང་ང་བཅས་ར་ཁང་གླ་རྫུན་མ་འདི་ག་དེ་སྦེ་འབདཝ་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་ར་མི་འདི་ཚུ་གི་ཁ་ཐུག་ལས་ཏེ་ད་ཕེསི་བུཀ་ནང་འབད་རུང་འདྲ། གཞན་མི་མི་སྡེ་བརྡ་བརྒྱུད་ཝི་ཅེཊ་དང་ཝཊས་ཨེཔ་ནང་འབད་རུང་འདྲ། ཊེ་ལི་གརམ་ནང་འབད་རུང་འདྲ། ང་ཁྱིམ་ཅིག་དགོ་པས་ཟེར་ཕར་ནང་བཙུགསཔ་མས། ཏེ་དེ་ལས་མི་གཅིག་གིས་བཙུགསཔ་མས། ངེའི་ནང་ཁྱིམ་ཡོད་ཟེར་བཙུགསཔ་མས། ད་ཨ་ནི་གི་སྙན་ཞུ་གཉིས་ཁོ་གིས་ལག་ལེན་འཐབ་ཞིནམ་ལས་དེ་ལས་འབྲེལ་བ་འཐབ་མས་ལགས། ང་ཁྱིམ་གྱི་སྦྱིན་བདག་འདི་ང་ཨིན་ཟེར། ཏེ་ཨ་ནི་སྦེ་འབྲེལ་བ་འཐབ་ཞིནམ་ད་ལུ་ཏེ་ཁྱོད་ར་ཏེ་སི་ཀིའུ་རི་ཊི་ཌི་པོ་ཟིཊ་འདི་བཙུགས་ཟེར། ད་ཚང་ངེ་སྟོན་མ་བཙུགས་པ་ཅིན་ད་ནཱ་མི་ལྔ་དེ་ཅིག་ ཡོད་སྨ་རེ་སྒུག་སྟེ་ཟེར། ད་ཨ་ནི་བཟུམ་མའི་གི་ཏེ་མི་སེམས་འཚབ་འཚུབ་བཟོ་ཞིནམ་ལས་སྦེ་དེ་ལས་ཏི་རུ་འདི་ལེན་འབགཔ་མས་ཟེར་ཞུ་ནི་སྦེ་ཨིན་ལགས། ཏི་རུ་ལེན་འབག་ཚར་བའི་སྒང་ལས་ཏེ་ཁྱིམ་ཡང་མེད། མི་ཡང་བདའ་མ་ཟུན། ཏེ་དེ་ལས་ཨ་ནི་ང་བཅས་ར་ཕེསི་བུཀ་དང་ལུ་སོ་ཤལ་མི་ཌི་ཡ་ནང་ལུ་ཏེ་ཨ་ནི་རེན་ཊལ་ཨེཌ་ཝར་ཊའིསི་མེནཊ་སྨོ་ལགས། ཁང་གླ་གི་ཏེ་ཡོད་པའི་གི་སྐོར་ལས་ལོ་རྒྱུས་ཚུ་ཐོན་པའི་སྒང་ལས་དེ་ལས་ཁྱིམ་གྱི་པར་ཁྱིམ་ནང་ན་གི་བི་ཌི་ཡོ་ག་ར་ཨ་ཕི་ནང་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་སི་ཀེ་མར་འདི་ཚུ་གིས་ཨ་ནི་ཏེ་པར་འདི་ཚུ་ལག་ལེན་འཐབ་སྟེ་སྦེ་ཏེ་ཨིན་ར་འདྲཝ་སྦེ་ཏེ་ཁོང་གིས་བཟོ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་སྦེ་ཅིག་ང་བཅས་ཨ་ནི་ཅོག་ར་འཐདཔ་ཚར་ཅིག་ཨིན་པས། ཨ་ནི་ཌོ་ལར་དང་ཏེ་ཨ་ནི་གི་བརྗེ་སོར་གྱི་ནང་ལུ་འབད་རུང་ཏེ་ང་བཅས་ཊེ་ལི་གརམ་གུ་རུཔ་གནམ་མེད་ས་མེད་སྦོམ་སྦེ་འདུག་ལགས། མི་1000་2000་ཨ་ནི་སྦེ་འདུག། ཨ་ནཱ་ལུ་འཐུས་མི། ཏེ་དེ་ལས་ང་བཅས་ར་ཨོསི་ཊེ་ལི་ཡ་སྡོད་མི་ཅིག་གིས་ང་ཌོ་ལར་བཙོང་ནི་ཟེར། ཏེ་འབྲུག་ལུ་སྡོད་མི་ཅིག་གིས་ང་ཌོ་ལར་དགོ་ནི་ཟེར་ཕར་ནང་བཙུགསཔ་ཅིན་ཏེ་ཨ་ཕི་ནང་ལུ་ཡང་ཏེ་སི་ཀེ་མར་འདུག་མས་པ་ལགས། ད་ཨ་ནི་སི་ཀེ་མར་འདི་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་དེ་ལས་ཌོ་ལར་དགོ་མི་དང་དེ་ལས་བཙོང་མི་གཉིས་ཆ་ར་ལུ་ཏེ་ཁོ་གིས་སོ་སོ་སྦེ་ཏེ་འབྲེལ་བ་འཐབ་མས་པ་ལགས། ད་ཨ་ནི་འཐབ་ཞིནམ་ད་ལུ་ཏེ་དེ་ལས་དངུལ་ཀྲམ་འདི་ལེན་ཞིནམ་ད་ཕར་ཌོ་ལར་བཙོང་མི་ལུ་འདི་བྱིན་དཔ་མས། དེ་འབདཝ་ད་དངུལ་ཀྲམ་འདི་ཕར་ཌོ་ལར་བཙོང་མི་ལུ་བྱིན་ད་པས། དེ་འབདཝ་ད་ཌོ་ལར་འདི་མར་ཌོ་ལར་དགོ་མི་འདི་ལུ་མ་པ་ལས་མི་ལྷོད་པས། མ་ལྷོད་མི་འདི་དངུལ་ཀྲམ་བྱིན་མི་འདི་གིས་འབད་ས་ཏེ་ཁོ་ཕར་ཌོ་ལར་བཙོང་མི་ངོ་མ་དང་གཅིག་ཁར་འབྲེལ་བ་འཐབ་དེས་ཟེར་མནོ་བའི་ཏེ་མེན་མས་པ་ལགས། བར་ན་ཀོ་ལས་ག་ཚུ་ཡང་མེད་པའི་གི་མི་སོ་སོ་ཅིག་ཐོན་ཏེ་སྦེ་ཏེ་ཁོང་གཉིས་ཆ་ར་དང་གཅིག་ཁར་འབྲེལ་བ་འཐབ་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་དངུལ་ཀྲམ་ཕར་སྐྱེལ་བཏང་མི་མི་འདི་ཙིགཔ་ཟ་སྟེ་ནཱ་འགག་སྡེ་ལུ་བཞུགས་པའི་སྒང་ལས་ཏེ་ཕར་ཌོ་ལར་བཙོང་མི་འདི་གིས་ང་ཌོ་ལར་བྱིན་ད་ཡི་ཟེར། ད་མར་ག་ལུ་བྱིན་བྱིནམ་མས། ཨ་ནི་བར་ན་ཀོ་གི་མི་ག་ནི་ཚུ་ཡང་མེད་པའི་གི་མི་འདི་ལུ་བྱིན་དཔ་མས་པ་ལགས། ཨ་ནི་བཟུམ་སྦེ་ཏེ་སྟབས་མ་བདེཝ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་འཕྲོ་མཐུད་དེ་ར་ཞུ་ནི་གི་གོ་སྐབས་གནངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ར་བདེན་རྫུན་མེད་པའི་གི་རྒྱན་ཤོག་ལོ་ཊ་རི། ད་ནི་ང་བཅས་མང་ཤོས་ཅིག་གིས་ར་དེ་བཟུམ་གྱི་བརྒྱུད་འཕྲིན་ལྷོད་ལྷོད་ནུག། ཏེ་ལྷོད་དེ་ར་འབད་རུང་ཡང་ཏེ་ལ་ལུ་ཅིག་ཏེ་མ་ངེས་ཀྱི་དབང་དུ་ཐལ་ཏེ་སྦེ་ཏེ་ཏི་རུ་OTP ནམ་བར་སྨོ་ལགས། ང་བཅས་ར་གི་ཏེ་དངུལ་འབྲེལ་གྱི་གསང་ཡིག་མས་ལགས། ཨ་ནི་འདི་ཚུ་ནང་ཁར་ཕར་རོགས་ལུ་སྤྲོད་འབད་ཞིན་ན་ཏེ་དེ་ལས་ཏེ་ཕར་ལས་སི་ཀེ་མར་འདི་གི་ཁ་ཐུག་ལས་ཏེ་ད་ཁྱོད་ལོ་ཊ་རི་རྒྱལ་སོང་ནུག་ཟེར། ཁྱོད་ཏི་རུ་དགོ་པ་ཅིན་ཏེ་ང་བཅས་ཀྱིས་ཁྱོད་ལུ་SMS བཏང་ཡི། ཏེ་ཁྱོད་ཀྱི་SMS ནང་ལུ་ནམ་བར་ཅིག་བཀལ་ད། OTP ཟེར་མི་སླབ་པས། ཏེ་ཨ་ནི་ནམ་བར་བཀལ་ད། ཨ་ནི་ནམ་བར་འདི་ཚུར་བཀལ། དེ་ལས་ང་བཅས་ཏི་རུ་འདི་ཕར་ཁྱོད་ལུ་བཏང་གེ་ཟེར་བའི་སྒང་ལས་དེ་ལས་ཕར་ལས་ཀྱི་མི་འདི་ཨིན་ར་ཨིནམ་འདྲས་མནོ་ཏི་རུ་འདི་ཕར་ནེམ་བཏང་ཚརཝ་ད་ལུ་ཏེ་དེ་ལས་རོགས་བེངཀ་གི་ཨེམ་བོབ་འདི་འབད་རུང་འདྲ། ཨེམ་པེ་འབད་རུང་འདྲ། ཊི་པེ་འབད་རུང་འདྲ། ཨ་ནི་ཚུ་གི་ཏེ་བདག་དབང་ར་ཨ་ནི་མི་འདི་ལུ་ཐོབ་པས་པ་ལགས། ཨ་ནི་སྒང་ལས་ཏི་རུ་འདི་ག་ཏེ་བཏང་ན་གུ་ཏེ་བཏང་ན་ག་ར་ཁོ་ལུ་དབང་ཟེར་མས་ལགས། ཏེ་ཨ་ནི་འབད་འབད་ནི་འདི་གིས་ཏེ་ཏི་རུ་ཕར་དང་ཏེ་ཚུར་ག་ཏེ་གུ་ཏེ་ལས་ཕར་བཏང་། ཏེ་དེ་ལས་ལངམ་མཇུག་ལངམ་མཇུག་ང་བཅས་ཀྱིས་ཨ་ནི་སྦེ་ཞིབ་འཚོལ་འབད་ཡི་འབད་ཡི་བལྟཝ་ད་ལུ་ཏེ་ཏི་རུ་འདི་མར་ཕུན་ཚོགས་གླིང་ལས་བཏོནམ་མས། ད་ཕུན་ཚོགས་གླིང་ལས་ཁྲལ་ཁྲལ་འབྲུག་པ་གིས་བཏོན་དོ། ཁྲལ་ཁྲལ་སྐབས་ང་བཅས་ར་ནཱ་ཕྱི་མི་གི་ལས་མི་གི་ཁ་ཐུག་ལས་བཏོན་ཏེ་སྦེ་ཏེ་ཁོང་ལུ་འབྲེལ་བ་འཐབ་ད་ཁོང་གིས་སླབ་མས། ཁོང་ལུ་ཏེ་ད་མི་ཅིག་གིས་ཏེ་ཏི་རུ་བཀལ་ཁོང་ལུ་བཀལ་བཏང་། ཏེ་ཁྱོད་ར་ཨིང་སྐད་ནང་འབད་བ་ཅིན་ཀོ་མི་ཤཱན་ཟེར་གླ་འཐུས་ཅིག་བཞག་སྦེ་སྦེ་ཏི་རུ་བཀལ་བཏང་ཟེར་ཨ་ནི་སྦེ་སླབ་སྟེ་སྦེ་ཨིན་ཟེར། ཏེ་དེ་ལས་འདི་ཐད་རི་བ་རི་ཨིནམ་འདྲཝ་ཅིག་འབད་བ་ཅིན་ཏེ་སི་ཀེ་མར་ངོ་མ་འདི་ང་བཅས་ཀྱིས་བདའ་ཟུན་ནི་གི་ལཱ་ཁག་འདུག་ལགས། དེ་འབདཝ་ད་འབྲུག་ནང་གི་ཏི་རུ་ག་ཏེ་ག་ཏེ་ལྷོད་ཅི་ག་ཨ་ནི་ཚུ་ཏེ་ང་བཅས་ཀྱིས་ཞིབ་དཔྱད་རྐྱབ་ཚུགས་པས། རྐྱབ་ད་ལུ་ལ་ལུ་ཅིག་ཨ་ནི་གི་གྲལ་ཁར་ཡོད་མི་འདི་ཚུ་ཁོང་ར་ར་ཏེ་ཉམས་རྒུད་པ་ཨིན་མས་ལགས། ཁོང་ར་ར་བིག་ཊིམ་ཨིན་མས། ཁོང་ཡང་ཨ་ནི་སྦེ་OTP ནམ་བར་ཕར་བྱིན་ད་ནི་འདི་གིས་ཏེ་ཨ་ནི་མི་འདི་གི་ལག་པ་ལུ་OTP ནམ་བར་ཐོབ་སྟེ་སྦེ་ཡོདཔ་ཅིག་བེང་ཀིང་ཨེཔ་ཏེ་བེང་གི་རིམ་ལུགས་ཡོདཔ་ཅིག་མི་ལྔ་དྲུག་དེ་ཅིག་གིས་ག་ར་ཁོ་གི་བརྒྱུད་འཕྲིན་ནང་བཙུགས་དཔ་མས་ལགས། ཨ་ནི་འབདཝ་ད་ཏེ་ཏི་རུ་འདི་ག་དགོ་སྦེ་ཁོ་ར་གིས་ཕར་བཏང་དགོ་ས་ཕར་བཏང་ཚུར་བཏང་། ཨ་ནི་འབད་ནི་ཁོང་ཏི་རུ་འབུམ་ཀ་ཀོ་ཅིག་གཡོ་སྒྱུ་གི་ཐོག་ལས་སྦེ་ལེན་པ་ཅིན་ཏེ་ཨ་ནི་ག་ར་ང་བཅས་ར་མི་འདི་ཚུ་ལུ་ཏེ་ཨ་ཙི་རེ་ཨ་ཙི་རེ་སྦེ་བགོ་བཤའ་རྐྱབ་བཏང་། དེ་ལས་ང་བཅས་ཁྲིམས་བསྟར་སྤྱོད་འབད་མི་འདི་ཏེ་ཕར་ངོ་མ་འདི་གུ་ལྷོད་ལྷོད་དུས་ཚོད་འགོར་བཅུག་ནི་གི་ཐབས་ཤེས་མེད་པ་ལགས། ཨ་ནི་བཟུམ་སྦེ་ཏེ་འབད་བའི་གི་ལས་སྣ་འདི་ཚུ་འདུག། ཏེ་ཨ་ནི་འབདཝ་ད་ང་བཅས་ར་དངུལ་འབྲེལ་གྱི་OTP ནམ་བར་འདི་ཏེ་ག་ལུ་ཡང་བྱིན་ད་མི་ཆོག་ཟེར་ཞུ་ནི་སྦེ་ཨིན། ད་བྱིན་ནི་མི་འོང་ཟེར། ཏེ་ད་དེ་ལས་ད་ང་བཅས་ད་ཨོན་ལའིན་གྱི་ཤོ་པིང་སྨོ་ལགས། ཏེ་ཡོངས་འབྲེལ་གྱི་བརྒྱུད་དེ་སྦེ་ཏེ་ཚོང་འབྲེལ་འཐབ་མི་གི་ཐད་ཁར་ལྷོདཔ་ད་ལུ་ཡང་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་ནི་ལེགས་ཤོམ་སྦེ་བརྟག་དཔྱད་མ་རྐྱབ་འདྲཝ་ཅིག་འབད་བ་ཅིན་ཏེ་ཏི་རུ་འདི་ཕར་བཏང་ད། ཏེ་ཏི་རུ་འདི་བཏང་ཚར་བའི་གི་རྗེས་སུ་ལུ་ཏེ་ཕར་ལས་ཚུར་ཅ་ལ་འདི་ནཱ་ལྷོད་ནི་མེད། ཏེ་ཅ་ལ་འདི་ལྷོད་དེ་འབད་རུང་ཏེ་རང་གིས་སླབ་མི་ཅ་ལ་འདི་མེན་པར་ཞིནམ་ན་ཏེ་ཅ་ལ་རྫུན་པ་འདི་ཚུ་ནཱ་བསྐྱལ་བཏང་། ཨ་ནི་འབདཝ་ད་ལུ་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་ཚོང་འབྲེལ་འཐབ་ད་ལུ་ཡང་གནམ་མེད་ས་མེད་རེ་བ་སྒྲིང་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ཅིག་ང་བཅས་ར་ཨིང་སྐད་ནང་འབད་བ་ཅིན་སེགསི་ཊོར་ཤཱན་ཟེར་སླབ་འོང་། ཏེ་ཨ་ནི་འདི་ང་བཅས་ར་ཕོ་མོ་གི་འབྲེལ་བ་དང་འབྲེལ་བའི་གི་ཏེ་གཡོ་སྒྱུ་མས་པ་ལགས། ཏེ་ད་ང་བཅས་ར་མང་ཤོས་ཅིག་ཉམས་རྒུད་སྦོམ་མས། ཨམ་སྲུ་བུ་ཚུ་མས། ཏེ་ནཱ་ང་བཅས་ར་ཕྱི་གི་མི་ ཏེ་ཧེ་མ་ལས་མཐོང་ར་མ་མཐོངམ་དེ་ཚུ་དང་གཅིག་ཁར་ཏེ་འབྲེལ་བ་འཐབ། ཏེ་དེ་དང་གཅིག་ཁར་ཏེ་ང་བཅས་ལུ་མཐུན་ལམ་བཟོ། ཏེ་ཏེ་སྐབས་ཕ་དང་བུ་གི་མཐུན་ལམ། ཏེ་ཏེ་སྐབས་ཆ་རོགས་ཀྱི་མཐུན་ལམ། ཏེ་ཏེ་སྐབས་ཏེ་དགའ་མཐུན་གྱི་མཐུན་ལམ་སྦེ་ཨ་ནི་སྦེ་བཟོ་ཚར་བའི་གི་མཐའ་མ་ལུ་ཏེ་ཕར་ལས་ཚུར་ཏེ་ད་ང་བཅས་ར་པར་འདི་ཚུ་བརྗེ་སོར་འབད། ཏེ་པར་འདི་ཚུ་སྒོར་མོ་སྦེ་བརྗེ་སོར་འབད། ཏེ་ཨ་ནི་འབད་ཚར་བའི་གི་མཐའ་མ་ལུ་དེ་ལས་ཏེ་ད་ཨ་ནི་པར་འདི་ཏེ་ཁྱེད་ཀྱི་ཕེསི་བུཀ་ནང་ལུ་བཏང་ནི། ཏེ་ཁྱེད་ར་གི་ཕམ་སྤུན་ཆ་ཡང་འདུག། ཏེ་ཌོ་ལར་10000USD་ཨ་ནེམ་ཅིག་ཏེ་ཆུ་ཚོད་21་གི་ནང་འཁོད་མ་འོང་པ་ཅིན་ཏེ་ང་བཅས་ཀྱིས་ཨ་ནི་སྦེ་བཏང་ནི་ཟེར་ཨ་ནི་བཟུམ་འབད་བའི་གི་ཏེ་ལས་སྣ་འདུག། དེ་ལས་ད་རེས་ནངས་པ་AI་འཕྲུལ་ཆས་ལས་ལག་ལེན་འཐབ་སྟེ་སྦེ་རང་གི་མགུ་ཏོ་དང་ཏེ་རོགས་ཀྱི་གཟུགས་མཐུད་དེ་སྦེ་ཏེ་གཟུགས་སྒོར་མོ་སྦེ་བཏོན་ཏེ་སྦེ་ཏེ་འདི་ཚུ་ཡང་ཏེ་ད་ང་བཅས་ར་ཨིང་སྐད་ནང་འབད་བ་ཅིན་བེལེཀ་མེལ་འབད་ཞིནམ་སྦེ་ཏེ་ཨ་ནི་སྦེ་ཏེ་ཏི་རུ་མ་དངུལ་འདི་ཚུ་ཏེ་འཕྲོག་བཅོམ་འབད་བའི་གི་གནས་སྟངས་ལེ་ཤ་འདུག། དེ་ལས་གཅིག་འདི་ཆོསཔ་མས། ང་བཅས་ད་ཅི་ཞུ་དོ་བཟུམ་སྦེ་ར་ཏེ་ཨ་ནི་བཟུམ་སྦེ་ང་བཅས་ར་ཕྱི་གི་མི་ཧེ་མ་ལས་འབྲེལ་བ་ཡོད་ར་མེད་པའི་གི་མི་དང་གཅིག་ཁར་འབྲེལ་བ་འཐབ་སྟེ་སྦེ་ཏེ་ཨ་ནི་མི་འདི་གིས་ང་ཁྱོད་ལུ་ཆོསཔ་ཅིག་བསྐྱལ་དོ་ཟེར། ཏེ་ཆོསཔ་འདི་བསྐྱལ་དོ་ཟེར་སླབ་ཚར་སྦེ་དེ་ལས་ལྟ་མ་ཁོ་རའི་གི་ཆ་རོགས་ཅིག་གིས་ར་ཏེ་ཀོལ་འོངམ་མས་པ་ལགས། ཏེ་ཨ་ནི་ཨམ་སྲུ་འདི་ལུ་ཁྱོད་ཀྱི་ཏེ་ད་ཨ་རོགས་དགའ་རོགས་འདི་གིས་ཟེར་སླབ་རུང་བཏུབ་པས། ཡང་ཁྱོད་ཀྱི་ཨ་པ་བཟོ་བཟོ་འདི་གིས་ཟེར་ཡང་ཁྱོད་ཀྱི་ཆ་རོགས་ཀྱིས་ཏེ་ད་ཁྱོད་ལུ་ཆོསཔ་ཅིག་བསྐྱལ་ནུག། ད་ཨ་ནི་ཆོསཔ་འདི་ཕར་བཏང་ནི་གི་དོན་ལུ་ཏེ་པོསི་ཊལ་ཕི་ང་བཅས་ར་ཨ་ནི་ཅིག་བསྐྱལ་བཏང་ད་ཟེར། དེ་ལས་ཡུདཔ་ཅིག་ཁ་ལས་ཏེ་ཏི་རུ་ཡང་འདུག་སྨ་རེ་ཌོ་ལར་འདུག་ཟེར། ད་ཌོ་ལར་བསྐྱལ་དགོ་པ་ཅིན་ཏེ་ང་བཅས་སེན་ཊྲལ་བེངཀ་ལས་ཏེ་ཨིན་ཅི་མིན་ཅི་ཏེ་སར་ཊི་ཕི་ཀེཊ་ལེན་དགོ་ཟེར་ལག་ཁྱེར་ལེན་དགོ། ད་ཨ་ནི་འབདཝ་ད་ཨ་ནི་ལག་ཁྱེར་བཟོ་ནི་གི་ཏི་རུ་ཅིག་བསྐྱལ་བཏང་ཟེར་སྦེ་མེན་ག་ལས་ཚུར་ཆོསཔ་ལྷོད་ནི་མེད་པའི་གི་ཏེ་ཕར་ད་ཏི་རུ་གནམ་མེད་ས་མེད་བཏང་འགྱོཝ་མས་པ་ལགས། ཏེ་ཨ་ནི་སྦེ་གཡོ་སྒྱུ་འབད་བའི་གི་ཏེ་ལོ་རྒྱུས་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་དེ་ལས་ཨོན་ལའིན་ཇོབ་ཨོ་པོར་ཅུ་ནི་ཊི་སྨོ་ལགས། ད་རེས་ནངས་པ་ང་བཅས་ལཱ་གཡོག་མ་དགོ་མི་ག་ཡང་མིན་ནུག། ཏེ་ལཱ་གཡོག་དགོ་ནི་གི་དོན་ལུ་ཏེ་ང་བཅས་ར་སོ་ཤལ་མི་ཌི་ཡ་ནང་ཕར་ལུ་ཏེ་གསལ་བསྒྲགས་འདི་ཚུ་ལྟཝ་ལྟ་ས་སྡོདཔ་མས། ཏེ་ཨ་ནི་སྒང་ལུ་ཏེ་ང་བཅས་ར་སི་ཀེ་མར་འདི་ཚུ་གི་ཁ་ཐུག་ལས་ཏེ་ཨ་ནི་གོ་སྐབས་ལེན་ཏེ་སྦེ་ཏེ་གཡོག་ཡོད་ཟེར། ཏེ་རི་ཀུ་རུཊ་མེནཊ་ཕི་ཨ་ནི་ཅིག་ཕོག་པས་སྨ་རེ་ཟེར། ཏེ་ཏི་རུ་བཙུགས་བཅུག། ཏེ་ཏེ་སྐབས་གཡོག་འདི་མ་པ་ལས་མེདཔ་སྦེ། ཏེ་ཏེ་སྐབས་གཡོག་བྱིན་ཏེ་གི་འབད་རུང་ལྟ་མ་གཡོག་ཚུལ་དང་མ་མཐུན་པའི་གི་ལཱ་གཡོག་ནང་ལུ་བཀོད་ནི་གི་ཊེ་ཕི་ཀིང་འབད་ནི་གི་ཉེན་ཁ་ཨ་ནི་སྦེ་འདུག་ཟེར་ཞུ་ནི་སྦེ། ང་བཅས་འབྲུག་རྒྱལ་ཁབ་ནང་འབད་རུང་དཔེ་ཡོད། སྔོན་མ་ང་བཅས་ར་ཕོ་སྐྱེས་གཉིས་དང་ཨམ་སྲུ་བཞི་ཏེ་རྒྱལ་ཁབ་གཞན་ཅིག་ཁར་ལུ་ཏེ་ཨ་ནི་སྦེ་གཡོག་གི་ས་སྟོང་ཡོད་ཟེར་ཕར་འཁྱིད། ཕར་ལྷོདཔ་ད་ལུ་ཁོང་གི་ལཱ་འདི་ར་ད་རུང་གཡོ་སྒྱུ་མགུ་སྐོར་བཏང་ནི་གི་ལཱ་ཨིན་པས་ལགས། སི་ཀེ་མརསི། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ག་ར་འབད་རུང་ད་ད་རེས་ནངས་པ་མི་སྡེ་བརྡ་བརྒྱུད་ང་བཅས་ར་ཡོངས་འབྲེལ་དེ་ལས་ཨིན་ཊར་ནེཊ་ཡོད་པའི་གི་ས་གོ་འབད་ནི་འདི་གིས་ད་ཨ་ནི་ཌི་ཇི་ཊལ་གྱི་གནས་སྟངས་ནང་ལུ་ཏེ་ང་བཅས་ག་ར་རིགཔ་སྒྲིམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་གིས་མ་དངུལ་དང་འབྲེལ་བའི་གཡོ་སྒྱུ་ཚུ་གི་སྐོར་ལས་ཁ་གསལ་སྦེ་གསུངས་གནང་མི་འདི་ལུ་བཀའ་དྲིན་ཆེ་ལགས། ད་ཁྲིམས་ལུགས་ཀྱི་ཐད་ཁར་ལས་འབད་བ་ཅིན་འདི་ཚུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་ག་དེ་སྦེ་ར་ཡོད་ལགས། ད་ཁྲིམས་འདི་མེད་ག་ཟེར་བ་ཅིན་འདི་ཡོད་ཟེར་ཞུ་ནི་སྦེ། སྒྲིང་སྒྲི་སྦེ་ར་འདུག་ཁྲིམས་འདི། དཔེར་ན་ལུ་གཡོ་སྒྱུ་ད་ཌི་སེབ་ཤཱན་སྨོ་ཤིག་ལགས། Deceptive practice, larceny by deception. ཨ་ནི་འདི་ཚུ་གིས་ང་བཅས་ར་ཁྲིམས་ཀྱི་ཏེ་བཀའ་རྟགས་འདི་ཚུ་ལེགས་ཤོམ་སྦེ་འཇལཝ་འདྲཝ་ཅིག་འབད་བ་ཅིན་value based sentence. Value based sentence ཟེར་ག་ལས་ཏེ་ང་བཅས་ཀྱི་དེ་ནང་ལས་proceeds of crime ཟེར་ཨིང་སྐད་ནང་འབད་བ་ཅིན་ཏེ་ཨ་ནི་ཉེས་འགེལ་ལས་བརྟེན་ཏེ་སྦེ་ཏི་རུ་ག་དེམ་ཅིག་བཟོ་ནུག་ག། ཏི་རུ་ག་དེམ་ཅིག་ཏེ་གཡོ་སྒྱུ་འཐབ་སྟེ་སྦེ་བཟོ་ནུག་ག། ཨ་ནི་ཏི་རུ་དང་འཁྲིལ་ཏེ་སྦེ་ཏེ་ཁྲིམས་ཕོག་པའི་སྒང་ལས་ཏེ་ཏི་རུ་འདི་ཨ་ཙི་མང་ཆེ་བ་སྦེ་ཡོད་པ་ཅིན་ཏེ་ཚད་གཞི་རོགས་ཕར་བཟོ་སྟེ་སྦེ་འདུག་པ། ཉེས་འགེལ་ཁྲིམས་དེབ་ནང་ལུ། ཏེ་ཨ་ནི་ལས་བརྒལ་སོང་པ་ཅིན་ཏེ་ལྟ་མ་ང་བཅས་ར་ཚབས་ཆེན་གྱི་ཁྲིམས་ཕོག་ནི་གི་ཉེན་ཁ་ཡོད་ལགས། མ་ད་པུ་ལས་ར་ཏེ་ཕྱི་ཁར་ར་ཐོན་མ་ཆོག་པའི་གི་ཁྲིམས་ལོ་3་5་ཏེ་གནམ་མེད་ས་མེད་ཀྱི་ཏེ་མ་དངུལ་དེ་ནང་ལུ་འབྲེལ་བ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ལྟ་མ་ང་བཅས་ར་ཨིང་སྐད་ནང་འབད་བ་ཅིན་felony of first degree ཟེར་ཏེ་ཡོདཔ་ཅིག་ལོ་15་གི་ཏེ་ཁྲིམས་ཕོག་ནི་གི་ཉེན་ཁ་ཡོད། ཨ་ནི་འབདཝ་ད་ཏེ་ང་བཅས་ར་དེ་བཟུམ་གྱི་ལས་སྣ་ནང་བཅའ་མར་གཏོགས་མི་འདི་ལུ་ཏེ་ད་ང་བཅས་ར་འབྲུག་གཞུང་གི་ཁ་ཐུག་ལས་ཁྲིམས་སྒྲིང་སྒྲི་མིན་ནུག། ག་དགོཔ་མས། ག་དེ་འབད་རུང་ཁོང་གིས་མི་ཤེས་པས་ཟེར་འབད་མ་ད་ཟེར་ཨིན་ལགས། ཡེ་ཤེས་པའི་མདའ་འདི་ཏེ་ད་རྐྱབ་ས་མི་མཐོང་ཕོག་ས་མཐོང་ཟེར་སླབ་པའི་གི་དཔེ་ཅིག་ཡོད། ནམ་ཅིག་ཕི་ལྟ་མ་ཏེ་ད་ཆ་སུ་ཅིག་ཁར་ཆ་ལྟ་སུ་ཅིག་ཁར་ལྟ་འབད་བའི་སྒང་ལས་ཏེ་བློ་འགྱོད་པའི་མཐའ་མ་འདི་རང་རང་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཁྲིམས་ཀྱི་ཐད་ཁར་ལུ་འཕྲལ་འཕྲལ་སྐབས་ད་ཨ་ནི་མགུ་སྐོར་རྐྱབ་མི་མི་འདི་ཚུ་རྒྱལ་ཁབ་ནང་མེན་པར་ཕྱི་ཁའི་མི་ཚུ་གིས་ཡང་མགུ་སྐོར་རྐྱབ་མས་པ་ལགས། ཨ་ནི་འབདཝ་ད་ལུ་འདི་ཚུ་སེལ་ནི་གི་དོན་ལུ་ཁྲིམས་ལུགས་འདི་ཚུ་ག་དེ་སྦེ་ར་ཡོད་ག། ཏེ་འབྲེལ་བ་འདི་ཚུ་ག་དེ་སྦེ་ར་ཡོད་ག་ཟེར་ལགས། ད་མ་པ་ད་ཅི་ཞུ་དོ་བཟུམ་སྦེ་ར་ཨིན། ང་བཅས་སི་ཀེ་མརསི་ལ་ལུ་ཅིག་ཏེ་ང་བཅས་རྒྱལ་ཁབ་ནང་མེན་མས་ལགས། འདི་གི་གཙོ་ཅན་འདི་ར་ཕྱི་རྒྱལ་ཁབ་ལུ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གཙོ་ཅན་འདི་ཚུ་ཏེ་ད་ཁོང་གི་ངོ་རྟགས་འདི་ཚུ་ཁོང་གི་ཨའི་ཌེན་ཊི་ཊི་འདི་ཚུ་ཏེ་རྫུན་པ་མེན་པ་ཅིན་འདི་ཏེ་ང་བཅས་ཀྱིས་ཐབས་ཤེས་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ལུ་ཆིངས་ཡིག་ཡོད། དེ་ལས་ང་བཅས་ར་ཏེ་ལུང་ཕྱོགས་ཀྱི་ རྒྱལ་ཁབ་ཚུ་གི་བར་ན་ཡང་ཆིངས་ཡིག་འདི་ཚུ་མ་ཏོག་ཏོ་སྦེ་ཡོད། ཏེ་ང་བཅས་ར་རྒྱལ་ཁབ་མཐུན་ལམ་ཅན་གྱི་རྒྱལ་ཁབ་དང་གཅིག་ཁར་འདི་ཧེང་སྐལ་ར་ཏེ་ང་བཅས་ཕྱག་ལཱ་གནང་མི་འཇམ། ཨིནམ་ད་ལུ་ཏེ་ཨ་ནི་མི་འདི་མ་དང་ཕུ་ལས་ར་ཕར་ངོ་རབས་ཕྱེ་མ་ཚུགས་པའི་གི་མི་སྦེ་ཡར་སོང་པ་ཅིན་ག་ཅི་སྨོ་ཟེར་བ་ཅིན་ཏེ་ཡོངས་འབྲེལ་གྱི་ཐོག་ལས་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་ཏེ་འདི་གནམ་མེད་ས་མེད་ཏེ་གདོང་ལེན་ཅན་ཅིག་གི་ཕྱག་ལཱ་ཨིན་མས་པ་ལགས། ད་སི་ཀེ་མར་འདི་ང་བཅས་ར་འབྲུག་ནང་འཁོད་ཀྱི་ར་ཨིན་པ་ཅིན་ཏེ་ངོ་ཡང་ཕྱེ་ཚུགས་པའི་གི་མི་ངོམ་ཅིག་ཨིན་པ་ཅིན་ཏེ་དེ་འདི་ང་བཅས་ཀྱི་ཁྲིམས་ཡང་སྒྲིང་སྒྲིང་ཡོད། ཏེ་འདི་དུས་ཐོག་ལས་ང་བཅས་ཀྱིས་ནེམ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ཨིནམ་ད་ལུ་ད་སི་ཀེ་མར་གཡོ་སྒྱུ་འབད་མི་ངོ་མ་འདི་ཕྱི་རྒྱལ་ཁབ་འབད་ནི་འདི་གིས་ནཱ་འབྲུག་རྒྱལ་ཁབ་ནང་ཡོད་མི་འབྲེལ་བ་འཐབ་མི་འདི་ཚུ་ལུ་ཉེན་ཁ་ག་ནི་ཡང་མེདཔ་འདྲས་ཟེར་མནོ་བ་ཅིན་དེ་སྦེ་མེན་ལགས། ཁོང་འདི་ཚུ་ཏེ་འདི་ལས་སྣ་འདི་ཏེ་ཁྱབ་སྤེལ་བཏང་མི་དེ་ལས་མི་ངོམ་དེ་ནང་ལུ་སྐུལ་མ་འབད་དེ་སྦེ་ཏེ་འཛུལ་ཞུགས་འབད་བཅུག་ནི་ཨ་ནི་འདི་ཚུ་གི་ཉེས་ཁྲིམས་འདི་ཏེ་ཕོག་སྟེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ལགས། དེ་ལས་ད་མགུ་སྐོར་རྐྱབ་པའི་ནམ་དུས་ལུ་ད་ཁོང་མགུ་སྐོར་རྐྱབ་མི་ཚུ་གིས་འབད་བ་ཅིན་ད་དམིགས་བསལ་དུ་ཡང་ན་གཞོན་ཚུ་ལུ་ཡང་ཁྲོམ་ཁར་སྡོད་མི་འདི་ཚུ་ལུ་ཨ་ནི་བཟུམ་སྦེ་གཡོ་སྒྱུ་འདི་མང་ཤོས་ར་ག་ཏེ་ལས་ཕར་ར་འབྱུངམ་མས་ལགས། ད་མ་པ་ཨ་ནི་ད་ང་བཅས་ཀིའུ་ནེཊ་གི་སྐོར་ལས་སྦེ་ཞུ་དོ་ཅིག་འབད་བ་ཅིན་འདི་ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ཀིའུ་ནེཊ་ནང་ལུ་ཏེ་དེ་བཟུམ་གྱི་ལཱ་ངན་པ་འབད་མི་ཚུ་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་ད་ཁྱོད་མི་ཚེ་ནང་ལུ་དོན་འགྲུབ་དགོཔ་ག་ཅི་ཡོད། ཁྱོད་ར་མིག་ཏོ་བཙུམ་ཤིག་ཟེར་མནོ་བསམ་བཏང་ཤིག་ཟེར། ཏེ་ད་མི་འདི་གིས་ཏེ་ད་ང་སྡོད་ས་ས་ཅིག་མེད། ཁྱིམ་ཅིག་མེད། ཏེ་བཏང་འགྱོ་དགོ་པ་ཅིན་ག་རི་ཅིག་མེད་ཟེརཝ་ད་ལུ་ཏེ་ཁྱོད་ཀྱི་དངུལ་ཕོགས་ག་དེམ་ཅིག་སྨོ་ཟེར། དངུལ་ཕོགས་འདི་15000་ར་ཨིན་ཟེར་སླབ་དོ་ཅིག་འབད་བ་ཅིན་པ་ཁྱོད་ཏི་རུ་ནེམ་ཅིག་གིས་ཏེ་ས་དང་ཁྱིམ་འདི་ཕར་སྦེ་ར་བཞག། ཁྱོད་ར་འགྱོ་ནི་གི་ག་རི་ཅིག་ར་ཉོ་མི་ཚུགས་ནི་མས་ཟེར་འབད་ནི་ལས་དེ་ལས་འབད་མི་འདི་གི་སེམས་ཤུགས་འདི་གནམ་མེད་ས་མེད་སྐྱེ་བཅུགཔ་མས་པ་ལགས། ཏེ་ཨ་ནི་སྦེ་འབད་འབད་ཐབས་ཤེས་གནས་སྐབས་བཏོན་ཏེ་སྦེ་ཏེ་དེ་ལས་ད་ཨ་ནི་བཟུམ་གྱི་གྲངས་སུ་ལུ་བཅའ་མར་གཏོགས་བཅུགཔ་མས་པ་ལགས། ཨ་ནི་འབདཝ་ད་གཙོ་བོ་ར་ཁོང་གིས་ག་ལུ་དམིགས་གཏད་བསྐྱེདཔ་སྨོ་ཟེར་བ་ཅིན་ཡོད་མི་མེད་མི་ཟེར་ཞུ་ནི་སྦེ་ཨིན། མེད་མི་མེད་མི་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་650,000་བཏོན་ཚུགས་མི་ཅིག་དགོ་པས་པ་ལགས། གྲ་སྒྲིག་འབད་ཚུགས་མི་ཅིག་དགོ་པས་པ་ལགས། ཨ་ནི་འབདཝ་ད་ལུ་ཏེ་འུ་སྡུག་ཐང་ཆད་དེ་སྦེ་རྩ་འགེངས་ཏེ་སྦེ་གྲ་སྒྲིག་འབད་ཚུགས་མི་གི་མི་ངོམ་འབད་རུང་བཏུབ་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ཏེ་ད་middle income level, low middle income level འདི་ཚུ་ཡང་ཏེ་ཁོང་གི་ཁ་ཐུག་ལས་ཏེ་ནི་ད་སེལ་ཞིནམ་ད་སྦེ་འབདཝ་མས་ཟེར་ཞུ་ནི་སྦེ་ཨིན་ལགས། དཔེར་ན་ལུ་ཏེ་ང་བཅས་ར་ཞི་གཡོགཔ་དེ་ལས་ང་བཅས་ར་གི་གཞན་མི་ཏེ་ད་ལས་འཛིན་ནང་ལས་ཕར་ཕྱག་ཞུ་མི་ཨ་ནི་འདི་ཚུ་ཏེ་མང་ཤོས་ཅིག་ཁོང་གིས་ཨ་ནི་སྦེ་འབདཝ་མས་ཟེར་ཞུ་ནི་ལགས་ཀིའུ་ནེཊ་ནང་། ཏེ་དེ་ལས་ཁྱིམ་གྱི་ཁང་གླ་གི་ཐད་ཁར་འདི་ཏེ་ད་ཁོང་ར་གིས་ཤེས་པས་པ་ལགས། ཏེ་ཕེསི་བུཀ་དང་ཨ་ནཱ་ལས་མར་ཁྱིམ་དགོ་མི་ག་ཨིན་ན་མི་དགོ་མི་ག་ཨིན་ན། ཏེ་ཌོ་ལར་གྱིས་དེ་སྦེ་མེན་སྨོ་ལགས། ཌོ་ལར་དགོ་མི་ཕར་མི་སྡེ་བརྡ་བརྒྱུད་ནང་འདུག། ཏེ་ཌོ་ལར་འཚོལ་མི་མི་སྡེ་བརྡ་བརྒྱུད་ནང་འདུག། འཇམ་ཏོང་ཏོ་མས། ཏེ་ཨ་ནི་འབདཝ་ད་ཁོང་གིས་ད་ག་ག་ཏེ་ད་ལག་ལེན་འཐབ་ན་ག་ག་ལུ་ཏེ་གཡོ་སྒྱུ་འབད་ན་འདི་ཏེ་ཨ་ནི་བཟུམ་སྦེ་ཁོང་ར་གིས་འབདཝ་མས་ཟེར་ཞུ་ནི་སྦེ་ཨིན་ལགས། ད་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་འདི་ཚུ་ད་གཡོ་སྒྱུ་འདི་ཚུ་སེལ་ནི་གི་དོན་ལུ་ཕྱག་ལཱ་འདི་ཚུ་མ་ཏོག་ཏོ་སྦེ་ར་གནང་སྟེ་འདུག་ལགས། དེ་བཟུམ་སྦེ་ར་ད་འབྲེལ་བ་ཡོད་པའི་ལས་སྡེ་རྒྱལ་གཞུང་དངུལ་ལས་དབང་འཛིན་ཡང་ན་དངུལ་ཁང་ཚུ་ཁྲིམས་སྲུང་འགག་སྡེ་འདི་ཚུ་དང་གཅིག་ཁར་མཉམ་རུབ་ཀྱི་ཐོག་ལས་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ལགས། ད་ང་བཅས་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ལཱ་གཙོ་ཅན་ཅིག་ར་མཉམ་འབྲེལ་འབད་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ཐད་ཀར་དུ་བསྟར་སྤྱོད་འབད་ནི་གི་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། བསྟར་སྤྱོད་འབད་དགོ་པ་ཅིན་རོགས་འགག་སྡེ་ཡོད། ཏེ་དེ་བཟུམ་སྦེ་ང་བཅས་ར་ཏེ་ཚོང་འདྲེན་པ་གི་ཏེ་བདག་འཛིན་འབད་མི་རྒྱབ་སྐྱོར་འབད་མི་ཀོན་སུ་མར་པྲོ་ཊེག་ཤཱན་གྱི་ཡིག་ཚང་ཏེ་དེ་ལས་ང་བཅས་ར་དངུལ་འབྲེལ་གྱི་འབད་བ་ཅིན་ཏེ་ཡང་རྒྱལ་གཞུང་དངུལ་ལས་དབང་འཛིན་ཏེ་ཨ་ནི་འདི་ཚུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ད་ཞལ་འཛོམས་ར་ཏེ་ལན་ཏེ་གཉིས་གསུམ་ཅིག་ར་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། ཚར་གཅིག་འདི་ང་བཅས་ཀྱི་དངུལ་ཁང་གི་མི་ངོམ་འདི་ཚུ་ཡང་ག་ར་འབོ། ཏེ་ཨ་ནི་སྦེ་ཞལ་འཛོམས་རྐྱབ་ཅི། ཏེ་དེ་སྒང་ཞལ་འཛོམས་རྐྱབ། ཏེ་དེ་ལས་བརྟེན་ཏེ་སྦེ་ཏེ་གྲུབ་འབྲས་ལེགས་ཤོམ་ཐོན་ཡི། ཏེ་ད་རེས་འཕྲལ་ཁམས་ཅིག་ཁར་ཡང་ཏེ་ད་ང་བཅས་ཀྱི་དངུལ་ཁང་ཚུ་ལས་འདི་མ་འབོ། དེ་འབདཝ་ད་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན། དེ་ལས་བིག་མ། དེ་ལས་ང་བཅས་ར་གི་ཏེ་ད་འགག་སྡེ། དེ་ལས་ཕར་ཀོན་སུ་མར་པྲོ་ཊེག་ཤཱན། ད་ནི་ང་བཅས་ར་ཚོང་འདྲེན་པ་ཏེ་གི་ཉེན་སྲུང་འབད་མི་གི་ལས་སྡེ་དེ་ལས་ང་བཅས་ད་ཨ་ནི་སྦེ་སྤྱི་རུབ་ཀྱི་ཐོག་ལས་སྦེ་ཏེ་ཞལ་འཛོམས་གནང་སྟེ་སྦེ་ཏེ་ད་རེས་ང་བཅས་ཏེ་གོ་བ་བརྡ་སྤྲོད་འབད་ནི་གི་གོ་སྐབས་ཐོབ་མི་འདི་ཏེ་ཅིག་ཨ་ནི་ཞལ་འཛོམས་ནང་ལས་གྲོས་ཆོད་ཅིག་ཡོད་འབདཝ་ད་ལུ་ཏེ་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ཁྲིམས་འབད་རུང་ཡང་ཏེ་ད་ང་བཅས་ཀྱི་ཡོད་ནི་འདི་ལེགས་ཤོམ་སྦེ་འདུག། དེ་འབདཝ་ད་ད་དུས་ཀྱི་འགྱུར་བ་དང་བསྟུན་ང་བཅས་ར་གི་འཕྲུལ་རིག་གི་འགྱུར་བ་དང་བསྟུན་འབདཝ་ད་ལུ་ཏེ་ཁྲིམས་ཡང་ཏེ་འདི་དང་འཁྲིལ་ཏེ་སྦེ་ཏེ་འགྱུར་བ་འོང་དགོཔ་འདུག། ཏེ་འདི་ཚུ་ཡང་ང་བཅས་ཀྱིས་ད་གྲོས་འབུལ་འདི་ཚུ་ཏེ་ཕུལ་ཚུགས་པའི་གི་ཕུལ་དགོ་པའི་གི་ས་ཁོངས་ནང་ལུ་ཏེ་ཕུལ་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གཙོ་བོ་ར་ཏེ་ད་ ལས་སྡེ་འདི་ཚུ་མཉམ་འབྲེལ་འབད་དགོ་པས་ལགས། རང་རང་སོ་གི་ས་གོ་ནང་གི་ལཱ་འདི་རྐྱངམ་ཅིག་འབད་སྡོད་པ་ཅིན་ཏེ་ནི་ག་ར་སྟབས་གཅིག་སྦེ་ང་བཅས་ཀྱིས་གདོང་ལེན་འབད་མི་ཚུགས་པས་ལགས། ཨ་ནི་འབདཝ་ད་ལས་སྡེ་འདི་ཚུ་ག་ར་གཅིག་ཁར་འོང་པ་ཅིན་ང་བཅས་ཀྱིས་སྟབས་གཅིག་སྦེ་ཏེ་གདོང་ལེན་འབད་ཚུགས་པས། དཔེར་ན་ལུ་ཀིའུ་ནེཊ་ནང་བཟུམ་ཅིག་འབད་བ་ཅིན་མ་དངུལ་འདི་ལངས་རྒྱུ་ཏེ་ད་ཕྱི་དངུལ་ཏེ་ཕོ་རིན་ཀ་རེན་སི་ལུ་བསྒྱུར་བཅོས་འབད་དགོ་པས། ཏེ་ནི་བསྒྱུར་བཅོས་ག་དེ་སྦེ་འབད་ཡི་ན་ཟེར་ང་བཅས་ཞིབ་དཔྱད་འབད་ནི་ཁག་ཆེ་བས་ལགས། ཏེ་ཨ་ནི་ཚུ་སྒོ་བསྡམ་དགོ་པས་ལགས། ཏེ་ཨ་ནི་ཚུ་ཡང་ང་བཅས་ཀྱིས་ཏེ་གསུང་གྲོས་གནང་སྟེ་སྦེ་ག་དེ་སྦེ་འབདཝ་དྲག་ག་ཟེར་ཏེ་ནི་ཚུ་ཡང་ཏེ་ང་བཅས་ཀྱིས་ཁ་སླབ་སྟེ་ཡོད། ཏེ་ཡོད་དེ་ར་འབད་རུང་ཏེ་ད་ག་དེམ་ཅིག་འབད་དེ་འབད་རུང་དེ་དང་བསྟུན་ཏེ་མི་གི་གདོང་ལེན་འདི་ཏེ་ཐོན་ཏེ་ར་སྡོདཔ་མས། ཏེ་གདོང་ལེན་ཡོད་ཟེར་ཏེ་ང་བཅས་ཀྱིས་རྒྱབ་སྐྱོར་མི་རྐྱབ། ཏེ་ང་བཅས་འདི་མིག་གིས་རྐྱབ་སྟེ་ར་སྡོད་འོང་། ང་བཅས་ཁ་ཐུག་ལས་འབད་ཚུགསཔ་རྐྱབ་ཚུགསཔ་ཅིག་ཏེ་ཁྲིམས་དང་འཁྲིལ་ཏེ་སྦེ་ར་ཏེ་ལཱ་འདི་འབད་དེ་སྦེ་ཐོན་འོང་། ཏེ་ལ་ལུ་ཏེ་ད་མ་ལྟ་ས་ཅིག་ཁར་ད་ཐུག་ས་ཅིག་ཁར་ཐུག་ནི་གི་ཉེན་ཁ་འདི་ཏེ་སྦོམ་སྦེ་ར་ཡོད། ཏེ་རང་མགོ་དང་མགོ་ལས་ར་ཏེ་ཨ་ནི་བཟུམ་ལཱ་འགོ་མ་བརྩམ་པ་ཅིན་དྲག་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་རིས་ནཱ་གིས་དུས་ཚོད་བཏོན་ཏེ་སྦེ་མ་དངུལ་དང་འབྲེལ་བའི་གཡོ་སྒྱུ་ཚུ་གི་སྐོར་ལས་ཁ་གསལ་སྦེ་གསུང་གནང་མི་དེ་ལུ་བཀའ་དྲིན་ཆེ་ལགས། དེ་ལས་ལས་རིམ་གཟིགས་མི་ག་ར་འབད་རུང་དངུལ་འབྲེལ་གྱི་ལཱ་ཚུ་འབད་བའི་སྐབས་དུས་ནམ་ར་འབད་རུང་ཉེན་སྲུང་དང་ལྡན་པའི་དང་ལེན་འབད་དགོཔ་འདི་ཁག་ཆེཝ་ཅིག་ཨིན་མས་ལགས། ལས་རིམ་གཟིགས་གནང་མི་དེ་ལུ་བཀའ་དྲིན་ཆེ། ཨོ་རྒྱན་སྦྱོང་བརྡར་སྤེལ་ཁང་གིས་ཟླཝ་བཞི་གི་རིང་ལྟ་བཤལ་ལམ་སྟོན་པའི་སྦྱོང་བརྡར་བྱིན་ནི་ཟེར་ཨིནམ་ད་སྦྱོང་བརྡར་འདི་དང་གཅིག་ཁར་རྒྱ་མི་གི་ཁ་སྐད་སྦྱོང་བརྡར་འདི་རིན་མེད་སྟོང་པ་སྦེ་བྱིན་འོང་ཟེར་ཨིན་མས། དེ་མ་ཚད་སློབ་ཕྲུག་ཨ་ལོ་ཚུ་ལུ་ཟུར་ཐེབས་སློབ་སྦྱོང་ལས་རིམ་ཡང་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་77888142་དང་7730000743 ཡང་ན་uilctitop@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2-332873་དང་33-0788་དེ་ལས་33-0787 དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་དང་སྤ་རོ་རྫོང་ཁག་གི་ས་གནས་ཁག་ཚུ་ནང་ལུ་མི་ཊར་30འབད་མི་ཊ་ཝར་ཕའུན་ཌེ་ཤཱན་དང་སོ་ལར་ཕའུན་ཌེ་ཤཱན་བཟོ་སྐྲུན་དེ་ལས་ལྕགས་ཀྱི་རོཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་24ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་4-27ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤལ་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་ཐུགས་སྤྲོའི་དངོས་མཐོང་ལས་རིམ་འགོ་འདྲེན་འཐབ་མི་ཚུ་ལུ་གོ་སྐབས་མངམ་སྦེ་སྤྲོད་ཐབས་ལུ་དམིགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་བསྒྲགས་ཁང་མ་ཚད་ཕྱི་ཁའི་རྒྱང་བསྒྲགས་ཁང་ནང་ལུ་ཡང་འགོ་འདྲེན་འཐབ་བཅུག་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཞུ་ནི། དེ་འབདཝ་ལས་ཁྱད་ཚད་ལྡན་པའི་ཁར་སྤྲོ་བ་ཡོད་མི་ཇོ་བདག་ཚུ་གིས་ཕྱི་ཁའི་རྒྱང་བསྒྲགས་ཁང་གླ་ཁར་བཏང་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེའི་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། Kuzuzangpo, you're watching the English news on BBS with me, Yeshe Gyaltshen. First, the headlines. Their Majesties remain in Gelephu to oversee work at Gelephu International Airport site. His Holiness the Je Khenpo presides over Chenrezig Drupchen held for global peace. And Bhutan Innovation Lab opens to accelerate public sector innovation and support 13th Five-Year Plan. Now the details. Following the historic commencement of construction work at the Gelephu International Airport, His Majesty the King, Her Majesty the Gyaltsuen and Their Royal Highnesses remained in Gelephu, continuing to visit and take part in the ongoing work at the airport site. Over 1,000 Gyaltsups and Desuups from the backbone of volunteers at the site are working alongside local construction companies to carry out earthworks before the start of the main construction of the airport. Despite the rain and heat, the mood is jubilant. ཞབས་ཀྱི་བཀའ་དྲིན་ལས་སྦེ་ང་བཅས། We are the first batch of Desuup to work in the project of GMC. So we are very, like, very feeling blessed ལགས། We are deeply grateful to His Majesty for this opportunity to serve. It is an honor to be part of such a significant national project. ཕྱག་ཞུ་ནི་ཐོབ་འདི་གིས་སེམས་དགའ་ཡི་ལགས། I feel very privileged to be part of this project because I recently did my training, and as soon as I did my training, I got an opportunity ལགས། ནཱ་ལུ་འོང་ནི་གི་གོ་སྐབས་ཐོབ་ཅི་ལགས། དེ་ཚུ་མངམ་ར་བོ་ལན་ཊི་ཡར་འབད་ནི་ལགས། དེ་འབདཝ་ད་ཨམ་ཅིག་ནང་དུ་ལས་ང་བཅས་སེ་ལེཀཊ་འབདཝ་ད་གནམ་མེད་ས་མེད་སྐལ་བ་བཟང་ནུག་ཟེར་མཐོངམ་མས་ལགས། མི་ལེ་ཤ་ར་ད་ལྟོ་ཐོ་བཀོད་རྐྱབ་སྟེ་ཡོད་ཟེར་ཞུ་ནི་མས་ལགས། ཁོང་ཡང་ཏེ་མགྱོགས་པ་ར་ཏེ་ང་བཅས་ཀྱི་དབང་ཐོག་ལས་ལཱ་འགོ་བརྩམས་འབད་འབད་དེ་བྱིན་ནི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་ནི་སྦེ། ཏེ་ད་རེས་ཀྱི་རྒྱལ་སྤྱི་གི་གནམ་གྲུ་ཐང་འདི། I think it's for the country, it's for the GMC, and it's for the citizens of our country ཟེར་ཞུ་ནི་ཨིན་ལགས། And we are 100% confident that it will be achieved within the stipulated time ཟེར་ཞུ་ནི་ཨིན། While in Gelephu, Their Majesties installed Sachu Bumter at the site where a Genyen Nekhang is to be built in Phulari. Their Majesties also visited Tarithang. This is Pasang Dorji for BBS News, Gelephu. His Holiness the Je Khenpo is presiding over a Chenrezig Drupchen along with 150 monks at the Semtokha Dzong in Thimphu. The three-day prayer ceremony started today. The sacred prayer is being conducted for global peace and harmony. Compassion and is a rare opportunity for devotees to receive blessings and engage in deep spiritual practice. ད་ང་བཅས་ར་འཕགས་པ་སྤྱན་རས་གཟིགས་ཀྱི་སྐུ་འདྲ་འདི་གཞན་དང་ནཱ། The Chenrezig statue here is unlike any other. It holds special significance because during Lhadrup prayers, we invoke Chenrezig Sempa Sumtsek, a revered relic of great spiritual importance. If we pray to Chenrezig, peace will prevail in the world. This Drupchen is primarily conducted for the longevity of His Majesty the King and the royal family, and for the peace and prosperity of the people. སྒྲུབ་ཆེན་འདི་དེ་སྦེ་འགོ་འདྲེན་འཐབ་འཐབ་ཨིན་ཟེར་ཞུ་ནི་ལགས། Now, if a pandemic struck tomorrow, will Bhutan be ready, not just to protect its people, but to act as part of a region-wide response? For the past two days, Bhutan hosted a regional workshop with researchers and health officials from across South and Southeast Asia to identify gaps, build rapid response networks, and ensure that countries can work together before the next outbreak. Our reporter Namgay Dema caught up with Doctor Florian from the International Vaccine Center, who says Bhutan's unique health system, with nationwide patient tracking and high vaccine coverage, offers real strengths. But real preparedness, he warns, also demands faster regional coordination, shared surveillance, and access to life-saving tools like vaccines. Doctor Florian, let's start with a very real scenario. If another pandemic were to hit us tomorrow, do you think Bhutan is really ready to respond to that, not just at the national level, but as part of a regional system? We saw from COVID-19 how quickly disease spread around the world and how quickly people were infected. And we also saw how borders closed and how difficult things were in terms of response. So what is very interesting, and since I came the first time to Bhutan, is the way the healthcare system is structured here, where people come into a hospital and they have, like, their unique ID number, so you can basically very nicely get your information on the population. But to answer your question, this needs to be a regional or broader approach to be prepared for for a future pandemic. Thank you, Doctor. And there's been a lot of actions lately. New centers launched, MOUs signed, and this regional workshop happening now. But if we step away from the policy talks for a second, what does actual pandemic preparedness look like on the ground, and what's missing and what still needs to be done? What you want to achieve in a pandemic is that within a region, the countries work together. There is preparedness between, for example, regulatory authorities when vaccines are licensed, that there might be reference laboratories so you can share diagnostic tests and so forth, which was all a bit complicated during COVID-19. So there has been some effort in the past years, and following this workshop and others, there will be tangible outcomes. Listening to you, you have worked with a lot of countries in Asia and Africa, from Ghana to Madagascar. Based on that experience, where would you place Bhutan, especially in terms of things like early surveillance, access to vaccines, and how fast it can react to an outbreak? Bhutan, I think, for surveillance is in a good shape because you have this very unique healthcare system, as I mentioned earlier, where people are identified in one of the hospitals and you can track what they have over time. And so for surveillance, I would think Bhutan is very, very role model in terms of the way it's set up. What about access to vaccines? There need to be coordination around how these can be accessed, so we don't see like what happened during COVID, where there was like a sharp contrast between countries which got vaccines early and others that got it late. So now that the regional workshop is wrapping up, what will happen next? We identified a number of items that we need to carry forward, and we are planning to have a large workshop in Hong Kong in September this year. Bhutan is a key player in all the work that we are doing in the region, and we will be sure to integrate Bhutan going forward. In Wangdue Phodra's Gase Tsokom Gewog, residents continue to grapple with a persistent shortage of irrigation water. Locals say the ongoing issue has severely impacted their agricultural activities and livelihoods. However, a major irrigation project planned to be carried out within the next 5 years is giving hope to farmers. Amidst irrigation water shortage, farmers continue to carry out paddy plantation work. They say sometimes rainfall helps provide some water for the paddy plantation, but it is unreliable as the water quickly dries up during sunny days. Farmers say their irrigation water supply from the existing source mostly depends on rainfall. They say the existing irrigation source is insufficient for their agricultural work unless it is supplemented by rain. Paddy saplings can be seen drying up due to inadequate water supply. This problem is not new for the Gewog. People have been waiting for decades to receive a reliable and sufficient irrigation water supply. Due to the shortage, locals say most of their farmland has remained fallow. They fear that the situation might worsen if immediate intervention is not taken. Estimates show that almost 280 acres of wetland and 80 acres of dry land are left fallow in the Gewog today. སྔོན་མ་ང་བཅས་ར་ཕོ་མོའི་སྐབས་ལུ་འབད་བ་ཅིན་ Back in the time of our forefathers, I did not see even a single piece of land left uncultivated. All the paddy fields were used for rice cultivation. In winter, people also grew crops like wheat and mustard. However, with rising temperatures and impacts of climate change, we are now facing severe irrigation water shortages. These days, forget about growing winter crops. It's even difficult to cultivate paddy in the summer, forcing many to leave their land fallow. བྱཱར་གྱི་ལཱ་འབད་ནི་ནང་ལུ་ཞིང་མངམ་ར་སྤང་ལུས་ཏེ་ཡོད་ཟེར་ཞུ་ནི་ལགས། དང་པ་ཅིག་ལུ་ཆར་ཆུ་དུས་ལུ་འབབ་མ་བཏུབ་པའི་གི་དཀའ་ངལ། གཉིས་པ་ཟེརཝ་ད་ལུ་ Firstly, there is the challenge of untimely rainfall. Secondly, disputes often arise over the distribution of water. Even though our people work with dedication and high hopes, agricultural production falls short of expectations due to the lack of adequate water. Ultimately, this has a direct impact on people's livelihoods. ཏེ་ད་མི་སེར་ལུ་ཐོ་འདི་བརྒྱ་ཆ་ལས་བརྒྱ་སྦེ་ར་ཕོག་དོ་ཟེར་ཞུ་ནི་ལགས། ངེ་གི་སྤྱི་འོག་ནང་བཟུམ་ཅིག་འབད་བ་ཅིན་འདི་ད་ས་གཞི་གི་འདི་ཧ་ལམ་ In my Chiwog, we have enough land. However, due to inadequate irrigation water, many fields remain fallow. As a result, some households struggle to produce enough food even for a year. Growing vegetables during winter is also difficult. So around 20% of the population in my Chiwog is severely affected. With the current level of production, it will be difficult to sustain livelihoods in the coming year. ས་གནས་ཐོག་ནང་འདི་ཏེ་ཨ་ཙི་ཙི་དུས་ཅི་ལཱ་འབད་མི་འདི་གིས་སང་ཕོད་ཐོན་ཏེ་མ་ལང་སྦེ་ཡོད་ཟེར་ཞུ་དོ་ལགས། However, the problem is likely to be resolved by 2030, as there is a plan to construct an integrated water supply system from Hezo Tsangchu, located over 20 kilometers from the existing source. Asian Development Bank ཟེར་ཨེ་ཌི་བི་གི་ཁ་ཐུག་ལས་སྦེ་ཏེ་ཏི་རུ་འདི་དེ་ནང་ལས་སྦེ་བཏང་ནི་སྦེ་ཡོད་ཟེར་ཞུ་ནི་སྦེ། The Asian Development Bank will fund the project with the total estimated cost exceeding 600 million ngultrum. All survey work has been completed and the project has now entered the tendering phase. The tender is expected to be floated either by the end of this month or early next month. ཨེ་ཌི་བི་གི་ཟླ་འགོ་ལུ་ཏེ་ཊེན་ཌར་འདི་བརྐྱབ་ནི་གི་གདོང་ཁ་གུ་དཔག་སྟེ་གི་སྦེ་ད་ཨ་ནི་ཅིག་གི་གནས་ས་ཁར་ལུ་ལྷོད་དེ་གི་སྦེ་ཡོད་ཟེར། The project is expected to provide sufficient drinking and irrigation water for both Gasi Tsogom and Gasi Tsowom gewogs, improving water access and transforming local livelihoods. For Changa Dorji in Wangdue Phodrang, this is Kipchu for BBS News. Drivers in Tsirang and travelers along the Thimphu-Sarpang highway are frustrated with the slow refueling service at the State Trading Corporation of Bhutan, or STCBL's fuel depot in Damphu town. Commuters have to wait in long queues to refuel. This has been continuing for over two months now. Drivers say the depot needs more staff to improve the service. This is the daily scene at the STCBL fuel depot in Damphu. Vehicles line up from around 9:30 a.m. and the queue lasts for up to 2.5 hours. The situation repeats in the afternoon when fuel is unloaded. Frustrated drivers often shout at staff or argue with each other. Although the depot has six fuel dispensers, only one staff is on duty per shift. The staff handles both petrol and diesel, causing major delays. Sources confirm the depot has been short-staffed since a few employees resigned due to internal issues months ago. Earlier, we used to get fuel from four dispensers. Now, a single staff is handling everything and it takes more time. Some customers who are in rush get frustrated. We usually wait around 30 minutes to an hour just to refuel. ལ་ལུ་ཅིག་ཀས་ཊ་མར་གྱིས་ཏེ་རོགས་ལ་ལུ་ཅིག་འཚབ་འཚབ་ཡོད་མི་ཨ་ནི་ཚུ་འབདཝ་ད་ལུ། མར་ཁུ་བླུག་མི་མེད། ཕུད་རྡོག་ཅིག་ལས་མེད། འདི་ཡར་རྐྱབ་མར་རྐྱབ། The only staff here has to run from one pump to another. When we request them to hurry, they tell us to leave if we can't wait. They do not seem to care about our problem. As taxi drivers, we also serve our people in a small way. ག་ནི་མེནམ་ཅིག་མེན་སྨོ་ཟེར་ཞུ་ཡི་ལགས། My friends told me that the fuel from STCBL depot is better. Like me, many choose this depot. This adds up to congestion. Moreover, most commuters traveling between Thimphu and Gelephu also stop here. The queue affects traffic along the busy Thimphu-Sarpang highway, especially for taxi drivers. They say it also poses safety risks. Sometimes, when passengers are in hurry, we have to return with the little fuel we have. It takes hours to get fuel. त्यसलाई आउँदा पनि पुरा गाडी पुरा जाम हुन्छ हो। The jam at the fuel depot delays everyone. For taxi drivers like us, time is everything. We need to move quickly when we get passengers. सक्दै छैन हो, त्यसले गर्दाखेरि। Meanwhile, the chief executive officer of STCBL, over a telephone interview, said that the recruitment of additional staff for the fuel depot is underway and will be deployed at the earliest. The depot began operation in August 2023. Tsirang currently has two fuel stations, including the STCBL's. For Pema Tshewang in Tsirang, Deki Lhazom for BBS News. A new hub for fresh ideas and smarter policies has opened in Thimphu. The Bhutan Innovation Lab, launched today, brings together bold ideas, data and design to create people-centered policies. Led by the Prime Minister's Office and the Cabinet, in collaboration with the UNDP, the lab will test new policy ideas and experiment with solutions by finding better ways to meet people's needs. Although the lab was officially launched today, it was set up four months ago. Manned by a team of six, the lab strives to provide policy advice, test solutions, and support the implementation of 13th Five-Year Plan. The team said they will offer innovative solutions to solve problems faced by agencies and individuals, including issues identified by themselves. You can innovate, use the Bhutan Innovation Lab as your safety valve. There will be some agencies, some officials who want to do things differently but really don't know how to begin. Again, that's where the Bhutan Innovation Lab will come in. We'll sit together and let's work together. And only then will we be able to overachieve the targets of the 13th Five-Year Plan. The establishment of the lab is providing a platform for policy innovation, because today's complex development challenges require agile, adaptive policies. So the key function of the lab is to look at the frontier development challenges, as we call it, and provide a deeper analysis. The key purpose of the lab, and that is centrally anchored in His Majesty's vision for Bhutan, but also the 21st century economic roadmap. One of the lab's first initiatives is to improve the hospital appointment system and make it more efficient and patient-centered. The National Medical Service and the National Referral Hospital will roll out the solutions in August or September this year. Meanwhile, the lab is in the process of developing evidence-based strategies for the tourism industry. Singye Dema, BBS News. The former CEO of BBS appealed to the High Court on Tuesday, expressing dissatisfaction with the Thimphu District Court's judgment. In its June 27 verdict, the court ruled that the contract agreement, the company's service rules, and the Labour and Employment Act lawfully permitted either party to terminate a contract by providing 1 month's written notice, which had been complied. The former CEO claims that simply serving a notice does not make the termination legally valid without meeting other legal requirements. This is one of the grounds of appeal the former CEO mentioned in his six-page petition. Numerous youth programs are being held across the country to engage them meaningfully, especially during the holidays. Among the many engagement programs happening nationwide, the Thimphu Youth Friendly Integrated Service Centre is one of them. The week-long summer engagement program ended today. More than 60 children aged 8 to 15 are engaged in learning lifelong skills during their breaks. Depending on their choice of interest, children are taking part in a variety of interactive activities, including reading, chess, dance, art and craft, and music that promote personal development, teamwork, and values. 28 youth volunteers are facilitating the sessions. They plan and lead the sessions, helping create a positive and inclusive environment for all participants. It is often during breaks that youths like us start ruining our lives. So instead of loitering around, taking part in such programs gives us the opportunity to learn new things and connect with more people. During holidays also, their screen time is increased. So I think it's a very important thing to keep them engaged, especially during the holidays. So engagement programs like this gives in volunteers like us very liberating feelings because we can take them away from their phones la. The engagement program is seeing rising interest from children and parents. We are dropping our children here for the program in the morning and picking them up in the evening. Even children are showing interest. My son's interest is to learn guitar. He has been learning since last year, and this time his sister also joined. The Program and Youth Coordination Division, with its 13 youth centers across the country, organizes the program to engage youth and children during their holidays. There are chances that they may involve in harmful activities when they have nothing to do. To make their holidays meaningful, we are organizing such program. Police records show that more than 90 children came in conflict with the law this year. Such engagement programs during the holidays could be a solution to such rising youth-related issues in the country. Kezang Chophel, BBS News. Yangchenphug Higher Secondary School and Muthithang Higher Secondary School won the first ever School Volleyball Cup, which ended today at the Changlimithang Volleyball Arena. Yangchenphug Higher Secondary School won the boys' final, beating Punakha Central School in straight sets. In the girls' category, Muthithang Higher Secondary School triumphed over Lamgong Higher Secondary School 3 sets to 1. According to the Bhutan Volleyball Federation, this tournament saw a huge number of participants, with 35 boys' teams and 11 girls' teams competing over 4 days. The top three winners received 15,000, 10,000 and 5,000 ngultrum respectively. A recap of the headlines. Their Majesties remain in Gelephu to oversee work at Gelephu International Airport site. His Holiness the Je Khenpo presides over Chenrezig Drupchen held for global peace. And Bhutan Innovation Lab opens to accelerate public sector innovation and support 13th Five-Year Plan. In the weather forecast, partly to mostly cloudy weather with light rain is expected over the country towards evening and night hours during the next 2 days. Mostly cloudy to cloudy weather with light to moderate rain is expected over the country on Sunday. Thunderstorms are also likely over a few places in the country during the next 3 days. And that brings us to the end of the bulletin. You can find all our stories on our website and social media. Thank you for joining us. Take care. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan Telecom Limited invites e-tender for the construction of 30 meters tower foundation, chain link fencing, shelter, solar foundation at Yaksa and construction of solar foundation at Nubri under Paro PC as one package. Construction of 30 meters tower foundation, chain link fencing and solar foundation at Zawa and Donkupji under Wangdue PC as one package, and construction of chain link fencing and solar foundation at Beldro Wangdue. The tender must be submitted within 24th of July 2025 before 12:30 PM, and it will be open on the same day at 2:30 PM. For details, please visit www.tender.bt or call 343434 or extension number 4027 during office hours. The Bhutan Broadcasting Service, with the objective of facilitating reality show organizers by providing a broadcast studio with the required standard space, sound and lighting equipment, and minimum necessary facilities at affordable charges, invites proposals from eligible and interested firms for the rental of the outdoor reality show studio. For more information on eligibility and requirements for studio rental, including the required studio size, main stage dimensions, studio facilities, and financial proposals, please visit our website at www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 14 July 2025 during office hours. Here are some great new programs coming up in July. Join us as Odd Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 p.m. We are excited to present The Art of Problem series, the origin story of modern ideas. Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m. Get ready for an inspiring journey with In Search of Happiness, Hiking Bhutan's Snowman Trek by Kendra Slater. Shot entirely on location in Bhutan, this documentary is a raw, cinematic, and soul-stirring journey and an exploration not just of geography, but of what it truly means to live well. On air 18th July at 7:30 p.m. In the third episode of our Friends of Bhutan series, we feature Dr. Arianna Maki, an art historian and Fulbright scholar, as she shares her deep admiration for Bhutan's Buddhist art and architecture and her personal journey into the world of sacred Himalayan imagery. Airing on 25th July at 7:30 p.m. Finally, in a brand new episode of our popular children's program, Kuzu Kids, join us as we explore the effects of screen time on young minds. Children will learn how too much screen time can affect their health, learning, and social life. Discover helpful tips to build healthier digital habits. Airing on 29th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3, learn something. Kuzuzangpo and a very warm welcome to this BBS program. I'm Kinzang Lhaden. In recent years, financial scams have been increasing in the country, from online fraud to phishing and other tricks used to steal money. These scams are affecting many people and raising serious concerns. Today, I'm joined by Karma Dorji, the officiating director of the Department of Law and Order, to talk about what's being done to stop these scams, how people can protect themselves, and what more needs to be done. Thank you for your time, la. To begin with, could you explain some of the types of scams and how each is conducted, la? Thank you, BBS, for having me here and also to talk about the issue which has been, you know, causing a lot of problem to many who have been lured to participate in this kind of schemes. So while there are many types of scams, but some of the notable scams that exist today in the countries are about nine that have been recorded in our record. One being the Ponzi and pyramid scheme, which is becoming quite popular in this day and age, such as the QNet, Crowd1, Put, you know. There are a lot of such Ponzi pyramid schemes, which is basically a fraudulent investment schemes. Then the most scam that impacted the country is the fraudulent house rent advertisement, which led to lot of loss of lot of money for the people, and the other being the deceptive currency exchange scheme. Then there is also a fake lottery win, which I think some of us have already received calls from these fraudulent scammers. Then there is also another scam which is about, you know, gift delivery, which is a bogus gift delivery scam. Then the other one being quite popular today is the theft of credentials like the OTP numbers. And online shopping is another platform through which some of the people are being scammed. And then sextortion. This is another concern where it involves a blackmailing of each other and trying to extort money from the victims. Then the job being the most important opportunity for everybody. So scammers use online job platform as also a means to scam the people. I would also like to talk about this bogus dollar exchange scam. What happens is, usually there is a Telegram group where a lot of members are there, about 1,000, 2,000 members. So people from Australia, they advertise, you know, sale of dollar in that group. And also people from Bhutan, they would advertise need for dollar in that particular group. And what happens is, a person from nowhere, basically the scammer who is also in that group, will actually pick up the information from there and they try to reach to both the parties. So what they do is they will get the ngultrum from the person in Bhutan and they will deliver the ngultrum to the person in Australia, for example. But the dollar that the Australian guy gives to this person is never sent to the person who is in Bhutan. So the person in Bhutan would actually go to the police and report that his money has been taken by somebody in Australia, but he never received dollar. But the fact is, the person who is in Australia had given the dollar to another person who is a scammer. So that's how some of the people who are engaging in this kind of dollar exchange communications, you know, lands up being scammed. So these are one of the nine notable scams that are being recorded with us at the moment. Nice. You mentioned that rental scam is the most prevalent in the country la. Could you elaborate on how these scams are luring people into such kind of scams la? Well, if you look at the reported case, fraudulent house rent is the highest, but we must not forget about the pyramid schemes, especially QNet, which is really, you know, operating on a high level, involving a lot of people. But like you said, going by the reported cases, particularly as per the records maintained by the Division 11 of the Royal Bhutan Police Thimphu, fraudulent house rent has been the highest reported cases. So what happens in the house rent advertisement fraudulent activities is that the scammers would actually try to get information from the social media, from the WeChat groups, from the Facebook, about people willing to rent out house. And also they pick up information from the same platform who wants the house. So what they do is they become a connector, but without the knowledge of both of them. So what they do is they pretend to be the house owner, and then they create urgency. You know, they will say that the house is about to be taken by somebody. You know, there are a lot of people who have already expressed their interest. So you better deposit the security deposit. So that's how they lure the people, create urgency, and therefore some people who are really in need of house, they will land up depositing the security deposits. After that, these people just vanishes, and the person who has deposited money will not be able to get in touch with that person. This person is almost underground. So that way, some people have really earned a lot of proceeds of crime by means of fraudulent house act. So therefore, I think people must ensure that they confirm whether this house is really a you know, genuine, being advertised by the genuine owner, because these scammers would have all the videos and photos, because they will be able to have access of these photos and videos of the house from the social media platform. So it appears to be quite genuine for any victims. So therefore, I think people have to be very careful of, you know, ensuring that you confirm whether you are dealing with the real house owner or not. Now, for people who have not much idea about scams, in cases like if they involve themselves in pyramid scheme or Ponzi scheme, they may feel like they're earning from it, from their investment. So why are scams considered illegal, and why should they avoid such schemes la? I think one of the very significant Ponzi scheme or pyramid scheme that exists today is the QNet. So QNet is a platform where people are expected to invest money, and they would lure in such a manner that someone can easily become a target of this scam. Like, they will ask you, what are your dreams first, you know. They will really seriously ask you, what is your dream? You know, do you have a dream of owning a house, dream of owning a posh car? So then the next follow-up question they ask is, what is your salary? You know, somebody says, my salary is just 15,000. So 15,000 is not at all a salary that would achieve all these dreams that the person has. So the scammers put you at that level of emotional state, so making that person, you know, susceptible to this scam. So this person, at the end of the day, you know, realizing that with his salary, he's not going to achieve all his dreams in this, at least in this life. So therefore, what they do is they concede to the idea. They borrow money, they get loans from the bank, and then they put in money. So, for instance, today, for this particular QNet, you are supposed to deposit about 650,000. And today I'm hearing that it is increased to 680,000. So this is a huge amount by a Bhutanese economic standard. So this money is being deposited as an investment, and you are supposed to look for, you know, new recruits. Like, you should be able to at least recruit four. And recruiting four is not enough, because this is going to only lead to getting, say, around 20,000 per month maybe. And this will take about 6 years to, you know, get your money back. You know, forget about the income. And if you fail to recruit four people, then that's when you lose your 650,000, a huge amount for any Bhutanese. So this is how they scam. And of course, if you're able to recruit more and more, I mean, you have to be very, you know, somebody who can influence others to join. And to influence others to join, you have to tell a lot of lies. It is unethical business at the end of the day, you know. So that's why, from the very initial operational modality, there is a signs of this particular scheme being unethical and being a scam. So, you know, if somebody cannot recruit four people, then your 650,000 is lost forever. So this is the risk that one needs to take. Then even if you are successful, you are able to recruit some people, and also as per the pyramid scheme, even the people that you recruit down the line might also be successfully recruiting their own members, you know. If that fails, then returns will be very less, slow, and then returns is anyways not confirmed, because pyramid schemes are likely to fail anytime soon. The chain is likely to break anytime soon, and especially when we have a very less population, this scheme, the chain of this scheme is likely to fail sooner than any other big countries. So people who are usually the latecomers, you know, are likely to get into a serious financial loss. But then the people who probably might have gained few amounts out of that, is it worth? You must think to yourself, are you doing good thing for your fellow citizen? So there is a ethical aspects to it. So I think people should be very careful. There is no easy money as such. You must not invest such a huge amount in this kind of scheme. No, there is no free meal as such. So we must be very careful about it. Talking about scams, are there any specific group, vulnerable group that scammers are targeting in our country la? Well, in this case, about the QNet, of course, certain capacity is also required because 650,000 or 680,000 is such a big sum. But they would target people of a low income level and middle income level, because I've been told that most of the corporate employees and civil servants and former civil servants, including the former, you know, parliamentarians are part of this scheme. So basically, they are targeting people who are out of job perhaps, and also targeting people who do not have enough income to even have the basic things. Now today, home and vehicle is becoming, a car is becoming a basic necessity for everybody. So they would target people who would, you know, want to have that kind of luxury, or for that matter, these are, like I said, is becoming a basic thing. So maybe people may like to have at least a car to move around for your own comfort. So they are targeting people who do not actually have, or people who want to upgrade, you know, who already have one. So yes, people with more dream, people with more aspirations, and all of us actually dream more, and we aspire to own many things, you know. So therefore, scammers usually target those people with capacity and also without capacity, but who can manage to look for, you know, look for finance to invest in this scheme. Let's move on to legal provisions la. Now, to address these scams, what is your department doing, and are authorities monitoring such instances to prevent it from happening la? Monitoring is something that would be a little difficult because the scam is operated in such a way that it is a conversation between the victim and the scammers, and unless the victims reports the matter to the authority, it is very unlikely and challenging to surface this case before the authority. As far as the law is concerned, we have a very strong law, I must say. Penal Code covers, you know, the deceptive practices, larceny by deception, which is a value-based sentence. So if it involves a huge amount of proceeds of crime, then you are likely to be convicted for felony also, which means it is uncompoundable and you could be behind the bar. So laws are there, but we may have to also improve our law also, because of the fact that Penal Code is a 2004 Penal Code, and many things have changed now. The scenarios have changed, the scams modality with the internet coming in, you know, things have really changed in terms of how they operate, and therefore the law must also continue to evolve to meet to these changing needs. Of course, while I acknowledge that we have good enough law, but we could also improve, and of course, discussions are underway in terms of ensuring, you know, what legal mechanism can be put in place for the promoters of pyramid schemes, the recruiters of pyramid schemes. Now, what if a person falls victim to a scam? Where can they report la, directly report this crime la? Well, since police is the main authority that investigates crime, police is the main, you know, place where one should complain about the scam. But you can also report to agencies like the Home Ministry if you want, based on your comfort, and because we are there to serve the people, and they can also report to the, you know, Consumer Protection Office, which looks after the, you know, the safety of the consumers. So there are some agencies to which they can look up to in terms of, you know, solving the issues that they have gone through. Nice. And sometimes it so can happen that scammers are residing outside the country ལགས། So in that kind of situation, are the law enforcement agencies equipped to investigate and prosecute such scammers ལགས? Let me talk about one typical case that I have dealt myself. Especially my focus was on the recovery of the money. This particular person had received a call, the WhatsApp call basically. So this WhatsApp call actually carried the Bhutan Telecom's logo, which everybody can actually insert that picture on your profile. So that's what the scammer did. And then this person really thought that he won a lottery, which he never bought. So our people must also know that you will not be winning any lottery that which you never bought. So this person conveniently told him that you have won a lottery, and then after that, you know, the follow-up call came, and he said that you should give me your OTP number. The number has been sent to your mobile via SMS. So they even don't call it as OTP because they don't want to alert the persons. What they will say is, "We have sent a number, send this number back. We are now transferring your money to your account." So that's what they said. First, they ask the account number, they ask the name. So when they have these credentials, then it is easier for them to hack into his mobile app. Once OTP number you get it, then you are the owner of that banking app. So you can transfer, you can, you know, take out money anywhere they like. So what happened is now these scammers, after receiving the money, following the, you know, after he received the OTP number, then he has transferred this money to multiple account numbers. So some of the account numbers are those who he has already scammed, basically. He has the access to all these people's mBoB. So what they did was, the scammer did was, scammer scanned through QR using that, you know, the other people's account number, which they already have the OTP number. So that's how, you know, they try to trick the investigating law enforcement agencies by transferring money from here and there. But ultimately what happened is the money was withdrawn from the ATM in Phuentsholing, you know, and the money was withdrawn by a, you know, the concrete foreign worker. This, when we contacted this foreign worker, the foreign worker was saying that he has been advised by somebody in India, somebody in, say, another country, to give the money to him, and you can keep the commission. So when he actually gave me the address of the person and the number of the person, it was showing a country beyond India. But then the account number that is supposed to be, you know, where the money has to be transferred, showed somewhere in India. So that way, but then, like, we are not very sure whether the concrete foreign worker is really telling the truth. So there are a lot of challenges because to get in contact with the person who is behind the scam, who is living somewhere, other parts of the world, it is very difficult to get in touch with that person because they know how to hide themselves. But should we successfully, you know, track them out, then there are bilateral mechanism, there are regional mechanism through which we can always seek their help. For example, the Interpol, if it really involves, you know, substantial amount, then maybe it is important that we also get in touch with our counterparts and try to resolve the issue for the purpose of our citizen. It is important that all concerned agencies should come together to combat scams in the country. So how is your department coordinating with other relevant agencies in addressing scam issues ལགས? I think Department of Law and Order is very comfortably positioned in that manner. Why I say this is because law and order can actually bring all the stakeholders together and be the coordinating agency. So that's how we can look at an issue in a more comprehensive manner. For example, there is the Consumer Protection Office, then we have the RMA, then we have the police. So law and order can actually bring everybody together to discuss such issue which are quite burning, so to say. This is what exactly happens. For example, we have had a meeting very recently with the Royal Monetary Authority, with the BICMA, then we had people from the Consumer Protection, then from RMA also we have had from the Financial Intelligence Department, also from the foreign exchange, because ultimately the money that comes in would have to go out. So how that gets converted to a foreign currency, this is something that we should look at it and see if we can, you know, block that. So from that perspective, we see what each agencies can contribute towards preventing that. So that is exactly what had happened during that meeting. So there are incidents happening like private videos getting leaked when they shared out of love with their partner, but it's getting leaked and it's hampering their mental health and also their reputation la. So in such incidents, what policies are in place to address such things la? Sextortion is another issue, and we must not think that people in Bhutan have not faced such issue. There are a couple of cases wherein especially the victims are women. What they usually land up doing is they chat with people whom they do not really know even where they belong to. So through the social media, they chat, then they become lovers, you know, and then they start exchanging their pictures, the nude pictures, you know. Then ultimately what happens is that the person on the other side would blackmail. They would say that if you don't pay 10,000 USD in 24 hours, your pictures are going to be leaked on the Facebook. I know that you have many of your family and friends in your Facebook, so you better pay the money. So this is how the scammers trick the victims through blackmailing, and this is called sextortion. Through a sexual action, you try to extort money. So that's sextortion. And also today, in this day and age, with the internet and AI, some people also create images of using your face. So it's also sometimes not good to keep a lot of pictures in your Facebook. So scammers pick up from there and then they create AI nude videos and photos, and then they try to blackmail. And many Bhutanese have actually gone through that kind of stress. As far as the law is concerned, we do have, you know, adequate law. The information and media law is there, then penal code is there. You know, as far as the legal mechanism is concerned, there is no problem. But the issue here is catching hold of the, you know, culprit, if it is, particularly when it is, you know, out of your jurisdiction, and that too when you do not know the person, you do not, some person can be literally fake. So in these scenarios, even if you have an adequate law, it becomes very challenging. So therefore, I think people should be more careful, and I think awareness is more better in terms of preventing such activities. Lastly, do you have any message to our viewers regarding financial scams? See, in this limited time, we are not able to cover all the scams that I thought of discussing, but I can talk a little bit of what has been left out, like online shopping scam. You should not deal with the online shopping platforms which you do not know them, because they will take your money, but they will never give you the item that you have ordered, or maybe they will give you a replica, or they will give you something that is not even ordered. So that's how they extort money from the people. And then online job opportunity again, because everybody wants to have a gainful employment, if not in the country, elsewhere. So scammers take advantage of that situation, and then they advertise fake jobs. And sometimes there is not at all a job, but only thing is they will take away money in the name of recruitment fees and things like that. And sometimes they could be recruited, but for different purposes. For example, human trafficking. For instance, people who have been recruited through online, you know, platforms could land up working as a scammer. We have had an example in Bhutan where four men and two women had been, you know, employed to be working elsewhere, and then they were actually scammer. You know, they were trained to become a scammer. So we had to repatriate them. So this is how the things happens in this digital world. So we have to be very, very careful. Nice. Thank you so much for sharing your insights on financial scams ལགས། And one clear message to viewers is there's no such thing as easy money, and be careful when it comes to giving away your money ལགས། Let's stay informed, stay cautious, and stop financial crimes in the country. Thank you for watching. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Kuzuzangpo, you're watching the English news on BBS with me, Yeshe Gyaltshen. First, the headlines. Their Majesties remain in Gelephu to oversee work at Gelephu International Airport site. His Holiness the Je Khenpo presides over Chenrezig Drupchen held for global peace. And Bhutan Innovation Lab opens to accelerate public sector innovation and support 13th Five-Year Plan. Now the details. Following the historic commencement of construction work at the Gelephu International Airport, His Majesty the King, Her Majesty the Gyaltsuen and their Royal Highnesses remained in Gelephu, continuing to visit and take part in the ongoing work at the airport site. Over 1,000 Gyaltsups and Desuups form the backbone of volunteers at the site are working alongside local construction companies to carry out earthworks before the start of the main construction of the airport. Despite the rain and heat, the mood is jubilant. ཞབས་ཀྱི་བཀའ་དྲིན་ལས་སྦེ་ང་བཅས། We are the first batch of Desuup to work in the project of GMC. So we are very, like, very feeling blessed ལགས། We are deeply grateful to His Majesty for this opportunity to serve. It is an honor to be part of such a significant national project. ཕྱག་ཞུ་ནི་ཐོབ་འདི་གིས་སེམས་དགའ་ཡི་ལགས། I feel very privileged to be part of this project because I recently did my training, and as soon as I did my training, I got an opportunity ལགས། ནཱ་ལུ་འོང་ནི་གི་གོ་སྐབས་ཐོབ་ཅི་ལགས། དེ་ཚུ་མངམ་ར་བོ་ལན་ཊིར་འབད་ནི་ལགས། དེ་འབདཝ་ད་ཨེམ་ཅིག་ནང་དུ་ལས་ང་བཅས་སེ་ལེཀཊ་འབདཝ་ད་གནམ་མེད་ས་མེད་སྐལ་བ་བཟང་ནུག་ཟེར་མཐོངམ་མས་ལགས། མི་ལེ་ཤ་ར་ད་ལྟོ་ཐོ་བཀོད་རྐྱབ་སྟེ་ཡོད་ཟེར་ཞུ་ནི་ཨིན་ལགས། ཁོང་ཡང་ཏེ་མགྱོགས་པ་ར་ཏེ་ང་བཅས་ཀྱི་དབང་ཐོག་ལས་ལཱ་འགོ་འདྲེན་འབད་འབད་དེ་བྱིན་ནི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་ནི་ཨིན། ཏེ་ད་རེས་ཀྱི་རྒྱལ་སྤྱིའི་གནམ་གྲུ་ཐང་འདི། I think it's for the country, it's for the GMC, and it's for the citizens of our country ཟེར་ཞུ་ནི་ཨིན་ལགས། And we are 100% confident that it will be achieved within the stipulated time ཟེར་ཞུ་ནི་ཨིན། While in Gelephu, Their Majesties installed Sachu Bumter at the site where a Gyaincain Nekhang is to be built in Phulari. Their Majesties also visited Tarithang. This is Pasang Dorji for BBS News, Gelephu. His Holiness the Je Khenpo is presiding over a Chenrezig Drupchen along with 150 monks at the Semtokha Dzong in Thimphu. The three-day prayer ceremony started today. The sacred prayer is being conducted for global peace and harmony. Compassion and is a rare opportunity for devotees to receive blessings and engage in deep spiritual practice. ད་ང་བཅས་ར་འཕགས་པ་སྤྱན་རས་གཟིགས་ཀྱི་སྐུ་འདྲ་འདི་གཞན་དག་ནང་ The Chenrezig statue here is unlike any other. It holds special significance because during Lhadrup prayers, we invoke Chenrezig Sempa Sumtsek, a revered relic of great spiritual importance. If we pray to Chenrezig, peace will prevail in the world. This Drupchen is primarily conducted for the longevity of His Majesty the King and the royal family, and for the peace and prosperity of the people. སྒྲུབ་ཆེན་འདི་དེ་སྦེ་འགོ་འདྲེན་འཐབ་འཐབ་ཨིན་ཟེར་ཞུ་ནི་ལགས། Now, if a pandemic struck tomorrow, will Bhutan be ready, not just to protect its people, but to act as part of a region-wide response? For the past two days, Bhutan hosted a regional workshop with researchers and health officials from across South and Southeast Asia to identify gaps, build rapid response networks, and ensure that countries can work together before the next outbreak. Our reporter Namgay Dema caught up with Doctor Florian from the International Vaccine Center, who says Bhutan's unique health system, with nationwide patient tracking and high vaccine coverage, offers real strengths. But real preparedness, he warns, also demands faster regional coordination, shared surveillance and access to life-saving tools like vaccines. Dr. Florin, let's start with a very real scenario. If another pandemic were to hit us tomorrow, do you think Bhutan is really ready to respond to that, not just at the national level, but as part of a regional system? We saw from COVID-19 how quickly disease spread around the world and how quickly people were infected. And we also saw how borders closed and how difficult things were in terms of response. So what is very interesting, and since I came the first time to Bhutan, is the way the healthcare system is structured here, where people come into a hospital and they have, like, their unique ID number, so you can basically very nicely get your information on the population. But to answer your question, this needs to be a regional or broader approach to be prepared for a future pandemic. Thank you, Doctor. And there's been a lot of actions lately. New centers launched, MOUs signed, and this regional workshop happening now. But if we step away from the policy talks for a second, what does actual pandemic preparedness look like on the ground, and what's missing and what still needs to be done? What you want to achieve in a pandemic is that within a region, the countries work together. There is preparedness between, for example, regulatory authorities when vaccines are licensed, that there might be reference laboratories so you can share diagnostic tests and so forth, which was all a bit complicated during COVID-19. So there has been some effort in the past years, and following this workshop and others, there will be tangible outcomes. Listening to you, you have worked with a lot of countries in Asia and Africa, from Ghana to Madagascar. Based on that experience, where would you place Bhutan, especially in terms of things like early surveillance, access to vaccines, and how fast it can react to an outbreak? Bhutan, I think, for surveillance is in a good shape because you have this very unique healthcare system, as I mentioned earlier, where people are identified in one of the hospitals and you can track what they have over time. And so for surveillance, I would think Bhutan is very, very role model in terms of the way it's set up. What about access to vaccines? There need to be coordination around how these can be accessed, so we don't see, like, what happened during COVID, where there was, like, a sharp contrast between countries which got vaccines early and others that got it late. So now that the regional workshop is wrapping up, what will happen next? We identified a number of items that we need to carry forward, and we are planning to have a large workshop in Hong Kong in September this year. Bhutan is a key player in all the work that we are doing in the region, and we will be sure to integrate Bhutan going forward. In Wangdue Phodra's Gase Tsokom Gewog, residents continue to grapple with a persistent shortage of irrigation water. Locals say the ongoing issue has severely impacted their agricultural activities and livelihoods. However, a major irrigation project planned to be carried out within the next 5 years is giving hope to farmers. Amidst irrigation water shortage, farmers continue to carry out paddy plantation work. They say sometimes rainfall helps provide some water for the paddy plantation, but it is unreliable as the water quickly dries up during sunny days. Farmers say their irrigation water supply from the existing source mostly depends on rainfall. They say the existing irrigation source is insufficient for their agricultural work unless it is supplemented by rain. Paddy saplings can be seen drying up due to inadequate water supply. This problem is not new for the Gewog. People have been waiting for decades to receive a reliable and sufficient irrigation water supply. Due to the shortage, locals say most of their farmland has remained fallow. They fear that the situation might worsen if immediate intervention is not taken. Estimates show that almost 280 acres of wetland and 80 acres of dry land are left fallow in the Gewog today. Back in the time of our forefathers, I did not see even a single piece of land left uncultivated. all the paddy fields were used for rice cultivation. In winter, people also grew crops like wheat and mustard. However, with rising temperatures and impacts of climate change, we are now facing severe irrigation water shortages. These days, forget about growing winter crops. It's even difficult to cultivate paddy in the summer, forcing many to leave their land fallow. བྱཱར་གྱི་ལཱ་འབད་ནི་ནང་ལུ་ཞིང་མངམ་ར་སྤང་ལུས་ཏེ་ཡོད་ཟེར་ཞུ་ནི་ལགས། དང་པ་ཅིག་ལུ་ཆར་ཆུ་དུས་ལུ་འབབ་མ་བཏུབ་པའི་གི་དཀའ་ངལ། གཉིས་པ་ཟེརཝ་ད་ལུ། Firstly, there is the challenge of untimely rainfall. Secondly, disputes often arise over the distribution of water. Even though our people work with dedication and high hopes, agricultural production falls short of expectations due to the lack of adequate water. Ultimately, this has a direct impact on people's livelihoods. ཏེ་ད་མི་སེར་ལུ་ཐོ་འདི་བརྒྱ་ཆ་ལས་བརྒྱ་སྦེ་ར་ཕོག་དོ་ཟེར་ཞུ་ནི་ལགས། ངེ་གི་སྤྱི་འོག་ནང་བཟུམ་ཅིག་འབད་བ་ཅིན་འདི་ད་ས་གཞི་གི་འདི་ཧ་ལམ། In my Chiwog, we have enough land. However, due to inadequate irrigation water, many fields remain fallow. As a result, some households struggle to produce enough food even for a year. Growing vegetables during winter is also difficult. So around 20% of the population in my Chiwog is severely affected. With the current level of production, it will be difficult to sustain livelihoods in the coming year. ས་གནས་ཐོན་ནི་ནང་འདི་ཏེ་ཨ་ཙི་ཙི་དུས་ཅི་ལཱ་འབད་མི་འདི་གིས་སང་ཕོད་ཐོན་ཏེ་མ་ལང་པའི་སྦེ་ཡོད་ཟེར་ཞུ་དོ་ལགས། However, the problem is likely to be resolved by 2030, as there is a plan to construct an integrated water supply system from Hezo Tsangchu, located over 20 kilometers from the existing source. Asian Development Bank ཟེར་ཨེ་ཌི་བི་གི་ཁ་ཐུག་ལས་སྦེ་ཏེ་ཏི་རུ་འདི་དེ་ནང་ལས་སྦེ་བཏང་ནི་སྦེ་ཡོད་ཟེར་ཞུ་ནི་སྦེ། The Asian Development Bank will fund the project with the total estimated cost exceeding 600 million ngultrum. All survey work has been completed and the project has now entered the tendering phase. The tender is expected to be floated either by the end of this month or early next month. བི་གི་ཟླ་འགོ་ལུ་ཏེ་ཊེན་ཌར་འདི་ལྕམ་འདི་གི་གདོང་ཁ་གུ་དཔག་སྟེ་གི་སྦེ་ད་ཨ་ནི་ཅིག་གི་གནས་ས་ཁ་ལུ་ལྷོད་དེ་གི་སྦེ་ཡོད་ཟེར། The project is expected to provide sufficient drinking and irrigation water for both Gasi Tsogom and Gasi Tsowom Gewogs, improving water access and transforming local livelihoods. For Changa Dorji in Wangdue Phodrang, this is Kipchu for BBS News. Drivers in Tsirang and travelers along the Thimphu-Sarpang highway are frustrated with the slow refueling service at the State Trading Corporation of Bhutan or STCBL's fuel depot in Damphu town. Commuters have to wait in long queues to refuel. This has been continuing for over 2 months now. Drivers say the depot needs more staff to improve the service. This is the daily scene at the STCBL fuel depot in Damphu. Vehicles line up from around 9:30 a.m. and the queue lasts for up to 2.5 hours. The situation repeats in the afternoon when fuel is unloaded. Frustrated drivers often shout at Although the depot has six fuel dispensers, only one staff is on duty per shift. The staff handles both petrol and diesel, causing major delays. A few employees resigned due to internal issues months ago. ཧེ་མ་འབད་བ་ཅིན་འདི། Handling everything and it takes more time. Some customers who are in rush get frustrated. We usually, like us, time is everything. The chief executive officer of STCBL, over a telephone interview, said that the recruitment of additional staff for the fuel depot is underway and will be deployed at the earliest. The depot began operation in August 2023. Tsirang currently has two fuel stations, including the STCBL's. For Pema Tshewang in Tsirang, Deki Lhazom for BBS News. A new hub for fresh ideas and smarter policies has opened in Thimphu. The Bhutan Innovation Lab, launched today, brings together bold ideas, data and design to create people-centered policies. Led by the Prime Minister's Office and the Cabinet, in collaboration with the UNDP, the lab will test new policy ideas and experiment with solutions by finding better ways to meet people's needs. Although the lab was officially launched today, it was set up 4 months ago. Manned by a team of six, the lab strives to provide policy advice, test solutions, and support the implementation of 13th Five-Year Plan. The team said they will offer innovative solutions to solve problems faced by agencies and individuals, including issues identified by themselves. You can innovate, use the Bhutan Innovation Lab as your safety valve. There will be some agencies, some officials who want to do things differently but really don't know how to begin. Again, that's where the Bhutan Innovation Lab will come in. We'll sit together and let's work together. And only then will we be able to overachieve the targets of the 13th Five-Year Plan. The establishment of the lab is providing a platform for policy innovation, because today's complex development challenges require agile, adaptive policies. So the key function of the lab is to look at the frontier development challenges, as we call it, and provide a deeper analysis, the key purpose of the lab, and that is centrally anchored in His Majesty's vision for Bhutan, but also the 21st century economic roadmap. One of the lab's first initiatives is to improve the hospital appointment system and make it more efficient and patient-centered. The National Medical Service and the National Referral Hospital will roll out the solutions in August or September this year. Meanwhile, the lab is in the process of developing evidence-based strategies for the tourism industry. Singye Dema, BBS News. The former CEO of BBS appealed to the High Court on Tuesday, expressing dissatisfaction with the Thimphu District Court's judgment. In its June 27 verdict, the court ruled that the contract agreement, the company's service rules, and the Labour and Employment Act lawfully permitted either party to terminate a contract by providing 1 month's written notice, which had been complied. The former CEO claims that simply serving a notice does not make the termination legally valid without meeting other legal requirements. This is one of the grounds of appeal the former CEO mentioned in his six-page petition. Numerous youth programs are being held across the country to engage them meaningfully, especially during the holidays. The many engagement programs happening nationwide, the Thimphu Youth Friendly Integrated Service Centre is one of them. The week-long summer engagement program ended today. More than 60 children aged 8 to 15 are engaged in learning lifelong skills during their breaks. Depending on their choice of interest, children are taking part in a variety of interactive activities, including reading, chess, dance, art and craft, and music that promote personal development, teamwork, and values. 28 youth volunteers are facilitating the sessions. They plan and lead the sessions, helping create a positive and inclusive environment for all participants. It is often during breaks that youths like us start ruining our lives. So instead of loitering around, taking part in such programs gives us the opportunity to learn new things and connect with more people. During holidays also, their screen time is increased. So I think it's a very important thing to keep them engaged, especially during the holidays. So engagement programs like this gives volunteers like us very liberating feelings because we can take them away from their phones la. The engagement program is seeing rising interest from children and parents. We are dropping our children here for the program in the morning and picking them up in the evening. Even children are showing interest. My son's interest is to learn guitar. He has been learning since last year, and this time his sister also joined. The Program and Youth Coordination Division, with its 13 youth centers across the country, organizes the program to engage youth and children during their holidays. There are chances that they may involve in harmful activities when they have nothing to do. To make their holidays meaningful, we are organizing such program. Police records show that more than 90 children came in conflict with the law this year. Such engagement programs during the holidays could be a solution to such rising youth-related issues in the country. Kezang Chophel, BBS News. Yangchenphug Higher Secondary School and Mutithang Higher Secondary School won the first ever School Volleyball Cup, which ended today at the Changlimithang Volleyball Arena. Yangchenphug Higher Secondary School won the boys' final, beating Punakha Central School in straight sets. In the girls' category, Motithang Higher Secondary School triumphed over Lamgong Higher Secondary School 3 sets to 1. According to the Bhutan Volleyball Federation, this tournament saw a huge number of participants, with 35 boys' teams and 11 girls' teams competing over 4 days. The top three winners received 15,000, 10,000 and 5,000 ngultrum respectively. A recap of the headlines. Their Majesties remain in Gelephu to oversee work at Gelephu International Airport site. His Holiness the Je Khenpo presides over Chenrezig Drupchen held for global peace. And Bhutan Innovation Lab opens to accelerate public sector innovation and support 13th Five-Year Plan. In the weather forecast, partly to mostly cloudy weather with light rain is expected over the country towards evening and night hours during the next 2 days. Mostly cloudy to cloudy weather with light to moderate rain is expected over the country on Sunday. Thunderstorms are also likely over a few places in the country during the next 3 days. And that brings us to the end of the bulletin. You can find all our stories on our website and social media. Thank you for joining us. Take care. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02-332873 or 33-0788 or 33-0787 during office hours or email at overseas@moice.gov.bt. The Bhutan Telecom Limited invites e-tender for the construction of 30 meters tower foundation, chain link fencing, shelter, solar foundation at Yaksa and construction of solar foundation at Nubri under Paro PC as one package. Construction of 30 meters tower foundation, chain link fencing and solar foundation at Zawa and Donkupji under Wangdue PC as one package, and construction of chain link fencing and solar foundation at Beldro Wangdue. The tender must be submitted within 24th of July 2025 before 12:30 PM, and it will be open on the same day at 2:30 PM. For details, please visit www.tender.bt or call 343434 or extension number 4027 during office hours. The Bhutan Broadcasting Service, with the objective of facilitating reality show organizers by providing a broadcast studio with the required standard space, sound and lighting equipment, and minimum necessary facilities at affordable charges, invites proposals from eligible and interested firms for the rental of the outdoor reality show studio. For more information on eligibility and requirements for studio rental, including the required studio size, main stage dimensions, studio facilities, and financial proposals, please visit our website at www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 14 July 2025 during office hours. Here are some great new programs coming up in July. Join us as Odd Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 p.m. We are excited to present The Art of Problem series, the origin story of modern ideas. Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m. Get ready for an inspiring journey with In Search of Happiness, Hiking Bhutan's Snowman Trek by Kendra Slater. Shot entirely on location in Bhutan, this documentary is a raw, cinematic, and soul-stirring journey and an exploration not just of geography, but of what it truly means to live well. On air 18th July at 7:30 p.m. In the third episode of our Friends of Bhutan series, we feature Dr. Arianna Maki, an art historian and Fulbright scholar, as she shares her deep admiration for Bhutan's Buddhist art and architecture and her personal journey into the world of sacred Himalayan imagery. Airing on 25th July at 7:30 p.m. Finally, in a brand new episode of our popular children's program, Kuzu Kids, join us as we explore the effects of screen time on young minds. Children will learn how too much screen time can affect their health, learning, and social life. Discover helpful tips to build healthier digital habits. Airing on 29th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo and a very warm welcome to this BBS program. I'm Kinzang Lhaden. In recent years, financial scams have been increasing in the country, from online fraud to phishing and other tricks used to steal money. These scams are affecting many people and raising serious concerns. Today, I'm joined by Karma Dorji, the officiating director of the Department of Law and Order, to talk about what's being done to stop these scams, how people can protect themselves, and what more needs to be done. Thank you for your time, la. To begin with, could you explain some of the types of scams and how each is conducted, la? Thank you, BBS, for having me here and also to talk about the issue which has been, you know, causing a lot of problem to many who have been lured to participate in this kind of schemes. So while there are many types of scams, but some of the notable scams that exist today in the countries are about nine that have been recorded in our record. One being the Ponzi and pyramid scheme, which is becoming quite popular in this day and age, such as the QNet, Crowd1, Put, you know. There are a lot of such Ponzi pyramid schemes, which is basically fraudulent investment schemes. Then the most scam that impacted the country is the fraudulent house rent advertisement, which led to a lot of loss of lot of money for the people, and the other being the deceptive currency exchange scheme. Then there is also a fake lottery win, which I think some of us have already received calls from these fraudulent scammers. Then there is also another scam which is about, you know, gift delivery, which is a bogus gift delivery scam. Then the other one being quite popular today is the theft of credentials like the OTP numbers. And online shopping is another platform through which some of the people are being scammed. And then sextortion. This is another concern where it involves a blackmailing of each other and trying to extort money from the victims. Then the job being the most important opportunity for everybody. So scammers use online job platform as also a means to scam the people. I would also like to talk about this bogus dollar exchange scam. What happens is, usually there is a Telegram group where a lot of members are there, about 1,000, 2,000 members. So people from Australia, they advertise, you know, sale of dollar in that group. And also people from Bhutan, they would advertise need for dollar in that particular group. And what happens is, a person from nowhere, basically the scammer who is also in that group, will actually pick up the information from there and they try to reach to both the parties. So what they do is, they will get the ngultrum from the person in Bhutan and they will deliver the ngultrum to the person in Australia, for example. But the dollar that the Australian guy gives to this person is never sent to the person who is in Bhutan. So the person in Bhutan would actually go to the police and report that his money has been taken by somebody in Australia, but he never received dollar. But the fact is, the person who is in Australia had given the dollar to another person who is a scammer. So that's how some of the people who are engaging in this kind of dollar exchange communications, you know, lands up being scammed. So these are one of the nine notable scams that are being recorded with us at the moment. Nice. You mentioned that rental scam is the most prevalent in the country la. Could you elaborate on how these scams are luring people into such kind of scams la? Well, if you look at the reported case, fraudulent house rent is the highest, but we must not forget about the pyramid schemes, especially QNet, which is really, you know, operating on a high level, involving a lot of people. But like you said, going by the reported cases, particularly as per the records maintained by the Division 11 of the Royal Bhutan Police Thimphu, fraudulent house rent has been the highest reported cases. So what happens in the house rent advertisement fraudulent activities is that the scammers would actually try to get information from the social media, from the WeChat groups, from the Facebook, about people willing to rent out house. And also they pick up information from the same platform who wants the house. So what they do is they become a connector, but without the knowledge of both of them. So what they do is they pretend to be the house owner, and then they create urgency. You know, they will say that the house is about to be taken by somebody. You know, there are a lot of people who have already expressed their interest. So you better deposit the security deposit. So that's how they lure the people, create urgency, and therefore some people who are really in need of house, they will land up depositing the security deposits. After that, these people just vanishes, and the person who has deposited money will not be able to get in touch with that person. This person is almost underground. So that way, some people have really earned a lot of proceeds of crime by means of fraudulent house ad. So therefore, I think people must ensure that they confirm whether this house is really a, you know, genuine, being advertised by the genuine owner, because these scammers would have all the videos and photos, because they will be able to have access of these photos and videos of the house from the social media platform. So it appears to be quite genuine for any victims. So therefore, I think people have to be very careful of, you know, ensuring that you confirm whether you are dealing with the real house owner or not. Now, for people who have not much idea about scams, in cases like if they involve themselves in pyramid scheme or Ponzi scheme, they may feel like they're earning from it, from their investment. So why are scams considered illegal, and why should they avoid such schemes la? I think one of the very significant Ponzi scheme or pyramid scheme that exists today is the QNet. So QNet is a platform where people are expected to invest money, and they would lure in such a manner that someone can easily become a target of this scam. Like, they will ask you, what are your dreams first, you know. They will really seriously ask you, what is your dream? You know, do you have a dream of owning a house, dream of owning a posh car? So then the next follow-up question they ask is, what is your salary? You know, somebody says, my salary is just 15,000. So 15,000 is not at all a salary that would achieve all these dreams that the person has. So the scammers put you at that level of emotional state, so making that person, you know, susceptible to this scam. So this person, at the end of the day, you know, realizing that with his salary, he's not going to achieve all his dreams in this, at least in this life. So therefore, what they do is they concede to the idea. They borrow money, they get loans from the bank, and then they put in money. So, for instance, today, for this particular QNet, you are supposed to deposit about 650,000. And today I'm hearing that it is increased to 680,000. So this is a huge amount by a Bhutanese economic standard. So this money is being deposited as an investment, and you are supposed to look for, you know, new recruits. Like, you should be able to at least recruit four. And recruiting four is not enough, because this is going to only lead to getting, say, around 20,000 per month maybe, and this will take about 6 years to, you know, get your money back. You know, forget about the income. And if you fail to recruit four people, then that's when you lose your 650,000, a huge amount for any Bhutanese. So this is how they scam. And of course, if you're able to recruit more and more, I mean, you have to be very, you know, somebody who can influence others to join. And to influence others to join, you have to tell a lot of lies. It is unethical business at the end of the day, you know. So that's why, from the very initial operational modality, there is a signs of this particular scheme being unethical and being a scam. So, you know, if somebody cannot recruit four people, then your 650,000 is lost forever. So this is the risk that one needs to take. Then even if you are successful, you are able to recruit some people, and also as per the pyramid scheme, even the people that you recruit down the line might also be successfully recruiting their own members, you know. If that fails, then returns will be very less, slow, and then returns is anyways not confirmed, because pyramid schemes are likely to fail anytime soon. The chain is likely to break anytime soon, and especially when we have a very less population, this scheme, the chain of this scheme is likely to fail sooner than any other big countries. So people who are usually the latecomers, you know, are likely to get into a serious financial loss. But then the people who probably might have gained few amounts out of that, is it worth? You must think to yourself, are you doing good thing for your fellow citizen? So there is a ethical aspects to it. So I think people should be very careful. There is no easy money as such. You must not invest such a huge amount in this kind of scheme. No, there is no free meal as such. So we must be very careful about it. Talking about scams, are there any specific group, vulnerable group that scammers are targeting in our country la? Well, in this case, About the QNet, of course, certain capacity is also required because 650,000 or 680,000 is such a big sum. But they would target people of a low income level and middle income level, because I've been told that most of the corporate employees and civil servants and former civil servants, including the former, you know, parliamentarians are part of this scheme. So basically, they are targeting people who are out of job perhaps, and also targeting people who do not have enough income to even have the basic things. Now today, home and vehicle is becoming, a car is becoming a basic necessity for everybody. So they would target people who would, you know, want to have that kind of luxury, or for that matter, these are, like I said, is becoming a basic thing. So maybe people may like to have at least a car to move around for your own comfort. So they are targeting people who do not actually have, or people who want to upgrade, you know, who already have one. So yes, people with more dream, people with more aspirations, and all of us actually dream more, and we aspire to own many things, you know. So therefore, scammers usually target those people with capacity and also without capacity, but who can manage to look for, you know, look for finance to invest in this scheme. Let's move on to legal provisions la. Now, to address these scams, what is your department doing, and are authorities monitoring such instances to prevent it from happening la? Monitoring is something that would be a little difficult because the scam is operated in such a way that it is a conversation between the victim and the scammers, and unless the victims reports the matter to the authority, it is very unlikely and challenging to surface this case before the authority. As far as the law is concerned, we have a very strong law, I must say. Penal code covers, you know, the deceptive practices, larceny by deception, which is a value-based sentence. So if it involves a huge amount of proceeds of crime, then you are likely to be convicted for felony also, which means it is uncompoundable and you could be behind the bar. So laws are there, but we may have to also improve our law also, because of the fact that penal code is a 2004 penal code, and many things have changed now. The scenarios have changed, the scams modality with the internet coming in, you know, things have really changed in terms of how they operate, and therefore the law must also continue to evolve to meet to these changing needs. Of course, while I acknowledge that we have good enough law, but we could also improve, and of course, discussions are underway in terms of ensuring, you know, what legal mechanism can be put in place for the promoters of pyramid schemes, the recruiters of pyramid schemes. Now, what if a person falls victim to a scam? Where can they report la, directly report this crime la? Well, since police is the main authority that investigates crime, police is the main, you know, a place where one should complain about the scam. But you can also report to agencies like the Home Ministry if you want, based on your comfort, and because we are there to serve the people, and they can also report to the, you know, Consumer Protection Office, which looks after the, you know, the safety of the consumers. So there are some agencies to which they can look up to in terms of, you know, solving the issues that they have gone through. Yes. And sometimes it so can happen that scammers are residing outside the country la. So in that kind of situation, are the law enforcement agencies equipped to investigate and prosecute such scammers la? Let me talk about one typical case that I have dealt myself. Especially my focus was on the recovery of the money. This particular person had received a call, the WhatsApp call basically. So this WhatsApp call actually carried the Bhutan Telecom's logo, which everybody can actually insert that picture on your profile. So that's what the scammer did. And then this person really thought that he won a lottery, which he never bought. So our people must also know that you will not be winning any lottery that which you never bought. So this person conveniently told him that you have won a lottery, and then after that, you know, the follow-up call came, and he said that you should give me your OTP number. The number has been sent to your mobile via SMS. So they even don't call it as OTP because they don't want to alert the persons. What they will say is, "We have sent a number, send this number back. We are now transferring your money to your account." So that's what they said. First, they ask the account number, they ask the name. So when they have these credentials, then it is easier for them to hack into his mobile app. Once OTP number you get it, then you are the owner of that banking app. So you can transfer, you can, you know, take out money anywhere they like. So what happened is now these scammers, after receiving the money, following the, you know, after he received the OTP number, then he has transferred this money to multiple account numbers. So some of the account numbers are those who he has already scammed, basically. He has the access to all these people's mBoB. So what they did was, the scammer did was, scammer scanned through QR using that, you know, the other people's account number, which they already have the OTP number. So that's how, you know, they try to trick the investigating law enforcement agencies by transferring money from here and there. But ultimately what happened is the money was withdrawn from the ATM in Phuentsholing, you know, and the money was withdrawn by a, you know, the concrete foreign worker. This, when we contacted this foreign worker, the foreign worker was saying that he has been advised by somebody in India, somebody in, say, another country, to give the money to him, and you can keep the commission. So when he actually gave me the address of the person and the number of the person, it was showing a country beyond India. But then the account number that is supposed to be, you know, where the money has to be transferred, showed somewhere in India. So that way, but then, like, we are not very sure whether this foreign, the concrete foreign worker is really telling the truth. So there are a lot of challenges because to get in contact with the person who is behind the scam, who is living somewhere, other parts of the world, it is very difficult to get in touch with that person because they know how to hide themselves. But should we successfully, you know, track them out, then there are bilateral mechanism, there are regional mechanism through which we can always seek their help. For example, the Interpol, if it really involves, you know, substantial amount, then maybe it is important that we also get in touch with our counterparts and try to resolve the issue for the purpose of our citizen. It is important that all concerned agencies should come together to combat scams in the country. So how is your department coordinating with other relevant agencies in addressing scam issues, la? I think Department of Law and Order is very comfortably positioned in that manner. Why I say this is because law and order can actually bring all the stakeholders together and be the coordinating agency. So that's how we can look at issue in a more comprehensive manner. For example, there is the Consumer Protection Office, then we have the RMA, then we have the police. So law and order can actually bring everybody together to discuss such issue which are quite burning, so to say. This is what exactly happens. For example, we have had a meeting very recently with the Royal Monetary Authority, with the BICMA, then we had people from the consumer protection, then from RMA also we have had from the Financial Intelligence Department, also from the foreign exchange, because ultimately the money that comes in would have to go out. So how that gets converted to a foreign currency, this is something that we should look at it and see if we can, you know, block that. So from that perspective, we see what each agencies can contribute towards preventing that. So that is exactly what had happened during that meeting. So there are incidents happening like private videos getting leaked when they shared out of love with their partner, but it's getting leaked and it's hampering their mental health and also their reputation la. So in such incidents, what policies are in place to address such things la? Sextortion is another issue, and we must not think that people in Bhutan have not faced such issue. There are a couple of cases wherein especially the victims are women. What they usually land up doing is they chat with people whom they do not really know even where they belong to. So through the social media, they chat, then they become lovers, you know, and then they start exchanging their pictures, the nude pictures, you know. Then ultimately what happens is that the person on the other side would blackmail. They would say that if you don't pay 10,000 USD in 24 hours, your pictures are going to be leaked on the Facebook. I know that you have many of your family and friends in your Facebook, so you better pay the money. So this is how the scammers trick the victims through blackmail, mailing, and this is called sextortion. Through a sexual action, you try to extort money. So that's sextortion. And also, today in this day and age, with the internet and AI, some people also create images of using your face. So it's also sometimes not good to keep a lot of pictures in your Facebook. So scammers pick up from there and then they create AI nude videos and photos, and then they try to blackmail. And many Bhutanese have actually gone through that kind of stress. As far as the law is concerned, we do have, you know, adequate law. The information and media law is there, then penal code is there. You know, as far as the legal mechanism is concerned, there is no problem. But the issue here is catching hold of the, you know, culprit, if it is, particularly when it is, you know, out of your jurisdiction, and that too when you do not know the person, some person can be literally fake. So in these scenarios, even if you have an adequate law, it becomes very challenging. So therefore, I think people should be more careful, and I think awareness is more better in terms of preventing such activities. Lastly, do you have any message to our viewers regarding financial scams? See, in this limited time, we are not able to cover all the scams that I thought of discussing, but I can talk a little bit of what has been left out, like online shopping scam. You should not deal with the online shopping platforms which you do not know them, because they will take your money, but they will never give you the item that you have ordered, or maybe they will give you a replica, or they will give you something that is not even ordered. So that's how they extort money from the people. And then online job opportunity again, because everybody wants to have a gainful employment, if not in the country, elsewhere. So scammers take advantage of that situation, and then they advertise fake jobs, and sometimes there is not at all a job, but only thing is they will take away money in the name of recruitment fees and things like that. And sometimes they could be recruited, but for different purposes. For example, human trafficking. For instance, people who have been recruited through online, you know, platforms could land up working as a scammer. We have had an example in Bhutan where four men and two women had been, you know, employed to be working elsewhere, and then they were actually scammer. you know, they were trained to become a scammer. So we had to repatriate them. So this is how the things happens in this digital world. So we have to be very, very careful. Nice. Thank you so much for sharing your insights on financial scams ལགས། And one clear message to viewers is there's no such thing as easy money, and be careful when it comes to giving away your money ལགས། Let's stay informed, stay cautious, and stop financial crimes in the country. Thank you for watching. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wanchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. གཏམ་གྱི་གསོལ་ཞིང་གནང་མི་དེ་རྟ་མགོ་རྡོ་དྲིལ་བཀྲ་ཤིས་དང་ནང་པའི་གཙུག་ལག་སློབ་གྲྭ་གི་གཅེས་འཛིན་ནོམ་མཁན་པོ་ཉི་མ་ཨིན། བཀའ་དྲིན་ཆེ། ད་ད་ལྟོ་གཏམ་རྒྱུད་ཀྱི་ལས་རིམ་ནང་གླིང་གེ་སར་རྒྱལ་པོའི་གི་གཏམ་རྒྱུད་འཕྲོ་མཐུད་དེ་དེ་ཅིག་སྦེ་སྙན་གསན་ཚར་དོ་ཅིག་ཁར་ཆུ་ཚོད་1་དང་སྐར་མ་54་ཏིག་ཏིག་ཏོང་དུས། ད་ད་རུང་ར་ཆོས་སྲིད་གཉིས་ཀྱི་རྩ་ཁྲིམས་ཆེན་མོ་གི་ལས་རིམ་འདི་མ་ཕུལ་གྱི་ཧེ་མ་ཏེ་ད་ཅི་གདམ་ཁ་རྐྱབ་སྟེ་ཡོད་མི་གླུ་གཞས་འདི་ཚུ་འཕྲོ་མཐུད་དེ་སྦེ་ཕུལ་གེ་ལགས། ཏེ་ད་ལྟོ་གི་གླུ་གཞས་འདི་འབད་བ་ཅིན་ཏེ་ཁྱིམ་པའི་དབངམོ་གིས་འཐེན་ཏེ་